ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་འདི་ཞུ་གེ། དབང་འདུས་ཕོ་བྲང་གི་རབ་སྡེ་དང་རྫོང་ཁག་བདག་སྐྱོང་དེ་ལས་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པའི་ནང་ལུ་ལཱ་འབད་མི་ཚུ་དང་མི་སེར་ཚུ་གི་ཧོངས་ལས་འབྲུག་གསོ་བའི་བློ་གཏད་མ་དངུལ་ལུ་དངུལ་ཀྲམ་ས་ཡ་གཉིས་དང་འབུམ་གཅིག་ཕུལ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་རྫོང་བདག་དང་འཁྲིལ་བ་ཅིན་མ་དངུལ་འདི་འབྲུག་གསོ་བའི་བློ་གཏད་མ་དངུལ་ཡིག་ཚང་ལུ་རྩིས་ཕུལ་འོང་ཟེར་ཨིནམ་ད་མ་དངུལ་བསྡུ་ལེན་འདི་ཡང་ཟླཝ་གཅིག་གི་རིང་འགོ་འདྲེན་འཐབ་ཡོདཔ་ཨིན་མས། རྫོང་བདག་གིས་སླབ་མིའི་ནང་ལུ་མ་དངུལ་བསྡུ་མི་དང་འབྲེལ་མི་སེར་ཚུ་ལུ་རང་གི་འཕྲོད་བསྟེན་བདག་འཛིན་འཐབ་དགོ་པའི་སྐོར་ལས་ཡང་གོ་བརྡ་སྤེལ་ཚུགས་ཅི་ཟེར་ཨིན་མས། ང་བཅས་ར་གིས་ད་ཞལ་འདེབས་རྐྱངམ་ཅིག་བསྡུ་ནི་མེན་མས། ད་ཞལ་འདེབས་འདི་ཕུལ་ཚུགས་མི་འོང་། དེ་འབདཝ་ད་ཁག་ཆེ་ཤོས་འདི་ཏེ་ང་བཅས་ར་འབྲུག་པའི་གི་མི་སེར་རེ་རེ་བཞིན་དུ་རང་གི་གཟུགས་ཁམས་འདི་སྒྲིང་སྒྲིང་སྦེ་བཞག་སྟེ་རང་གི་གཞུང་ལུ་བཀོ་སྐྱོང་མ་བཀལ་བར་ང་བཅས་ར་གིས་སྨན་བཅོས་འབད་ནི་དང་དེ་ལས་སྨན་འདི་ཚུ་ཟ་མ་དགོ་པར་རང་གཟུགས་ཁམས་འདི་སྒྲིང་སྒྲིང་ཡོད་པ་ཅིན་ཏེ་འདི་ཚུ་ང་བཅས་གཞུང་ལུ་ཕན་ཐོགས་འོང་ཟེར་དམིགས་ཡུལ་ཅིག་འདི་ལུ་བསྐྱེད་ཅི་ཟེར་ཞུ་ནི་ཨིན། དབང་འདུས་ཕོ་བྲང་རྫོང་ཁག་ཀ་བཞི་རྒཔོ་གིས་ཏེ་རྫོང་ཁག་གི་ལཱ་འབད་མི་ཅིག་ཤི་རྐྱེན་བྱུང་མི་དང་འབྲེལ་ཏེ་གནད་དོན་འདི་ལས་བརྟེན་ཏེ་ཁྲིམས་སྲུང་འགག་པ་གི་དོ་དམ་ནང་ལུ་བཞག་ཡོད་རུང་ད་རེས་རྒྱབ་མི་ཚུ་དེ་སྦེ་བཏང་ནུག། ཏེ་གནས་ཚུལ་བྱུང་ས་དང་འཁྲིལཝ་ད་སྐྱེས་ལོ་50་ལང་མི་ཕོ་སྐྱེས་འདི་སྒོ་ར་སྒོ་གཅིག་གུ་ལས་བུད་པའི་གི་ཤུལ་ལུ་གྱོངས་སོ་ནུག་ཟེར་ཨིནམ་ད་རྐྱེན་ངན་འདི་ཡང་རྒཔོ་གིས་བཏང་སྟེ་ཡོད་མི་སྣུམ་འཁོར་བོ་ལེ་རོ་འདི་སྒོ་ར་སྒོ་གུ་ལུ་ཕོག་པའི་གི་ཤུལ་མ་བྱུང་ཡོདཔ་ཨིན་མས། ཕོ་སྐྱེས་འདི་ཡང་དུས་སྟོན་ཅིག་གི་དོན་ལུ་སྒོ་ར་སྒོ་གུ་ལས་ཕར་བཅའ་སྒྲིག་རྐྱབ་སྟེ་ཡོད་མི་དར་ཚོས་བཤུ་བའི་སྒང་ཨིན་མས། ཏེ་ཕོ་སྐྱེས་འདི་སྒོ་ར་སྒོ་གུ་ལས་བུད་དེ་མགུ་ཏོ་གུ་རྨ་སྐྱོན་བྱུང་ཡོདཔ་ལས་སྨན་ཁང་ནང་ལུ་སྐྱེལ་བའི་གི་ལམ་ཁ་ལུ་གྱོངས་སོཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་རྒཔོ་འདི་སྣུམ་འཁོར་བཏང་ནི་གི་ཆོག་ཐམ་མེདཔ་མ་ཚད་རྐྱེན་ངན་བྱུང་མི་སྐབས་ལུ་ཚེ་འདས་ཕོ་སྐྱེས་འདི་ཡང་ཉེན་སྲུང་གི་གྱོན་ཆས་ཚུ་མ་གྱོན་མས་ཟེར་ཨིན་མས། ཏེ་རྐྱེན་ངན་འདི་ཡང་གཟའ་སྤེནམ་གི་ཚེ་བྱུང་ཡོདཔ་ད་གནད་དོན་འདི་གི་སྐོར་ལས་ཁྲིམས་སྲུང་འགག་སྡེ་གིས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། གཟའ་སྤེནམ་གི་ཚེ་དར་དཀར་ཡུ་ནའི་ཊེཌ་ཨེཕ་སི་གི་སློབ་སྟོན་པ་གོངམ་གིས་རྐང་རྩེད་སྡེ་ཚན་འདི་ལས་དགོངས་ཞུ་འབད་ནི་སྦེ་གསལ་བསྒྲགས་འབད་མི་དང་བསྟུན་ཏེ་འབྲུག་རྐང་རྩེད་ཚོགས་པ་གིས་རྐང་རྩེད་སྡེ་ཚན་འདི་ལུ་མ་དངུལ་དང་འབྲེལ་བའི་གི་སྟབས་མ་བདེཝ་ཐོན་ཏེ་ཡོད་མི་འདི་ཞིབ་དཔྱད་འབད་ནི་སྦེ་འདུག། དེ་སྒང་སློབ་སྟོན་པ་གོངམ་འདི་གིས་རྐང་རྩེད་སྡེ་ཚན་གྱི་འཛིན་སྐྱོང་གི་ཧོངས་ལས་མ་དངུལ་གྱི་རྒྱབ་སྐྱོར་ཚུ་བརྟན་ཏོག་ཏོ་སྦེ་འབད་ནི་མིན་ནུག་ཟེར་བཤད་ནུག། ད་རུང་རྐང་རྩེད་སྡེ་ཚན་འདི་ནང་ལས་རྐང་རྩེདཔ་མང་ཤོས་ཅིག་ར་འཐོན་འགྱོ་དོ་ཡོད་པའི་ལོ་རྒྱུས་ཡང་སླབ་དོ་ཡོདཔ་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་རྐང་རྩེད་སྡེ་ཚན་གྱི་ཇོ་བདག་དེ་གིས་རྐང་རྩེད་སྡེ་ཚན་གྱི་སློབ་སྟོན་པ་གོངམ་དང་རྐང་རྩེདཔ་དང་སྡེ་ཚན་ནང་ལཱ་འབད་མི་མང་ཤོས་ཅིག་ལུ་ཏི་རུ་ཚུ་དུས་ཚོད་ཁར་སྤྲོད་མ་བཏུབ་པའི་ཁར་ཏི་རུ་བྱིན་ནི་ཟེར་སླབ་མི་དེ་བྱིན་མ་བཏུབ་ཟེར་ཨིན་མས། ཏེ་གཟའ་སྤེནམ་གི་ཚེ་རྐང་རྩེད་འགྲན་བསྡུར་མཇུག་བསྡུ་བའི་ཤུལ་དར་དཀར་ཡུ་ནའི་ཊེཌ་FCགི་སློབ་སྟོན་པ་གོངམ་ཨཛ་མུལ་ཧུ་སེན་གྱིས་རྐང་རྩེད་སྡེ་ཚན་གྱི་འཛིན་སྐྱོང་གི་ཧོངས་ལས་རྐང་རྩེདཔ་དང་སྡེ་ཚན་ནང་ལཱ་འབད་མི་ཚུ་ལུ་དངུལ་ཕོགས་སྤྲོད་མ་བཏུབ་མི་དང་གཞན་མི་རྒྱབ་སྐྱོར་ཚུ་འབད་མ་བཏུབ་མི་དེ་གིས་སྡེ་ཚན་གྱི་གྲུབ་འབྲས་བཏོན་ནི་ལུ་ཐོ་ཕོག་ཡི་ཟེར་སླབ་ནུག། ཨིན་རུང་འབྲུག་རྐང་རྩེད་ཚོགས་པ་གིས་བཤད་མི་ནང་ཁོང་གིས་གནད་དོན་དེ་གི་སྐོར་ལས་ཧ་གོ་སྟེ་ཡོད་ཟེར་ཨིན་མས། ད་ཁོང་གནམ་མེད་ས་མེད་དར་དཀར་ཡུ་ནའི་ཊེཌ་རྐང་རྩེད་སྡེ་ཚན་འདི་ནང་དོག་འདི་མེན་ལགས། ནང་དོག་ས་ཅིག་ས་གོ་ཅིག་ནང་མེན་ལགས། ཁོང་ནཱ་ཏི་རུ་མེད་པའི་དཀའ་ངལ་མེན་ལགས། ཏེ་རྩེད་འགྲན་པ་ཚུ་གིས་ལྟོ་ལོབ་བྱིན་མ་ཚུགས། ཏེ་ཕྱི་ཁར་འགྱོ་སྟེ་ཡང་ན་བསམ་རྩེ་རེ་འགྱོ་དགོ། ཕུན་ཚོགས་གླིང་འགྱོ་དགོ། ཁོང་ནཱ་རྩི་རང་རེ་འགྱོ་དགོ། ཨ་ནི་འགྱོཝ་ད་ཁོང་ཏེ་ག་རི་ནང་འགྱོ་ནི་གི་ཏི་རུ་མེད་པའི་གི་ལོ་རྒྱུས་ཅིག་འདུག་ལགས། དེ་འབདཝ་ད་ང་བཅས་ད་ལྟོ་ཁ་སླབ་འདི་ཞུ་ནི་ལགས། ད་དར་དཀར་ནང་རྫོང་མ་རྫོང་ཁག་དང་གཅིག་ཁར་ཡང་ཁ་སླབ། ཚོང་དཔོན་ཚུ་གཅིག་ཁར་ཁ་སླབ། ཏེ་ཁོང་ར་གི་མི་སེར་གཅིག་ཁར་ཡང་ཁ་སླབ་སྦེ་ཅིག་ཁ་སླབ་སྟེ་ཁ་སླབ་སྟེ་འབདཝ་ད་ཏེ་ཁོང་གིས་རྒྱབ་སྐྱོར་ག་དེ་སྦེ་ཚུགས་ག། ཏེ་མ་དངུལ་ཆུང་ཀུ་རབ་རུབ་ཅིག་སྦེ་སྨོ་ལགས། ཏེ་གཅིག་གིས་གཅིག་གི་ཆ་རོགས་འབད་རུབ་འབད་འབད་བ་ཅིན་འབད་ཚུགས་ནི་མས་ཟེར། དོ་རུང་ཁོང་གིས་སླབ་མི་ནང་འབྲུག་རྐང་རྩེད་ཚོགས་པ་གི་ཁ་ཐུག་ལས་གནང་སྦྱིན་མ་དངུལ་དང་གཞན་མི་རྒྱབ་སྐྱོར་ཚུ་འབད་དེ་ཡོད་རུང་རྐང་རྩེད་སྡེ་ཚན་གྱི་དངུལ་གྱི་འཛིན་སྐྱོང་སྒྲིང་སྒྲིང་མེད་མི་དེ་གིས་སྟབས་མ་བདེཝ་དེ་ཐོན་ཏེ་འདུག་ཟེར་བཤད་ཅི། དེ་བཟུམ་སྦེ་འབྲུག་རྐང་རྩེད་ཚོགས་པ་གིས་གནད་དོན་དེ་གུ་ལྟ་བའི་བསྒང་ར་ཡོདཔ་མ་ཚད་འཛིན་སྐྱོང་དང་བཀོད་ཚོགས་ཀྱི་འཐུས་མི་ཚུ་དང་གཅིག་ཁར་ཞལ་འཛོམས་ཚུ་ཚོགས་ནི་སྦེ་ཡོདཔ་ལས་དེ་དང་འཁྲིལ་ཏེ་རྐང་རྩེད་སྡེ་ཚན་དེ་ལུ་ངོས་ལེན་འབད་འོང་ཟེར་ཨིན་མས། ཏེ་རྐང་རྩེད་སྡེ་ཚན་གྱི་ཇོ་བདག་དཔལ་ཆེན་མཐའ་ཡས་ཀྱིས་སླབ་མི་ནང་སློབ་སྟོན་པ་གོངམ་རྐྱངམ་ཅིག་མ་གཏོགས་རྐང་རྩེདཔ་ཚུ་སྡེ་ཚན་ནང་ལས་ཐོན་མི་འགྱོ་ཟེར་བཤད་ཅི། ཨིན་རུང་དེ་གི་སྐོར་ལས་བློ་སླ་སླབ་དང་ཡི་གུ་བཟོ་བཟོཝ་མེདཔ་ཨིན་མས། དེ་དང་གཅིག་ཁར་རྐང་རྩེདཔ་ཅིག་གིས་མིང་མ་བཏོན་པར་སླབ་མི་ནང་ཁོང་ལུ་དངུལ་ཕོགས་བྱིན་ནི་སྦེ་སླབ་མི་དང་འཁྲིལ་ཏེ་ཐོབ་མ་ཚུགས་ཟེར་ཨིནམ་ད་ཐོབ་མི་ཚུ་ཡང་དུས་ཚོད་ཁར་མ་ཐོབ་ཟེར་བཤད་ཅི། དོ་རུང་རྐང་རྩེདཔ་ཚུ་ལུ་དངུལ་ཕོགས་དེ་ཤོ་མཉམ་སྦེ་མ་ཐོབ་པའི་ཁར་གཞན་མི་ལས་རྒྱབ་སྐྱོར་འབད་མི་མེདཔ་ལས་རྐང་རྩེད་འགྲན་བསྡུར་འབད་བར་འགྱོ་བའི་སྐབས་ལུ་ཉིན་ལྟར་གྱི་ཟད་འགྲོ་ཡང་བདའ་མི་ཟུན་པས་ཟེར་ཨིན་མས། ཏེ་སྡེ་ཚན་གྱི་ཇོ་བདག་གིས་མ་དངུལ་གྱི་གནད་དོན་གུ་སླབ་མི་ནང་ཁོང་གི་ཁ་ཐུག་ལས་འབྲུག་པའི་རྐང་རྩེདཔ་ཚུ་ལུ་དངུལ་ཕོགས་དུས་ཚོད་ཁར་སྤྲོད་དེ་ཡོད་རུང་ཕྱི་ཁ་ལས་འཁྱིད་འོང་མི་རྐང་རྩེདཔ་ཅིག་ཟླཝ་གཉིས་ཀྱི་དངུལ་ཕོགས་མ་སྤྲོད་ཟེར་བཤད་ཅི། དེ་ཡང་ཕྱི་ཁའི་རྐང་རྩེདཔ་ཚུ་གིས་US ཌོ་ལར་ནང་དགོཔ་སྦེ་སླབ་མི་དེ་གིས་ཨིན་ཟེར་བཤད་ཅི། དོ་རུང་ཁོ་གིས་སླབ་མི་ནང་འབྲུག་རྐང་རྩེད་ཚོགས་པ་དང་གཞན་མི་དབང་འཛིན་ཚུ་གིས་ཕྱི་ཁའི་རྐང་རྩེདཔ་ཚུ་ལུ་US ཌོ་ལར་ནང་ར་སྤྲོད་དགོ་པའི་བཀའ་རྒྱ་ག་ནི་ཡང་མེད་ཟེར་ཨིན་མས། ད་BPL ད་བྷུ་ཊཱན་ལུ་ཀ་ལབ་ཕོརམ་འབད་འབད་ནི་འདི་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ལྟོ་ད་ཝེལ་ཨེསི་ཊེབ་ལིཤ་ཀ་ལབ་འདི་ཚུ་གིས་ཨ་ཙི་ལཱ་ཁག་བཏང་འདུག་ཟེར། ང་བཅས་འདི་ནིའུ་ལི་ཕོརམ་ཀ་ལབ་འབདཝ་ད་ལུ་མ་པ་ལས་ར་ལཱ་ཁག་བཏང་འོང་ཟེར་ཞུ་ནི་ལགས། པླེ་ཡརསི་གི་སེ་ལ་རི་གི་ཐད་ཁར་ལྷོད་འབདཝ་ད་ལུ་ཁོང་གིས་ཨ་ཙི་ང་བཅས་བཀག་ཆ་འབད་ཡི་ཟེར་ཞུ་ནི་ལགས། ཏེ་སེ་ལ་རི་ཕར་ལས་ཁོང་གིས་བཏང་ཡང་མ་བཏང་ང་གིས་ཐོབ་ཡང་མ་ཐོབ་ཟེར་ཞུ་ནི། དེ་འབདཝ་ད་ཀོ་ལི་ཕ་ཡརསི་གི་རའུནཌ་ནང་ལུ་ང་ཨ་ཙི་རེ་ཡོད་མི་འདི་ཚུ་འབདན་ད་ཁོང་ར་གིས་ཨ་ཙི་རེ་ང་བཅས་ལུ་ཆ་རོགས་འབད་ཡི་ཟེར་ཞུ་ནི་ལགས། BPL འགོ་བཙུགསཔ་ཅིག་ཕརསཊ་མནཐ་གི་སེ་ལ་རི་འདི་ཁོང་གིས་བཏང་ནི་ཟེར་ཁ་ཟེར་ང་བཅས་ལུ་3་ཡརསི་གི་ཨེག་རི་མེནཊ་སའིན་འབད་དེ་འབད་རུང་ར་ཏེ་ང་བཅས་ཀྱིས་ད་ལྟོ་ཏོ་ལོབ་ཐོབ་མ་ཚུགས། དོ་རུང་ཁོ་དང་འཁྲིལ་བ་ཅིན་འབྲུག་རྐང་རྩེད་ཚོགས་པ་གིས་མ་དངུལ་གྱི་རྒྱབ་སྐྱོར་འབད་མི་ལུ་དགའ་ཚོར་ཡོད་རུང་མ་དངུལ་ཚུ་ཁོང་འགྲན་བསྡུར་འབད་བར་མ་འགྱོ་བའི་ཧེ་མ་ལས་ཐོབ་མ་ཚུགས་པའི་ཁར་ཐོབ་མི་འདི་གིས་ལང་མི་ཚུགས་པས་ཟེར་བཤད་ཅི། ང་ར་གི་ད་གོ་གནས་འདི་ད་གཞན་མི་ལུ་ང་གིས་རྩིས་སྤྲོད་དོ་ཟེར་ཞུ་ནི་ལགས། ཁོ་ར་དར་དཀར་དཔེ་ལ་གི་ད་མི་ངོམ་ལུ་ར་ཕར་ང་གིས་ད་བུཚ་གི་སྡེ་ཚན་འདི་ང་གིས་སྦེ་ཕར་རྩིས་སྤྲོད་དོ་ཟེར་ཞུ་ནི། ད་ཁོ་ར་གིས་སྦེ་བདག་འཛིན་འབད་ད་ང་བཅས་ཀྱིས་ཀོན་ཊི་ནིའུ་སི་དར་དཀར་ཡུ་ནའི་ཊེཌ་འདི་ང་བཅས་ཀྱིས་ཀོན་ཊི་ནིའུ་སི་སྦེ་BPL རྩེད་དེ་ར་སྡོད་འོང་ཟེར་ཞུ་ནི། ཏེ་དར་དཀར་ཡུ་ནའི་ཊེཌ་FCགིས་པེབ་སི་ལིག་གི་གོ་སྐབས་རྩེད་འགྲན་ནང་ལས་ཨང་དང་པ་ཐོན་མི་སྡེ་ཚན་ཅིག་འབདཝ་ལས་ད་རེས་ཀྱི་རྩེད་འགྲན་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་དེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་སྐྱེམས་ནི་དང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་5པའི་ཚེས་5གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་4དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་6ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཁང་གསར་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་དང་གོང་མའི་གི་ཞབས་ས་ལུ་བཅར་ནི་ལེགས་པའི་གི་བསྟུན་གྲོས་འབད་ནི་དང་ཁྱིམ་ཐོག་བཀབ་ནི་ཏེ་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུའི་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། སྤྱིར་འཛམ་གླིང་རྒྱལ་ཁབ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ག་ར་གི་སྐུ་རིམ་ལུ་དམིགས་ཏེ་རང་ཟླ་ལྔ་པའི་ཚེས་6ལས་10་ཐམ་ཚུན་ཐིམ་ཕུག་ཧོངས་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དེ་ནང་ལུ་འབྱོན་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་གདན་མལ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ། སྤུས་ཚད་ཅན་གྱི་ཚོང་ལས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། གོ་བ་ལོན་པས། ཨ་ནི་ཇུསི་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་འཛིན་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུསི་འདི་བཞེས་པ་ཅིན་ཁ་ཞིམ་ལུ་གཟུགས་ཁར་ཕནམ་ལུ་བཅུད་ཟེརཝ་ཅིག་ཡོད། སློབ་དཔོན་ཁྱོད་ར་བཟའ་བཞེས་ལྟ་ཤིག། པ་ཇུསི་འདི་གིས་འདི་ངེའི་ཏི་རུ་བརླག་པའི་གཞི་ཅིག་འོང་སློབ་དཔོན། དེ་འབདཝ་ད་སློབ་དཔོན་འདི་འབདན་སོ་སོ་ཅིག་ར་བཞེས་དོ་མས་ལགས། ང་དོགས་པ་ཡོད་མས་ལགས། སློབ་དཔོན་ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུསི་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱི་ཐོན་སྐྱེད་ཅིག་ཨིནམ་ལས་གཟུགས་ཁམས་ལུ་འཕྲོད་ཤོས་ཅིག་ཨིན། དེ་མ་ཚད་ཨ་ནི་ཇུསི་འདི་འབྲུག་པའི་གི་ཐོན་སྐྱེད་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུསི་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོ་བས། བྲོཝ་ནམ་ཅིག་ད་ལེ་སྨོ། Royal Bhutan Agro, natural, healthy and tasty. རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒེད་འོག་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཟེར་ཞུ་ནི་སྦེ་ཨིན། ཕྱག་དམ་ནང་ལུ་གནམ་མེད་ས་མེད་རྣམ་པ་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོད་པའི་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོད་པའི་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་རྒྱུ་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རུང་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འདྲེ་གིས་རྫོགས་ཏེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་གསལ་དྲགས་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རི་ནི་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་ བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་འདི་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅི་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་གི་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནངམ་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ལས་རྒྱལ་དར་འདུག་ལགས། ཏེ་དེ་ལས་ཏེ་ད་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུ་ཡིག་ཟེར་མི་ཅིག་དང་ཇོ་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་ཉེ་ཆར་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་ཇོ་ཡིག་ཨིན་པས་ཟེར་ཞུ་ནི། མ་པ་ཇོ་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུ་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུ་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གི་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་ཇོ་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་ཇོ་ཡིག་འདི་ཨིནམ་ལུ་བརྟེན་ཏེ་གི་སྦེ་རང་དབང་རང་བཙན་གྱི་ཡི་གུ་འདི་ཇོ་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་དེ་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་དེ་དང་པོ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། དེ་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་དེ་གོ་རྟགས་དཀྱིལ་ར་ཨིན་ཟེར། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་ རྫོང་ཁག་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁག་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁག་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁག་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་ཏེ་རོགས་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བཅུག་སྟེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁག་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱི་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་སྐབས་ནས་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་སྐབས་ནས་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་དཔེ་འབད་ཨ་ནི་བཟུམ་སྦེ་འབད་དེ་གིས་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎཱ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས་ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཕྱག་འཚལ་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་འགྱུར་མི་ཤེས་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་ཡང་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ལུ་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་ དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་སྦེ་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡང་ཏེ་ཀྲོང་གསར་ལུ་བྱོན་སྦེ་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་བའི་ཚུ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། ད་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་ད་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་བརྟན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གི་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་སྦེ་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་ག་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར། ཞིང་ཕེབས་ཡང་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་གང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་ལམ་ཤོར་སོ་སོང་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་ལམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛར་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ཁ་ལམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་ལམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛར་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོ་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་ཛང་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་འབདཝ་ད་ང་གིས་དཔྱད་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་63ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་དབང་དུས་ཆེན་མིན་འདུག། 65 64 65 ལས་65 66 དང་ཨ་ནི་མར་ནང་ལས་དེ་ལས་རྒྱལ་དབང་དུས་ཆེན་འདི་བརྩི་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བཙུགསམ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེགས་སྦྱར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལུ་ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་དབང་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་དེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཞབས་སོ་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་དབང་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་ཞུ་ཡི། ཏེ་འདི་སྒང་ཀྲོང་གསར་དཔོན་སློབ་ཡང་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགྱོནམ་རྩ་བོ་འདི་སྐུ་མགྲོན་རྩ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་དབང་དུས་ཆེན་སྦོམ་སྦེ་རྩིས་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་རྩིས་ཁུངས་བྱུང་མི་དེ་ཡང་ཏེ་ཡང་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་དབང་དུས་ཆེན་དེ་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་བཞུགས་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་གི་བཞི་པ་གིས་ཡང་ཏེ་ཡང་སྐུ་མགྲོན་འདི་ཁོ་ར་ནཱ་ཨ་ཞེ་ཚུ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་འདི་ཚུ་ག་ར་སྦོམ་སྦེ་མར་ལྕང་གླིང་མའི་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་མས། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བཙུགས་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིས་ཅན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་སྒང་སོང་ཡི། ཨ་ནི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་འགོ་ཧེ་མ་དྲོ་པ་ལས་དེ་ལས་ཐིབ་ཞབས་ལུ་ཤེས་ཐུབ། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་གནམ་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་སྒྲིག་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་ནི་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་གི་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱལ་ཡི་ཟེར་ཞུ་ནི་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་ཨིན། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་གི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤོས་ཏེ་འབྲུག་གི་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤོས་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་འཁོད་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་འཁོད་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་ཡོངས་དུས་ཆེན་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་དྲང་སླབ་པའི་གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་བཞི་པ་གིས་བཟོ་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་ཡོངས་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། སྤྱིར་འཛམ་གླིང་རྒྱལ་ཁབ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ག་ར་གི་སྐུ་རིམ་ལུ་དམིགས་ཏེ་རང་ཟླ་5པའི་ཚེས་6ལས་ཆུ་ཐམ་ཚུན་ཐིམ་ཕུག་ཧོང་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དེ་ནང་ལུ་འབྱོན་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་གདན་མལ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763་0532ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17612155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཝ་སློབ་དཔོན། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་འཛིན་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་མ་ལུ་གཟུགས་ཁར་ཕནམ་ལུ་བཅུད་ཟེརཝ་ཅིག་ཡོད། སློབ་དཔོན་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏི་རུ་སླ་བའི་བཞེས་ཅི་འོང་སློབ་དཔོན། དེ་འབདཝ་ད་སློབ་དཔོན་འདི་འབདན་སོ་སོ་ཅིག་ར་བཞེས་དོ་མས་མས་ལགས། ང་དོགས་པ་ཡོད་མས་ལགས། སློབ་དཔོན་ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱིས་ཐིང་ཀེ་ཅིག་ཨིནམ་ལས་ གཟུགས་ཁམས་ལུ་འཕྲོད་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་གྲུབ་པའི་གི་ཐོན་སྐྱེད་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོ་བས། བྲོ་རྣམ་ཅིག་ད་ལེ་སྨོ། Royal Bhutan Agro, natural, healthy and tasty. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ས་ཆ་ལྷན་ཚོགས་ཀྱིས་དགེ་ལེགས་ཕུག་རང་བྱུང་ལུང་ཕྱོགས་ཀྱི་ས་གོ་ནང་ལུ་ཚུད་མི་ས་དང་རྒྱུ་དངོས་ཚུ་ཉོ་ནི་དང་བཙོང་ནི་གི་དོན་ལས་ཞུ་ཡིག་ཚུ་ལེན་དོ་ཡོདཔ་ཨིན་མས། འབྲུག་དང་བལ་པོ་ལུ་ཡོད་པའི་སྲོལ་རྒྱུན་གྱི་ས་གོ་ཚུའི་འཛིན་སྐྱོང་ཡར་དྲག་གཏང་ཐབས་ལུ་ད་རེས་རྒྱལ་ས་ལུ་སྦེ་South Asian Heritage Sites Management Initiative ཟེར་མི་ལས་འགུལ་ཅིག་འགོ་བཙུགས་ནུག། འབྲུག་རྐང་རྩེད་ཚོགས་པ་གིས་དར་དཀར་ཡུ་ནའི་ཊེཌ་ཨེཕ་སི་གི་རྐང་རྩེད་སྡེ་ཚན་ལུ་མ་དངུལ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོད་མི་དེ་ཞིབ་དཔྱད་འབད་ནི་སྦེ་འདུག། གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཡོངས་ས་ཆ་ལྷན་ཚོགས་ཀྱིས་དགེ་ལེགས་ཕུག་རང་བྱུང་ལུང་ཕྱོགས་ཀྱི་ས་གོ་ནང་ལུ་ཚུད་མི་ས་དང་རྒྱུ་དངོས་ཚུ་ཉོ་ནི་དང་བཙོང་ནི་གི་དོན་ལས་ཞུ་ཡིག་ཚུ་ལེན་དོ་ཡོདཔ་ཨིན་མས། ཏེ་ལྷན་ཚོགས་དེ་གིས་ད་རེས་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ཞུ་ཡིག་ཚུ་ཡང་གནས་སྟངས་དང་འཁྲིལ་འཁྲིལ་ར་བསྐྱར་ཞིབ་འབད་འོང་ཟེར་བཀོད་དེ་འདུག། ལྷན་ཚོགས་དེ་གིས་ན་ཧིང་སྤྱི་ཟླ་བདུན་པའི་ནང་ལུ་གསར་སྤང་རྫོང་ཁག་ནང་ལུ་ཚུད་མི་ས་ཆ་དང་རྒྱུ་དངོས་ཚུ་བཙོང་ནི་དང་ཉོ་ནི་ཚུ་མ་ཆོགཔ་སྦེ་བཀག་ཆ་འབད་དེ་ཡོདཔ་ཨིན། རྒྱལ་ཡོངས་ས་ཆ་ལྷན་ཚོགས་དང་འཁྲིལཝ་ད་ད་རེས་ཀྱི་ཁྱབ་བསྒྲགས་གསརཔ་འདི་ན་ཧིང་སྤྱི་ཟླ་བདུན་པའི་ནང་གསར་སྤང་རྫོང་ཁག་གི་ནང་ལུ་ས་དང་རྒྱུ་དངོས་དེ་ཚུ་བཙོང་མ་ཆོགཔ་སྦེ་བཀག་ཆ་འབད་བཞག་མི་དེ་གི་འཕྲོ་མཐུད་ཨིན་ཟེར་ཨིན་མས། ཏེ་བཀག་ཆ་འབད་བཞག་མི་དེ་འཕྲོ་མཐུད་ཨིན་དེ་ར་འབད་རུང་ས་དང་རྒྱུ་དངོས་ཚུ་ཉོ་བཙོང་འབད་ནི་གི་དང་འདོད་ཡོད་མི་ཚུ་ལས་ཞུ་ཡིག་ཚུ་ལེན་ཞིནམ་ད་རེ་རེ་བཞིན་དུ་སྦེ་བརྟག་དཔྱད་འབད་འོང་ཟེར་ཨིན་མས། ཁྱབ་བསྒྲགས་དང་འཁྲིལཝ་ད་རང་སྐྱོང་ལུང་ཕྱོགས་ནང་གསར་སྤང་རྫོང་ཁག་ག་ར་དང་དར་དཀར་ན་རྫོང་ཁག་འོག་གི་ལྷ་མོའི་རྫིང་ཁ་དང་ཀརྨ་གླིང་དེ་ལས་ནེ་ཅུ་ལ་རྒེད་འོག་ཚུ་དང་གཞལམ་སྒང་ངང་ལ་རྒེད་འོག་ནང་ཡོད་པའི་སོ་ནམ་ཐང་དང་པན་སྦང་དེ་ལས་ཏུང་ཀུ་འདན་མ་ཟོ་ཚུད་དོ་ཡོདཔ་ཨིན་མས། ད་རུང་ཁྱབ་བསྒྲགས་འདི་ནང་ཞུ་ཡིག་བཙུགས་མི་ཚུ་གིས་ས་ཆ་དང་རྒྱུ་དངོས་སྤོ་སོར་གྱི་ཡིག་ཆ་དང་འབྲེལ་ཏེ་ཉོ་བཙོང་འཐབ་མི་གཉིས་ཆ་ར་གིས་ས་ཡིག་རྐྱབ་སྟེ་ཡོད་མི་གན་རྒྱ་ཚུ་ཡང་བཙུགས་དགོཔ་སྦེ་ཨིན་མས། ཏེ་གན་རྒྱ་གི་ཡིག་ཆ་ཚུ་ཡང་ས་གནས་གཞུང་གི་ཡིག་ཚང་ཚུ་ནང་ལས་ཐོབ་ཚུགས་ནི་ཨིན་མས། ཏེ་དེ་བཟུམ་སྦེ་ཁྱབ་བསྒྲགས་འདི་དང་འཁྲིལཝ་ད་དངུལ་ཁང་དང་དངུལ་འབྲེལ་བཙུགས་སྡེ་དེ་ཚུ་གིས་སྐྱིན་འགྲུལ་གྱི་དོན་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ས་གོ་ནང་ཡོད་མི་གི་ས་དང་ཁྱིམ་དེ་ཚུ་གཏའ་མ་སྦེ་ལེན་ཆོག་ཟེར་ཨིན་པས། ཨིན་དེ་ར་འབད་རུང་ཨ་ནི་ས་དང་ཁྱིམ་དེ་ཚུ་གི་རིན་གོང་ཝེ་ལུ་ཨེ་ཤཱན་འདི་ན་ཧིང་སྤྱི་ཟླ་བདུན་པའི་གི་སྤྱི་ཚེས་14གི་ཚེ་བཀག་ཆ་གི་ཁྱབ་བསྒྲགས་འདི་མ་འབད་བའི་ཧེ་མ་རིན་གོང་ག་དེ་སྦེ་སྡོད་ཡི་ག་ཨ་ནེ་སྦེ་ར་ལེན་དགོ་ཟེར་ཨིན་མས། ཏེ་ཁྱབ་བསྒྲགས་དང་འཁྲིལ་བ་ཅིན་ས་ཆ་དང་རྒྱུ་དངོས་ཚུ་དངུལ་འབྲེལ་བཙུགས་སྡེ་ལུ་ཤོར་མི་དང་ཡང་ཅིན་འབྲེལ་ཡོད་དབང་འཛིན་ཚུ་གི་གནང་བ་དང་འཁྲིལ་ཏེ་གོང་ཚད་རིན་བསྡུར་གྱི་ཐོག་ལས་ཉོ་བཙོང་འཐབ་མི་ཚུ་བཀག་ཆ་གི་གྲངས་སུ་མི་ཚུད་ནི་ཨིནམ་ལས་གནད་དོན་འདི་ནང་འབྲེལ་བ་ཡོད་མི་རྩ་ཕན་ཚུ་གིས་བདག་དབང་སྤོ་སོར་འབད་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་གི་རབ་སྡེ་དང་རྫོང་ཁག་བདག་སྐྱོང་དེ་ལས་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པའི་ནང་ལུ་ལཱ་འབད་མི་ཚུ་དང་མི་སེར་ཚུ་གི་ཧོངས་ལས་འབྲུག་གསོ་བའི་བློ་གཏད་མ་དངུལ་ལུ་དངུལ་ཀྲམ་ས་ཡ་གཉིས་དང་འབུམ་གཅིག་ཕུལ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་རྫོང་བདག་དང་འཁྲིལ་བ་ཅིན་མ་དངུལ་འདི་འབྲུག་གསོ་བའི་བློ་གཏད་མ་དངུལ་ཡིག་ཚང་ལུ་རྩིས་ཕུལ་འོང་ཟེར་ཨིནམ་ད་མ་དངུལ་བསྡུ་ལེན་འདི་ཡང་ཟླཝ་གཅིག་གི་རིང་འགོ་འདྲེན་འཐབ་ཡོདཔ་ཨིན་མས། རྫོང་བདག་གིས་སླབ་མི་ནང་ལུ་མ་དངུལ་བསྡུ་མི་དང་འབྲེལ་ཏེ་མི་སེར་ཚུ་ལུ་རང་གི་འཕྲོད་བསྟེན་བདག་འཛིན་འཐབ་དགོ་པའི་སྐོར་ལས་གོ་བརྡ་ཡང་སྤེལ་ཚུགས་ཅི་ཟེར་ཨིན་མས། ང་བཅས་ར་གིས་ད་ཞལ་འདེབས་རྐྱངམ་ཅིག་བསྡུ་ནི་མེན་མས། ད་ཞལ་འདེབས་འདི་ཕུན་སུམ་ཡང་འོང་། དེ་འབདཝ་ད་ཁག་ཆེ་ཤོས་འདི་ཏེ་ང་བཅས་ར་འབྲུག་པའི་གི་མི་སེར་རེ་རེ་བཞིན་དུ་རང་གི་གཟུགས་ཁམས་འདི་སྒྲིང་སྒྲིང་སྦེ་བཞག་སྟེ་རང་གི་གཞུང་ལུ་བཀོ་སྐྱོང་མ་བཀལ་བར་ང་བཅས་ར་གིས་སྨན་བཅོས་འབད་ནི་དང་དེ་ལས་སྨན་འདི་ཚུ་ཟ་མ་དགོ་པར་རང་གཟུགས་ཁམས་འདི་སྒྲིང་སྒྲིང་ཡོད་པ་ཅིན་ཏེ་འདི་ཚུ་ང་བཅས་གཞུང་ལུ་ཕན་ཐོགས་འོང་ཟེར་དམིགས་ཡུལ་ཅིག་འདི་ལུ་བསྐྱེད་ཅི་ཟེར་ཞུ་ནི་ཨིན། འབྲུག་དང་བལ་པོ་ལུ་ཡོད་པའི་སྲོལ་རྒྱུན་གྱི་ས་གོ་ཚུའི་འཛིན་སྐྱོང་ཡར་དྲག་གཏང་ཐབས་ལུ་ད་རེས་རྒྱལ་ས་ལུ་སྦེ་South Asian Heritage Sites Management Initiative ཟེར་མི་ལས་འགུལ་ཅིག་འགོ་བཙུགས་ནུག། ཏེ་ཡུ་ཨེསི་ཌོ་ལར་60000གནས་པའི་ལོ་ལྔའི་ལས་འགུལ་དེ་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་Korea Funds in Trust གི་བར་ན་ལུ་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིན་མས། Korea Funds in Trust ཟེར་མི་དེ་ཡང་རྒྱལ་སྤྱི་གི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་གིས་ལས་རིམ་ཚུ་ལུ་ཁས་བླངས་སྦེ་རྒྱབ་སྐྱོར་འབད་མི་ལས་འགུལ་ཅིག་ཨིན་མས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་བཟོ་བཀོད་གཙོ་འཛིན་གྱིས་འབད་བ་ཅིན་ཏེ་ལས་འགུལ་དེ་གིས་སྲོལ་རྒྱུན་གྱི་ས་གོ་བཞི་ལུ་གཙོ་རིམ་བཟུང་ཟེར་ཨིནམ་ད་དེ་ཚུ་ཡང་བུམ་ཐང་གི་བྱམས་པ་ལྷ་ཁང་དང་གཏམ་ཞིང་ལྷ་ཁང་དེ་ལས་གཞལམ་སྒང་གི་ཀྲོང་གཡུས་ཚན་དང་ས་གོ་གཞན་མི་ཅིག་ངོས་འཛིན་མ་འབད་བར་ཡོདཔ་ཨིན་མས། ཏེ་ང་བཅས་ཡུ་ནེསི་ཀོ་ཀོ་རི་ཡ་བློ་གཏད་མ་དངུལ་ཟེར་ཡུ་ནེསི་ཀོ་གི་རྒྱབ་སྐྱོར་གྱི་ཐོག་ཁ་ལས་སྦེ་ཏེ་ང་བཅས་ད་ལྟོ་འདས་པའི་གི་ལོ་ངོ་ལྔ་གི་རིང་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་སྔར་ཕྱིན་ས་ཁོངས་བཞི་ངོས་འཛིན་འབད་མི་ནང་ལས་ཏེ་འདི་ནང་ལུ་འཛིན་སྐྱོང་འཆར་གཞི་བཟོ་ནི་གི་དམིགས་གཏད་བསྐྱེད་དེ་གིས་ཨིན་ཟེར་ཞུ་ནི་ཨིན་ལགས། ཏེ་འཛིན་སྐྱོང་འཆར་གཞི་འདི་ཡང་ཏེ་ང་བཅས་ལམ་སེལ་སེལ་ཆེན་བཅའ་ཡིག་2016དང་འཁྲིལ་ཏེ་ད་དེ་ལས་འཛམ་གླིང་གི་རོགས་World Heritage Convention ཟེར་མི་ཅིག་འདུག། ཨ་ནི་དང་འཁྲིལ་ཏེ་གིས་སྦེ་ཏེ་ཕར་ས་གོ་ནང་ལུ་བཞུགས་མི་མི་སྡེ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ཁ་ལས་བསྟུན་གྲོས་འབད་འབད་ཞིནམ་ལས་ཏེ་འཛིན་སྐྱོང་འཆར་གཞི་འདི་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི། ས་གོ་ནང་ལུ་ང་བཅས་འཛིན་སྐྱོང་འཐབ་ད་ལུ་ཏེ་སྟབས་བདེཝ་མ་བདེཝ་འདི་ཚུ་ད་ལྟོ་ལས་ར་འགོ་དང་འགོ་ལས་ར་ལེགས་ཤོམ་སྦེ་བརྩམས་ཏེ་གིས་སྦེ་འབད་དོ་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་གི་ཀ་བཞི་རྒཔོ་འདི་རྫོང་ཁག་གི་ལཱ་འབད་མི་ཅིག་ཤི་རྐྱེན་བྱུང་མི་དང་འབྲེལ་བའི་གི་གནད་དོན་ལས་བརྟེན་ཏེ་ཁྲིམས་སྲུང་འགག་པའི་དོ་དམ་ནང་ལུ་བཞག་ཡོད་རུང་ད་རེས་རྒྱབ་མི་ཚུགས་ཏེ་སྦེ་བཏང་ནུག། ཏེ་གནས་ཚུལ་བྱུང་ས་དང་འཁྲིལཝ་ད་སྐྱེས་ལོ་50ལང་མི་ཕོ་སྐྱེས་འདི་སྒོ་ར་སྒོ་གཅིག་གུ་ལུ་ལས་མར་བུད་ཡི་གི་ཤུལ་ལུ་བྱུང་སོ་ནུག་ཟེར་ཨིནམ་ད་རྐྱེན་ངན་འདི་ཡང་རྒཔོ་གིས་བཏང་སྟེ་ཡོད་མི་སྣུམ་འཁོར་བོ་ལེ་རོ་འདི་སྒོ་ར་སྒོ་གུ་ཕོག་པའི་གི་ཤུལ་མ་བྱུང་ཡོདཔ་ཨིན་མས། ཕོ་སྐྱེས་འདི་ཡང་དུས་སྟོན་ཅིག་གི་དོན་ལུ་ཏེ་སྒོ་ར་སྒོ་གུ་ལས་མར་བཅའ་སྒྲིག་རྐྱབ་སྟེ་ཡོད་མི་དར་ཚུ་བཤུབ་པའི་སྒང་ཨིན་མས། ཕོ་སྐྱེས་འདི་སྒོ་ར་སྒོ་གུ་ལས་བུད་དེ་མགུ་ཏོ་གུ་ལུ་ཏེ་རྨ་སྐྱོན་བྱུང་ཡོདཔ་སྦེ་སྨན་ཁང་ནང་ལུ་སྐྱེལ་བའི་གི་ལམ་ཁ་ལུ་བྱུང་སོཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་རྒཔོ་འདི་ལུ་སྣུམ་འཁོར་བཏང་ནི་གི་ཆོག་ཐམ་མེདཔ་མ་ཚད་རྐྱེན་ངན་བྱུང་མི་གི་སྐབས་ལུ་ཚེ་འདས་ཕོ་སྐྱེས་འདི་ཡང་ཉེན་སྲུང་གི་གྱོན་ཆས་ཚུ་མ་གྱོན་མས་ཟེར་ཨིན་མས། ཏེ་རྐྱེན་ངན་འདི་ཡང་གཟའ་སྤེནམ་གི་ཚེ་བྱུང་ཡོདཔ་ད་གནད་དོན་འདི་གི་སྐོར་ལས་ཁྲིམས་སྲུང་འགག་སྡེ་གིས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། ཁ་ཙ་འབྲུག་པའི་གི་ཕོ་སྐྱེས་ཅིག་གསེར་ཀེ་ཇི་གང་དང་སྦྲགས་ཏེ་ཏེ་རྒྱ་གར་གྱི་ས་གནས་ཧ་ཤི་མ་ར་ལུ་ཏེ་SSBཟེར་མི་རྒྱ་གར་གྱི་ས་མཚམས་དམག་མི་ཚུ་གིས་བཟུང་ཡོདཔ་ཨིན་མས། ས་གནས་འདི་ཕུན་ཚོགས་གླིང་ལས་ཀི་ལོ་མི་ཊར་20དེ་ཅིག་གི་ས་ཁར་ལུ་ཨིན་མས། ཏེ་ཕོ་སྐྱེས་འདི་ཡང་རྒྱ་གར་གྱི་བཱསི་ཅིག་ནང་ལུ་ཇའི་གའོན་ལས་བིར་པ་ར་ལུ་འགྱོ་བའི་སྒང་ཨིནམ་ད་SSBདམག་མི་ཚུ་གིས་བཱསི་འདི་བཀག་ཞིནམ་ལས་འཚོལ་ཞིབ་འབད་ནུག། འཚོལ་ཞིབ་འབད་བའི་གི་ཤུལ་SSBདམག་མི་ཚུ་གིས་གནད་དོན་འདི་ཇའི་གའོན་གྱི་ཁྲིམས་སྲུང་འགག་སྡེ་ལུ་བཏང་ཡོདཔ་ད་ཁོང་གི་ཧོངས་ལས་སྔོན་འགྲོ་གི་ཞིབ་དཔྱད་འབད་ཞིནམ་ལས་དོགས་པ་ཅན་ཕོ་སྐྱེས་འདི་ཕུན་ཚོགས་གླིང་གི་འགག་སྡེ་ལུ་སྤྲོད་ནི་ཨིན་མས། ཏེ་གནས་ཚུལ་བྱུང་ས་དང་འཁྲིལཝ་ད་གསེར་འདི་རྫུན་མ་ཨིན་ཨིན་ར་འདྲ་བས་ཟེར་ཨིན་མས། ཏེ་འགག་སྡེ་གི་ཧོངས་ལས་གནད་དོན་འདི་གུ་ལུ་ཞིབ་དཔྱད་འབད་དོ་ཡོདཔ་ཨིན་མས། གཟའ་སྤེནམ་གི་ཚེ་དར་དཀར་ཡུ་ནའི་ཊེཌ་FCགི་སློབ་སྟོན་པ་ཁོང་གིས་རྐང་རྩེད་སྡེ་ཚན་འདི་ལས་དགོངསམ་ཞུ་ནི་སྦེ་གསལ་བསྒྲགས་འབད་མི་དང་བསྟུན་ཏེ་འབྲུག་རྐང་རྩེད་ཚོགས་པ་གིས་རྐང་རྩེད་སྡེ་ཚན་འདི་ལུ་མ་དངུལ་དང་འབྲེལ་བའི་གི་སྟབས་མ་བདེཝ་ཐོན་ཏེ་ཡོད་མི་འདི་ཞིབ་དཔྱད་འབད་ནི་སྦེ་འདུག། དེ་སྒང་སློབ་སྟོན་པ་ཁོང་འདི་གིས་རྐང་རྩེད་སྡེ་ཚན་འདི་འཛིན་སྐྱོང་གི་ཧོངས་ལས་མ་དངུལ་གྱི་རྒྱབ་སྐྱོར་ཚུ་བརྟན་ཏོག་ཏོ་སྦེ་འབད་ནི་མིན་ནུག་ཟེར་བཤད་ནུག། ད་རུང་རྐང་རྩེད་སྡེ་ཚན་འདི་ནང་ལས་རྐང་རྩེདཔ་མང་ཤོས་ཅིག་ར་ཐོན་འགྱོ་དོ་ཡོད་པའི་གི་ལོ་རྒྱུས་ཡང་སླབ་དོ་ཡོདཔ་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་རྐང་རྩེད་སྡེ་ཚན་གྱི་ཇོ་བདག་དེ་གིས་རྐང་རྩེད་སྡེ་ཚན་གྱི་སློབ་སྟོན་པ་གོངམ་དང་རྐང་རྩེདཔ་དང་སྡེ་ཚན་ནང་ལཱ་འབད་མི་མང་ཤོས་ཅིག་ལུ་ཏི་རུ་ཚུ་དུས་ཚོད་ཁར་སྤྲོད་མ་བཏུབ་པའི་ཁར་ཏི་རུ་བྱིན་ནི་ཟེར་སླབ་མི་དེ་བྱིན་མ་བཏུབ་ཟེར་ཨིན་མས། ཏེ་གཟའ་སྤེནམ་གི་ཚེ་རྐང་རྩེད་འགྲན་བསྡུར་མཇུག་བསྡུ་བའི་ཤུལ་དར་དཀར་ཡུ་ནའི་ཊེཌ་FCགི་སློབ་སྟོན་པ་གོངམ་ཨཛ་མུལ་ཧུ་སེན་གྱིས་རྐང་རྩེད་སྡེ་ཚན་གྱི་འཛིན་སྐྱོང་གི་ཧོངས་ལས་རྐང་རྩེདཔ་དང་སྡེ་ཚན་ནང་ལཱ་འབད་མི་ཚུ་ལུ་དངུལ་ཕོགས་སྤྲོད་མ་བཏུབ་མི་དང་གཞན་མི་རྒྱབ་སྐྱོར་ཚུ་འབད་མ་བཏུབ་མི་དེ་གིས་སྡེ་ཚན་གྱི་གྲུབ་འབྲས་བཏོན་ནི་ལུ་ཐོ་ཕོག་ཡི་ཟེར་སླབ་ནུག། ཨིན་རུང་འབྲུག་རྐང་རྩེད་ཚོགས་པ་གིས་བཤད་མི་ནང་ཁོང་གིས་གནད་དོན་དེ་གི་སྐོར་ལས་ཧ་གོ་སྟེ་ཡོད་ཟེར་ཨིན་མས། ད་ཁོང་གནམ་མེད་ས་མེད་དར་དཀར་ཡུ་ནའི་ཊེཌ་རྐང་རྩེད་སྡེ་ཚན་འདི་ནང་དོག་འདི་མས་ལགས། ནང་དོག་ས་ཅིག་ས་གོ་ཅིག་ནང་མས་ལགས། ཁོང་ནང་ཏི་རུ་མེད་པའི་དཀའ་ངལ་མས་ལགས། ཏེ་རྩེད་འགྲན་པ་ཚུ་གིས་ཏོ་ལོབ་བྱིན་མ་ཚུགས། ཏེ་ཕྱི་ཁར་འགྱོ་ཏེ་ཡང་ན་བསམ་རྩེ་རེ་འགྱོ་དགོ། ཕུན་ཚོགས་གླིང་འགྱོ་དགོ། ཁོང་ནང་རྩི་རང་རེ་འགྱོ་དགོ། ཨ་ནི་འགྱོཝ་ད་ཁོང་ཏེ་ག་རི་ནང་འགྱོ་ནི་གི་ཏི་རུ་མེད་པའི་གི་ལོ་རྒྱུས་ཅིག་འདུག་ལགས། དེ་འབདཝ་ད་ང་བཅས་ད་ལྟོ་ཁ་སླབ་འདི་ཞུ་ནི་ལགས། ད་དར་དཀར་ནང་རྫོང་ཁག་དང་གཅིག་ཁར་ཡང་ཁ་སླབ། ཚོང་དཔོན་ཚུ་གཅིག་ཁར་ཁ་སླབ། ཏེ་ཁོང་རའི་མི་སེར་གཅིག་ཁར་ཡང་ཁ་སླབ་སྦེ་ཅིག་ཁ་སླབ་སྟེ་ཁ་སླབ་སྟེ་འབདཝ་ད་ཏེ་ཁོང་གིས་རྒྱབ་སྐྱོར་ག་དེ་སྦེ་ཚུགས་ག། ཏེ་མ་དངུལ་ཆུང་ཀུ་རབ་རུབ་ཅིག་སྦེ་སྨོ་ལགས། ཏེ་གཅིག་གིས་གཅིག་གི་ཆ་རོགས་འབད་རུབ་འབད་འབད་བ་ཅིན་འབད་ཚུགས་ནི་མས་ཟེར། ད་རུང་ཁོང་གིས་སླབ་མིའི་ནང་འབྲུག་རྐང་རྩེད་ཚོགས་པ་གི་ཁ་ཐུག་ལས་གནང་སྦྱིན་མ་དངུལ་དང་གཞན་མི་རྒྱབ་སྐྱོར་ཚུ་འབད་དེ་ཡོད་རུང་རྐང་རྩེད་སྡེ་ཚན་གྱི་དངུལ་གྱི་འཛིན་སྐྱོང་སྒྲིང་སྒྲི་མེད་མི་དེ་གིས་སྟབས་མ་བདེཝ་དེ་ཐོན་ཏེ་འདུག་ཟེར་བཤད་ཅི། དེ་བཟུམ་སྦེ་འབྲུག་རྐང་རྩེད་ཚོགས་པ་གིས་གནད་དོན་དེ་གུ་ལྟ་བའི་སྒང་ར་ཡོདཔ་མ་ཚད་འཛིན་སྐྱོང་དང་བཀོད་ཚོགས་ཀྱི་འཐུས་མི་ཚུ་དང་གཅིག་ཁར་ཞལ་འཛོམས་ཚུ་ཚོགས་ནི་སྦེ་ཡོདཔ་ལས་དེ་དང་འཁྲིལ་ཏེ་རྐང་རྩེད་སྡེ་ཚན་དེ་ལུ་ངོས་ལེན་འབད་འོང་ཟེར་ཨིན་མས། ཏེ་རྐང་རྩེད་སྡེ་ཚན་གྱི་ཇོ་བདག་དཔལ་ཆེན་མཐའ་ཡས་ཀྱིས་སླབ་མིའི་ནང་སློབ་སྟོན་པ་གོངམ་རྐྱངམ་ཅིག་མ་གཏོགས་རྐང་རྩེདཔ་ཚུ་སྡེ་ཚན་ནང་ལས་ཐོན་མི་འགྱོ་ཟེར་བཤད་ཅི། ཨིན་རུང་དེ་གི་སྐོར་ལས་བློ་སླ་སླབ་དང་ཡི་གུ་བཟོ་བཟོཝ་མེདཔ་ཨིན་མས། དེ་དང་གཅིག་ཁར་རྐང་རྩེདཔ་ཅིག་གིས་མིང་མ་སྟོན་པར་སླབ་མིའི་ནང་ཁོང་ལུ་དངུལ་ཕོགས་བྱིན་ནི་སྦེ་སླབ་མི་དང་འཁྲིལ་ཏེ་ཐོབ་མ་ཚུགས་ཟེར་ཨིནམ་ད་ཐོབ་མི་ཚུ་ཡང་དུས་ཚོད་ཁར་མ་ཐོབ་ཟེར་བཤད་ཅི། ད་རུང་རྐང་རྩེདཔ་ཚུ་ལུ་དངུལ་ཕོགས་དེ་ཤོ་མཉམ་སྦེ་མ་ཐོབ་པའི་ཁར་གཞན་མི་ལས་རྒྱབ་སྐྱོར་འབད་མི་མེདཔ་ལས་རྐང་རྩེད་འགྲན་བསྡུར་འབད་བར་འགྱོ་བའི་སྐབས་ལུ་ཉིན་ལྟར་གྱི་ཟད་འགྲོ་ཡང་བདའ་མི་ཟུན་པས་ཟེར་ཨིན་མས། ཏེ་སྡེ་ཚན་གྱི་ཇོ་བདག་གིས་མ་དངུལ་གྱི་གནད་དོན་གུ་སླབ་མི་ནང་ཁོང་གི་ཁ་ཐུག་ལས་འབྲུག་པའི་རྐང་རྩེདཔ་ཚུ་ལུ་དངུལ་ཕོགས་དུས་ཚོད་ཁར་སྤྲོད་དེ་ཡོད་རུང་ཕྱི་ཁ་ལས་འཁྱིད་འོང་མི་རྐང་རྩེདཔ་ཅིག་ཟླཝ་གཉིས་ཀྱི་དངུལ་ཕོགས་མ་སྤྲོད་ཟེར་བཤད་ཅི། དེ་ཡང་ཕྱི་ཁའི་རྐང་རྩེདཔ་ཚུ་གིས་US ཌོ་ལར་ནང་དགོཔ་སྦེ་སླབ་མི་དེ་གིས་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་འབྲུག་རྐང་རྩེད་ཚོགས་པ་དང་གཞན་མི་དབང་འཛིན་ཚུ་གིས་ཕྱི་ཁའི་རྐང་རྩེདཔ་ཚུ་ལུ་US ཌོ་ལར་ནང་ར་སྤྲོད་དགོ་པའི་བཀའ་རྒྱ་ག་ནི་ཡང་མེད་ཟེར་ཨིན་མས། ད་BPL ད་བྷུ་ཊཱན་ལུ་ཀ་ལབ་ཕོརམ་འབད་འབད་ནི་འདི་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ལྟོ་ད་ཝེལ་ཨེསི་ཊེབ་ལིཤ་ཀ་ལབ་འདི་ཚུ་གིས་ཨ་ཙི་ལཱ་ཁག་བཏང་དོ་ཟེར། ང་བཅས་འདི་ནིའུ་ལི་ཕོརམ་ཀ་ལབ་འབདཝ་ད་མ་པ་ལས་ར་ལཱ་ཁག་བཏང་འོང་ཟེར་ཞུ་ནི་ལགས། པླེ་ཡརསི་གི་སེ་ལ་རི་གི་ཐད་ཁར་ལྷོདཔ་འབདཝ་ད་ལུ་ཁོང་གིས་ཨ་ཙི་ང་བཅས་བཀག་ཆ་འབད་ཡི་ཟེར་ཞུ་ནི་ལགས། ཏེ་སེ་ལ་རི་ཕར་ལས་ཁོང་གིས་བཏང་ཡང་མ་བཏང་ང་གིས་ཐོབ་ཡང་མ་ཐོབ་ཟེར་ཞུ་ནི། དེ་འབདཝ་ད་ཀོ་ལི་ཕ་ཡརསི་གི་རའུནཌ་ནང་ལུ་ང་ཨ་ཙི་རེ་ཡོད་མི་འདི་ཚུ་འབདན་ད་ཁོང་ར་གིས་ཨ་ཙི་རེ་ང་བཅས་ལུ་ཆ་རོགས་འབད་ཡི་ཟེར་ཞུ་ནི་ལགས། BPL འགོ་བཙུགསཔ་ཅིག་ཕརསཊ་མནཐ་གི་སེ་ལ་རི་འདི་ཁོང་གིས་བཏང་ནི་ཟེར་ཁ་ཟེར་ང་བཅས་ལུ་3་ཡརསི་གི་ཨེག་རི་མེནཊ་སའིན་འབད་དེ་འབད་རུང་ར་ཏེ་ང་བཅས་ཀྱིས་ད་ལྟོ་ཏོ་ལོབ་ཐོབ་མ་ཚུགས། ད་རུང་ཁོ་དང་འཁྲིལ་བ་ཅིན་འབྲུག་རྐང་རྩེད་ཚོགས་པ་གིས་མ་དངུལ་གྱི་རྒྱབ་སྐྱོར་འབད་མི་ལུ་དགའ་ཚོར་ཡོད་རུང་མ་དངུལ་ཚུ་ཁོང་འགྲན་བསྡུར་འབད་བར་མ་འགྱོ་བའི་ཧེ་མ་ལས་ཐོབ་མ་ཚུགས་པའི་ཁར་ཐོབ་མི་འདི་གིས་ལང་མི་ཚུགས་པས་ཟེར་བཤད་ཅི། ང་ར་གི་ད་གོ་གནས་འདི་ད་གཞན་མི་ལུ་ང་གིས་རྩིས་སྤྲོད་དོ་ཟེར་ཞུ་ནི་ལགས། ཁོ་ར་དར་དཀར་དཔལ་ལྷ་གི་ད་མི་ངོམ་ལུ་ར་ཕར་ང་གིས་ད་བུཚ་གི་སྡེ་ཚན་འདི་ང་གིས་སྦེ་ཕར་རྩིས་སྤྲོད་དོ་ཟེར་ཞུ་ནི། ད་ཁོ་ར་གིས་སྦེ་བདག་འཛིན་འབད་ད་ང་བཅས་ཀྱིས་ཀོན་ཊི་ནིའུ་སི་དར་དཀར་ཡུ་ནའི་ཊེཌ་འདི་ང་བཅས་ཀྱིས་ཀོན་ཊི་ནིའུ་སི་སྦེ་BPL རྩེད་དེ་ར་སྡོད་འོང་ཟེར་ཞུ་ནི། ཏེ་དར་དཀར་ཡུ་ནའི་ཊེཌ་FC གིས་པེབ་སི་ལིག་གི་གོ་སྐབས་རྩེད་འགྲན་ནང་ལས་ཨང་དང་པ་ཐོན་མི་སྡེ་ཚན་ཅིག་འབདཝ་ལས་ད་རེས་ཀྱི་རྩེད་འགྲན་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་ཡོངས་ས་ཆ་ལྷན་ཚོགས་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ས་གོ་ནང་ལུ་ཚུད་མི་ས་དང་རྒྱུ་དངོས་ཚུ་ཉོ་ནི་དང་བཙོང་ནི་གི་དོན་ལས་ཞུ་ཡིག་ཚུ་ལེན་དོ་ཡོདཔ་ཨིན་མས། འབྲུག་དང་བལ་པོ་ལུ་ཡོད་པའི་སྲོལ་རྒྱུན་གྱི་ས་གོ་ཚུའི་འཛིན་སྐྱོང་ཡར་དྲག་གཏང་ཐབས་ལུ་ད་རེས་རྒྱལ་ས་ལུ་སྦེ་South Asian Heritage Sites Management Initiative ཟེར་མི་ལས་འགུལ་ཅིག་འགོ་བཙུགས་ནུག། འབྲུག་རྐང་རྩེད་ཚོགས་པ་གིས་དར་དཀར་ཡུ་ནའི་ཊེཌ་FC གི་རྐང་རྩེད་སྡེ་ཚན་ལུ་མ་དངུལ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོད་མི་དེ་ཞིབ་དཔྱད་འབད་ནི་སྦེ་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་སྐྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5་པའི་ཚེས་5་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉེནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་རྩིས་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་4་དང་སྐར་མ་49་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་ཚེས་6་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉེནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཁང་བཟང་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་གི་བསྟུན་གྲོས་འབད་ནི་ཁྱིམ་ཐོག་བཀབ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་ཆུ་ཚོད་6་དང་སྐར་མ་25་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་གཟིགས་གནང་། ཁྱིམ་ཚང་རྒྱ་གར་རྒྱལ་ཁབ་ཀྱི་བློན་ཆེན་ན་རེན་དྲ་མོ་དི་མཆོག་ལོག་སྟེ་ར་རྒྱ་གར་རྒྱལ་ཁབ་ཀྱི་བློན་ཆེན་སྦེ་བཙག་འཐུ་གྲུབ་ཡོད་མི་ལུ་འབྲུག་གོང་འཕེལ་དངུལ་ཁང་གི་འགོ་གཙོ་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་དགའ་སྤྲོ་དང་བཅས་པའི་སྒོ་ལས་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་། གཞན་ཡང་བློན་ཆེན་མཆོག་རྒྱལ་ཁ་ཐོབ་ཡོད་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་སྔར་བ་ལྷག་སྟེ་གོང་འཕེལ་འགྱོ་ཚུགས་པའི་རེ་སྨོན་ཡོད་ཟེར་ཨིན་མས། ཁྱིམ་ཚང་རྒྱལ་ཁབ་ཀྱི་བློན་ཆེན་ན་རེན་དྲ་མོ་དི་མཆོག་ལོག་སྟེ་ར་རྒྱལ་ཁ་ཐོབ་ཡོད་མི་ལུ་ཐིམ་ཕུག་ཁྲོམ་སྡེ་འཛིན་སྐྱོང་དང་ཁྲོམ་དཔོན་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་དགའ་སྤྲོ་དང་བཅས་པའི་སྒོ་ལས་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཞུཝ་ཨིནམ་ད་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་ལུ་འགྱུར་བ་སྤུ་ཙམ་ཡང་མེད་པར་སྔར་བ་ལྷག་སྟེ་དམ་ཟབ་འགྱོ་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྤྱི་ལོ་2024ལོའི་ནང་རྒྱ་གར་རྒྱལ་ཁབ་ནང་བཙག་འཐུ་འགོ་འདྲེན་འཐབ་པའི་སྐབས་བློན་ཆེན་ན་རེན་དྲ་མོ་དི་མཆོག་ལོག་སྟེ་ར་རྒྱ་གར་རྒྱལ་ཁབ་ཀྱི་བློན་ཆེན་སྦེ་བཙག་འཐུ་གྲུབ་ཡོད་མི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་འགོ་གཙོ་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི། གཞན་ཡང་བློན་ཆེན་མཆོག་གི་དབུ་ཁྲིད་བཟང་པོའི་འོག་ལུ་མ་འོངས་པའི་ནང་ཡང་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་འབྲེལ་དང་ཚོང་འབྲེལ་གནས་སྟངས་ཚུ་སྔར་བ་ལྷག་སྦེ་གོང་འཕེལ་འགྱོ་ཚུགས་པའི་རེ་སྨོན་ཡོད་ཟེར་ཞུ་ནི། གནམ་གྲུའི་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལས་ཁུངས་དང་སྤ་རོ་རྫོང་ཁག་གཉིས་མཉམ་འབྲེལ་ཐོག་ལུ་སྤྱི་ཟླ་དྲུག་པའི་སྤྱི་ཚེས་12ལུ་གློ་བུར་ཉེན་འཚུབ་ལག་ལེན་བསྟར་སྤྱོད་ཀྱི་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ནད་པའི་འགྲུལ་འཁོར་དང་གཞན་མེ་གསད་ཊཱག་ཚུ་ཡང་ལག་ལེན་འཐབ་ནི་ཨིན་ཟེར་ཨིན་མས། དེ་འབདཝ་ལས་འབྲེལ་བ་ཡོད་མི་མི་མང་ཡོངས་ཀྱིས་གོང་ལུ་འཁོད་ཡོད་པའི་དུས་ཚོད་ཁར་གནམ་ཐོག་ལང་མ་གནང་ཟེར་ཨིན་མས། ཊའི་གར་ལྟ་བཤལ་ལམ་འགྲུལ་གྱིས་ཧེ་མའི་ལྷ་ས་ལུ་གནས་སྐོར་གྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་འགྱོ་འདོད་ཡོད་མི་ཚུ་གིས་17757993 དང་77757274ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་ཚུ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་རྒྱལ་ཁབ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ག་ར་གི་སྐུ་རིམ་ལུ་དམིགས་ཏེ་རང་ཟླ་ལྔ་པའི་ཚེས་6ལས་ཆུ་ཐམ་ཚུན་ཐིམ་ཕུག་ཧོངས་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དེ་ནང་ལུ་འབྱོན་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་གདན་མལ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ཏེ་ཚོང་ལཱ་འབད་མི་ཏེ་ད་རིས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རིས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གིས་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གིས་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གིས་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་ བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ཏེ་ང་བཅས་ཀྱིས་སྐུ་ལུ་གཙོ་བཏོན་ཏེ་གིས་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱིས་གནམ་ལོ་འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱིས་གནམ་ལོ་2018ལུ་འགོ་བཙུགས་ཏེ་གིས་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དུས་ལུ་ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱིས་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད་ད་ང་བཅས་ཀྱིས་རོགས་ཀྱིས་ང་བཅས་ཀྱིས་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱིས་ཨ་ནི་སྦེ་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས་འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར་ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གིས་འབད་ཞུ་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ་ལགས། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱིས་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུངས་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་ཏེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མས་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ན་ཏེ་ང་བཅས་ར་གདོང་ཁར་ཡོད་མི་འདི་དང་ཨ་ནི་འདི་བལྟ་སྦེ་ལཱ་ཅིག་འབད་འགྱོ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ལགས། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་རྒྱུན་བཟོ་གི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་ནི་ཨིན་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཟེར་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ད་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གིས་འགོ་བཙུགས་བཙུགསཔ་ཨིན་ན་དེ་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་བཏང་ཐངས་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་འདི་ཚུ་གིས་ག་གིས་ཨིན་ཏེ་འབད་རུང་ལགས། ད་རང་གི་སྦོམ་སྦོམ་སྦེ་མེདཔ་འགྱོ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱི་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གི་ནུམོ་ཅིག་ལགས། ལགས། 22000 བསྐྱིས་སྦེ་ནུམོ་ལས་བསྐྱིས་ཏེ་གིས་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་22000འགོ་བཙུགསཔ་ད་ལུ་ལགས། ད་10000འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱི་ལགས། 10000འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཊེསི་ཤོ་ཟེར་མི་ཅིག་འདུག་པ་ལགས། ལགས། ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་གཟུགས་ཀྱི་ཟེར་སྨོ་ཤིག་ལགས། ལགས། དེ་ལས་སྤྱན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གིས་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གིས་10000འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་པ་ཨ་ནི་10000འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ཧེ་ལགས། ཏེ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོག་10000འདི་ལས་12000ང་བཅས་ཀྱི་ལགཔ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཀོ་བཞག་སྦེ་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གིས་ཁྱིམ་ནང་འོངམ་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ལགས། ད་རོགས་ལས་སྐྱིད་པ་ཏེ་རང་ལོག་སྐྱིད་མ་བྱེད་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གིས་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་གཉིས་ད་མར་ཨིན་ཌི་ཡ་ལུ་འགྱོ་རྒྱལ་ཁང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཙི་ཨ་ནི་སྦེ་འབད་ནི་དེ་མར་རྒྱལ་ཁང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་ལགས། གོང་ཨ་ཙི་ཁེ་སྦེ་པ་ལགས། མར་ལུ་ལགས། ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9འདི་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའི་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་གཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་གིས་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱི་རི་མོ་ཟེར་ཞུ་མི་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའེ་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་དྲོ་པ་ཧ་སག་ར་ཨིན་ལགས། ད་མ་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་བོ་ནི་ཁ་རབ་ཟེར་སླབ་མི་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའེ་ད་མ་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་གཅིག་དྲིས་ད་ཡི་ལགས། ཝའེ་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ཅ་ལ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གི་གོང་འདི་1800 ཨིན་ན་2000 ཨིན་ན་ཅིག་སླབ་དེས་ལགས། ལགས། ཝའེ་ཏེ་ངེའི་སྟོང་ཕྲག་10 གིས་ད་ཐོབ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ཨ་ནི་ངེའི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལོག་འོང་ད་ཡི་ཟེར་ཞུ་ནི་ལགས། ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་ས་གི་ས་གོ་ཅིག་དགོ་པས་པ་ལགས། ད་བཙོང་ས་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་ལགས། གསར་བརྗེ་བ་ཛར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚ་མས་ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོང་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་འཐབ་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝའེ་ད་ཁྱོད་ཨ་ནི་བཙོང་འཐབ་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོ་ནེམ་ཅིག་ར་ལགས་ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་ཏེ་ལགས། ཡ་ད་ཆུ་ཕར་ཁ་ལུ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རིམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རིམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། སྟོང་ཕྲག་གསུམ་བཞི་དེ་གསུམ་དེ་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གི་བསྡོམས་སྦེ་ཏེ་དེ་ཚེ་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་ནཱ་ལུ་ཁེབ་ས་ཅིག་འདུག་མནོ་སྟེ་གིས་སྦེ་ལོག་སྟེ་ད་འཕྲོ་མཐུད་དེ་འབད་དགོ་པས་མནོ་སྟེ་གིས་འདུག་མནོ་སྟེ་གིས་སྦེ་ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རི་མོ་གཉིས་བཏོན་འབག་སྦེ་ཏེ་སིལ་སྙན་དང་བེ་རི་བཏོན་འབག་འབག་ཡི་ལགས། ད་ཤུལ་མ་འདི་བཞི་བཏོན་འབག་ཡི་ལགས་རི་མོ། སིལ་སྙན་གཉིས་དང་བེ་རི་གཉིས། ཨ་ནི་བཏོན་འབག་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ལགས་སོ། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཡང་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་དེ་ལས་ཡར་ད་འགོ་བཙུགས་ཏེ་གིས་སྦེ་ཏེ་ང་བཅས་གཉིས་ལོ་ཅིག་སླབ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་གཉིས་ཨ་ནི་སྦེ་སྦེ་དེ་ལས་ཏེ་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གིས་སྦེ་སྐུ་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི་ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་གཉིས་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་ཇའི་སྒང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་འདི་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་འདི་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མི་འདི་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནཱ་སྡོད་པ་ཅིན་ཕར་སོང་ཟེར། ཕར་སྡོད་པ་ཅིན་ཏེ་མར་སོང་ཟེར། དེ་སྦེ་སླབ་སྦེ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རེས་ནཱ་གོ་སྐབས་བཟངམ་ཟེར་ད་རེས་མས་ཟེར་དེ་སྦེ་མནོ་བསམ་ཡང་བཏང་འོང་ཡི་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་ཚོང་ཟོག་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ཏེ་ཨ་ནི་གཉིས་མེདཔ་འགྱོ་ཅིག་འབད་བ་ཅིན་རང་སོ་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རོགས་གཞུང་གིས་ང་བཅས་ཀྱི་ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨེམ་ཅིག་སྦེ་སྡོད་དགོ་མི་གི་ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨེམ་ཅིག་སྦེ་སྡོད། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱི་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡར་མུ་ཏི་ཐང་ལུ་ཨ་ནི་སྦེ་གཞི་བཅའ་སྟེ་གིས་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ད་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱིས་ཡར་རྒྱས་བཏང་ནི་གི་དུས་ཚོད་ཅིག་མེད་པ་ལགས། ད་ལྟོ་ལགས། དུས་ཚོད་ཨེམ་ཅིག་ལྷོདཔ་ད་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གིས་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱི་ཡར་ལས་ཀྱི་ ས་ལིསི་ཨ་ནི་ཞུ་དགོ་པས་ལགས། ད་ད་རིས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018ལས་འགོ་བཙུགས་ཏེ་གི་སྦེ་ད་རིས་འབད་བ་ཅིན་ལོ་དྲུག་དེ་ཅིག་ཞུ་ནུག་ལགས། ད་ཨ་ནི་འབདཝ་ད་ལུ་ད་རིས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གི་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡ་གི་མུ་ཏིག་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ད་ཨ་ནཱ་ལས་རོགས་ས་ང་བཅས་ཀྱིས་ལིསི་ནང་ལིསི་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གི་སྦེ་ད་ཡ་ལོ་གསུམ་ལང་ནི་འབད་དོ་ལགས་ད་ལྟོ། ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཟེར་ཞུ་དོ་ལགས། ད་རོགས་ཀྱི་ཀོན་སི་ཊ꯭ރག་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ཏེ་ཨ་ནི་སྦེ་རོགས་ཀྱིས་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ད་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30 དེ་ཅིག་གོ་ཆ་འདི་ང་བཅས་དང་གཅིག་ཁར་ཡོད། དེ་འབདཝ་ད་ཨ་ནི་ཐེངས་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཟེར་ཞུ་དོ། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་སྦེ་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་འཁྲིལ་བའི་གི་ད་རིས་འདི་ནང་གི་ཏེ་ད་ལྟོ་གསུངས་མི་དང་བལྟ་བ་ཅིན་འདི་ནང་ལུ་ད་ལཱ་འབད་མི་ཡང་ཏེ་མི་ངོམ་35དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གི་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱོད་བརྟན་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རིས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་སྒེར་སྡེ་གི་ཏེ་ཕྱག་ལཱ་ཅིག་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གི་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱི་ག་ར་སྤྱི་རུ་གི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལཱ་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་2018ལས་འགོ་བཙུགས་ཏེ་གི་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་མི་ཡང་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ང་བཅས་ཀྱི་ཧ་ལམ་35དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙ་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གི་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མས། ད་ང་བཅས་ལཱ་འབད་མི་ཟེར་མས་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་ར་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིནམ་ལས་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ད་ཨ་ནི་སྦེ་འཐེན་དགོ་ཟེར་རྩ་འགེངས་སྦེ་འཐེན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གི་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གི་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་མ་བྱུང་ཟེར་ཞུ་དོ་ལགས། ད་ཏིག་ཏིག་འཐེན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིནམ་ལས་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱིས་ཏོ་ལོབ་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལང་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་རྒྱ་ཡི་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་ནཱ་བཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ་ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག། ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་དེ་ནཱ་རོགས་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་གནང་ནུག་ལགས། ཨ་ནི་འབད་ནི་དེ་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་བ་ཇེཊ་གི་དགོ་པས་ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་གནས་སྟངས་ས་གོ་ཅིག་ཡང་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་སྦེ་ཕྱག་ལེན་གནང་ཚུགས་པ་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་རྒྱབ་ཁར་བཅུག་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་རྒྱབ་ཁར་བཅུག་བཞག་ནི་མེད་པར་ཞིནམ་ལས་ལགས། ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས་ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲི་སྟེ་གིས་སྦེ་ལཱ་ཨ་ནི་བཟུམ་ཅིག་རྣམ་རྟོག་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་བྱིན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ་ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་པ་ལགས། ལགས། ད་ཚོང་ག་ཅི་ནང་རྐྱབ་ནི་ཨིན་ན་འདི་ནང་ལུ་རང་གི་རིག་རྩལ་འབད་རུང་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་པ་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ད་རིས་བྱིན་བཟོ་གི་ནང་ལུ་ཏེ་ནཱ་གཉིས་ཀྱི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་དེ་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས་སོ་ལགས། ཏེ་ཨ་ནི་འདི་ཡང་ལགས་ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་པ་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་དེ་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ཚོང་ལམ་དགོ་པས་སྨོ་ལགས། ཚོང་ལམ་གྱི་ཨ་ནཱ་ལུ་འགྱོ་དགོ་པས། འདི་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་ཚོང་བཙོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་རང་ད་ང་བཅས་ཀྱི་གུར་འདི་ཨིན་ལགས། ད་གུར་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལས་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལས་འགྱོཝ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཟེར་ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་གུར་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོང་འདི་ད་ང་བཅས་ཀྱི་གུར་ཟེར་མི་འདི་ད་མ་པ་སྤྱིར་བཏང་གི་ད་གནམ་མེད་ས་མེད་གོང་སྦོམ་ཅིག་སྦེ་ལུ་འགྱུར་སོང་ནུག་ཟེར་ཞུ་ནི་ལགས། ང་བཅས་གུར་གྱི་འདི་ཚོང་འདི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པས། ཏེ་ཨ་ནི་ཨིནམ་ད་ལུ་རོགས་ཏི་རུ་ཡོད་མི་འདི་ཚུ་གིས་འདི་ག་བཟུམ་ཅིག་འབད་རུང་ཉོ་ཚུགས་མས་པ་ལགས། ཟངས་སྐུ་ཡང་ཉོ་ཚུགས་མས་ལགས། ཐ་ན་ཟངས་སྐུ་གནམ་མེད་ས་མེད་གསེར་དངུལ་མ་སྒྲོན་སྒྲོན་མི་འདི་ཡང་ཉོ་ཚུགས་མས་ཟེར་ཞུ་ནི་ལགས། མི་ཉམ་ཆུང་ང་བཟུམ་ཅིག་འདི་ཚུ་གིས་འདི་ཉོ་མི་ཚུགས་པས་པ་ལགས། ཨ་ནི་འབད་འབད་ནི་འདི་གིས་ཨ་ནི་གི་དམིགས་གཏད་ཨ་ནི་བཟུམ་ཅིག་ལུ་བསྐྱེད་ཞིནམ་ན་ང་བཅས་ཀྱིས་ཚོང་ལཱ་དང་པ་འགོ་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་གི་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་གུར་ག་ཅི་ག་ཅི་བཟུམ་ཅིག་ར་བཟོ་དོ་ག། ཏེ་ག་ར་ང་བཅས་ར་གི་མ་པ་ད་ལྟོ་ནཱ་ལོ་རྒྱུས་གསུང་མི་ལྟཝ་ད་ད་ང་བཅས་ར་མི་དྲག་ཞན་ཆེ་ཆུང་ག་ར་གིས་ཏེ་འདི་ནང་ལུ་འབད་ཚུགས་པའི་གི་འདི་ཚུ་བཟོ་དོ་བཟུམ་ཅིག་ཚོར་ཡི་ལགས། གསུངས་ཤིག། ལགས་སོ། ད་ད་ལྟོ་ང་བཅས་ཀྱིས་འབད་བ་ཅིན་ནཱ་ལུ་མེན་གུར་བཟོ་དོ་ཟེར་ཞུ་ནི་ལགས། ད་མེན་གུར་ཟེར་ད་ང་བཅས་ཀྱི་ཨ་ནི་ལགས། ད་ང་བཅས་ས་གུར་འདི་དང་རྡོ་གུར་ཟེར་ཅིག་ཡོད་ལགས། རྡོ་ཕྱེ་གི། ད་ང་བཅས་གཉིས་ཀྱིས་རྡོ་ཕྱེ་གི་ཡང་བཟོ་དོ་ཟེར་ཞུ་ནི་ལགས། ད་རྡོ་ཕྱེ་གི་འདི་ང་བཅས་མོར་གྱིས་སྦེ་མེ་ཤིན་གྱིས་སྦེ་བཟོ་དོ་ཟེར་ཞུ་ནི་ལགས། ད་ཨ་ནི་བཟོ་ཞིནམ་ན་ད་གཟུངས་ག་ར་བཙུགས། ད་ང་བཅས་ཚོང་འབྲེལ་བཟུམ་ཅིག་འགྱོཝ་མས་སྨོ་ཤིག་ལགས། ད་ཞུ་དགོ་པས། ད་ང་བཅས་ཀྱིས་ཨ་ནི་བཟོ་ཞིནམ་ན་ད་གཙོ་བོ་འདི་ར་ང་བཅས་མི་ཉམ་ཆུང་འདི་ཚུ་གིས་ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན། དེ་སྒང་ལས་ཏེ་ཁྱིམ་ནང་ལུ་འགྱོ་ལྟ་བའི་སྒང་ལས་ཏེ་ནང་ལུ་སྐུ་རྟེན་གསུང་རྟེན་ཡང་མེདཔ་སྦེ་ལ་ལུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་ཡང་དྲི་བ་ཅིག་དྲིས་ཟེར་ཞུ་ནི་ལགས་ང་གིས། ད་ཁྱོད་ཨ་ནི་བཟུམ་སྦེ་ད་རིམ་གྲོ་འདི་ཨ་རྟག་ར་བཏངམ་མས། དེ་འབདཝ་ད་ཨ་ནི་བཟུམ་སྐུ་རྟེན་གསུང་རྟེན་ཅིག་ཡང་མ་གྲུབ་ནུག་ཟེར་ཞུཝ་ད་ལུ་ད་གནམ་མེད་ས་མེད་གོང་སྦོམ་མས་ཟེར་ཨ་ནི་སྦེ་ཉོ་མི་ཚུགས་པས་ཟེར་གསུངས་ཏེ་ལགས། དེ་འབདཝ་ཨ་ནི་འབད་འབད་ནི་འདི་གིས་ང་བཅས་ཀྱིས་ད་ག་དེ་སྦེ་བཟོ་དོ་ཟེར་བ་ཅིན་ད་སྐུ་འདི་ཡོངས་རྫོགས་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། སྐུ་རྟེན་གསུང་རྟེན་འདི་ད་ང་བཅས་འབྲུག་རྒྱལ་ཁབ་ནང་ལོ་འཁོར་12ཀྱི་སྐུ་འདི་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ཨ་ནི་ཐོབ་ད་ལུ་ཡང་ལགས་ང་བཅས་ག་ནི་བ་གོང་ཁེ་ལགས། ག་ཅི་སྨོ་ཟེར་བ་ཅིན་ད་9ཨིན་ཅེསི་ལགས། ཡར་ད་6ཨིན་ཅི་ལས་ཡར་ད་འགོ་བཙུགས་ཏེ་ཨིན་ལགས། ད་ང་བཅས་9ཨིན་ཅེསི་བཟུམ་ཅིག་འབད་བ་ཅིན་གཞན་ཨིན་ཅི་རེ་ལུ་སྟོང་ཕྲག་རེ་སྦེ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཁག་མེད་ལགས། རོགས་བཙོང་བཏང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ལགཔ་གིས་ར་བཞེངས་ཏེ་སྦེ་སྨོ་ཤིག་ལགས། ལགཔ་གིས་ར་བཞེངས་པའི་སྒང་ལས་ཏེ་ཉིམ་ཡང་མངམ་དགོ། དེ་སྒང་ལས་འདི་དང་བསྟུན་ཏེ་གིས་སྦེ་ཨ་ཙི་ལག་ཆ་ཅིག་འཐེན་དགོ་པས་པ་ལགས། ཨ་ནི་ཅིག་འདུག་ལགས། ཏེ་ང་བཅས་ཀྱིས་འབད་བ་ཅིན་མོར་མེ་ཤིན་གྱིས་བཟོ་འབད་འབད་ནི་འདི་གིས་མོར་གྱིས་བཟོ་བཏང་པའི་སྒང་ལས་ད་ཉིནམ་གཅིག་ནང་ང་བཅས་ཀྱིས་སྐུ་ཡོདཔ་ཅིག་50 60 70ཨ་ནི་སྦེ་བཟོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་གི་གཏན་ལ་ཕབ་ཞིནམ་ན་ཚུར་ད་ཨ་ནི་ཕབ་ཞིནམ་ན་དེ་ལས་ང་བཅས་གཉིས་ཀྱིས་ད་སྐུ་རེ་རེ་ལུ་སྟོང་ཕྲག་རེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། གཟུངས་ག་ར་ཕུལ། ཐ་ན་ང་བཅས་རབ་གནས་ག་ར་ཕུལ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ད་རིས་སྐབས་ཅིག་ཁར་འདི་ང་བཅས་ཀྱི་ཚོང་ཁང་བཟུམ་ཅིག་འབད་བ་ཅིན་མར་སབ་ཇི་བ་ཛར་ཟེར་ས་གི་ཉེ་འདབས་ལུ་ཡོད་ཟེར་ཞུ་ནི་ལགས། ཚོང་ཁང་འདི་ཨ་ནཱ་ལས་ད་མི་འདི་ཚུ་གིས་ཡང་ད་ཨ་ནི་གི་ལོ་རྒྱུས་འདི་ཧ་གོ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་ཨིན་མས་ཟེར་མནོ་སྟེ་གིས་མི་མངམ་ཤོས་ར་ང་བཅས་འབད་སར་ འོང་དོ་ཟེར་ཞུ་ནི་ལགས། ལགས། ད་ཚོང་ལམ་གྱི་ཐད་ལུ་ཅིག་ཞུ་དགོ་པས་ལགས། ཏེ་ག་དེ་སྦེ་འདི་ཚུ་ད་ལེགས་ཤོམ་སྦེ་ར་འབད་ཚུགས་པས་ག་ལགས། དེ་ནང་ལུ་ཡང་ཅིན་ད་ང་བཅས་ར་གི་ད་རིས་ནཱ་ང་བཅས་ར་འབྲུག་ནང་འཁོད་ནང་ལུ་རྐྱངམ་ཅིག་འབད་དོ་ག། ཕྱི་ལུ་ཡང་ཕྱི་རྒྱལ་ཁབ་ནང་ལུ་ཡང་ད་ལགས་ཡང་ཅིན་ཏེ་ཚོང་ལམ་རེ་ཏེ་འདི་ཚུ་མཛད་དོ་ག་ཟེར་མི་ཅིག་ལགས། ག་དེ་སྦེ་འབད་དོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་གཙོ་གཙོ་ར་རང་སོ་སོ་གི་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་གཙོ་གཙོ་རང་སོ་སོ་གི་ཚོང་ལམ་ཅིག་དགོ་ར་དགོ་པས་ལགས། ད་ང་བཅས་ཀྱི་འཆར་གཞི་དང་ནི་སྲིད་བྱུས་དང་ཨ་ནི་སྦེ་ཧེ་མ་ལས་ར་ང་བཅས་ཀྱིས་ཚོང་མ་རྐྱབ་ཀྱི་ཧེ་མ་ལས་ར་ང་བཅས་ཀྱིས་ག་ཏེ་ལས་བཙུགསཔ་དྲག་ག། ཏེ་ང་བཅས་ཀྱི་ནང་ལས་མར་ཀེཊ་འདི་འཐོན་ད་ཡི། དེ་འབདཝ་ད་ཕྱི་ཁ་ལུ་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་འཆར་གཞི་ཅིག་བརྩམ་དགོ་པས་ལགས། ད་ཨ་ནི་འཆར་གཞི་བརྩམས་ཞིནམ་ལས་ང་བཅས་ཀྱིས་བཙུགས་ས་གི་ས་གོ་ཅིག་ངེས་ཏེ་དགོ་ར་དགོ་པས། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཙུགས་ནི་གི་དཀའ་ངལ་འདི་མ་གཞི་ཨ་ཙི་རེ་ཏེ་ཐོན་མས། དེ་ཨིན་རུང་ར་ང་བཅས་ཀྱིས་རོགས་བཟུམ་ཅིག་སྦེ་གནམ་མེད་ས་མེད་སྦོམ་འདི་ག་ནི་ཡང་མ་ཐོན་ཟེར་ཞུ་དོ། ད་ཨིན་རུང་ང་བཅས་ཀྱི་ནཱ་འབྲུག་ལུང་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ག་ར་ཆོས་ལྡན་གྱི་རྒྱལ་ཁབ། ཏེ་གཅིག་འདི་ཨ་ནི་མས། གཅིག་འདི་ང་བཅས་ཀྱི་ལཱ་ག་ཅི་འབད་འབད་རུང་ར་ང་བཅས་ཀྱི་མཐུན་ལམ་དང་མཐུན་སྒྲིལ་གྱི་ཐོག་ཁ་ལུ་སྦེ་ལཱ་འབད་དགོ་པས། ཏེ་ཨ་ནི་ཐོག་ཁ་ལུ་འབད་འབད་ཏེ་ང་བཅས་ཀྱི་གོང་ག་ནི་བ་ཁེ་ཨ་ནི་འབད་ཞིནམ་ང་བཅས་འབྲུག་ནང་ལུ་ར་བཙུགས་ཚུགསཔ་ཅིག་ཞུ་དོ། ཏེ་ཨ་ཙི་རེ་ང་བཅས་ཀྱི་ཡར་ལ་དྭགས་བཟུམ་ཅིག་ཏེ་ཨ་ནི་བཟུམ་ཡར་ཨོསི་ཊྲེ་ལི་ཡ་མ་ད་ཡར་འབག་ནི་ཟེར་ཏེ་ཧེ་ཅིག་ལགས་ཧེ་ནི་འདི། དེ་འབདཝ་ད་ད་ལྟོ་ཨོསི་ཊྲེ་ལི་ཡ་ཕར་ལྟ་སྦེ་ཏེ་ང་བཅས་ཀྱི་རོགས་ཀྱི་མར་ལས་ཀྱི་འོང་མི་གི་མི་འདི་ཚུ་གིས་རེ་རེ་གཉིས་གཉིས་འབག་འབགཔ་མ་གཏོགས་ཅིག་ང་བཅས་ཀྱིས་གནམ་མེད་ས་མེད་སྦོམ་སྦེ་ཏེ་བཙུགས་མ་ཚུགས་ཟེར་ཞུ་དོ་ལགས། ང་བཅས་ནཱ་ར་འབྲུག་ལུ་ར་ཨ་ནི་སྦེ་བཙུགས་སྦེ་ད་ལྟོ་ཨ་ནི་སྦེ་དེ་ར་ཡོད་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་མཇུག་ཅིག་ཏེ་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ནཱ་ཏེ་ཚོང་ལཱ་འདི་འགོ་བཙུགས་བཙུགས་སྦེ་ད་ལོ་དྲུག་དེ་ཅིག་འགྱོ་ནུག། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ད་རིས་ལོ་རྒྱུས་རེ་ཏེ་གསུངས་སྦེ་འབདཝ་ད་ལུ་གནམ་མེད་ས་མེད་ད་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་བཟུམ་ཅིག་ཏེ་ང་གིས་འབད་བ་ཅིན་དེ་སྦེ་ཚོར་ཡི་ལགས། ཏེ་ནཱ་ལུ་ལཱ་འབད་མི་ར་ཏེ་མི་ངོམ་ཏེ་35་དེ་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འདི་ད་རིས་ག་དེམ་ཅིག་དཀའཝ་སྤྱད་ཡི་ག་ནཱ་གི་ཁ་ཐུག་ལས་གསུངམ་ཨིན་མས། ད་ཨ་ནི་འབདཝ་ད་ལུ་སྤྱིར་བཏང་ན་གཞོན་འདི་ཚུ་གིས་དཔེ་ཨ་ནི་བཟུམ་ཅིག་ལུ་འབག་སྟེ་གི་སྦེ་དཔེ་ཨ་ནི་བཟུམ་ཅིག་ལུ་ཏེ་མནོ་བསམ་བཏང་སྟེ་གི་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་དཀའཝ་ཨ་ནི་སྦེ་སྤྱད་དོ་ཨིན་མས། ཨིན་རུང་ཏེ་ཚོང་ལཱ་ཟེར་མི་འདི་ང་བཅས་ཀྱིས་འཕྲོ་མཐུད་དེ་ག་དེ་སྦེ་འབད་དགོ་ག་ཨ་ནི་མཇུག་ཅིག་ལགས། ལགས་སོ་ལགས། ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་སྦེ་འགོ་བཙུགསཔ་ད་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགསཔ་ད་ཡང་འཇམ་ཏེ་མཇུག་བསྡུཝ་ད་ཡང་འཇམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཟེར་སླབ་མི་གི་འདི་ཚུ་བྱོན་མས་ལགས། ཚོང་ནང་མར་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུཝ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཅི་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པར་ཞིནམ་ན་ང་བཅས་ཀྱི་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པར་ཞིནམ་ན་ང་བཅས་ཀྱིས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འགོ་བཙུགསཔ་ད་ལུ་ཡང་ད་ལཱ་ཁག་ཙམ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུཝ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལཱ་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ན་ད་ང་བཅས་ཀྱི་གཙོ་བོ་འདི་ར་ད་མ་འོངས་པ་གི་ད་ང་བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱི་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ན་ཏེ་ག་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ན་ཕྱག་ལེན་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། ལགས། འགྱོ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ཚོང་ལཱ་འགོ་བཙུགས་ཏེ་གི་སྦེ་ཏེ་ད་ལོ་ངོ་དྲུག་དེ་ཅིག་འགྱོ་ནུག། ད་ཚོང་ལཱ་རྐྱབ་སྡོད་པའི་གི་བར་ན་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་མ་དངུལ་རེ་མ་ལང་པའི་གི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ཏེ་ལོ་རྐྱབ་དགོ་ཏེ་མི་35་དེ་ཅིག་འདི་ནང་ལུ་ཏེ་ལཱ་འབད་མི་འདུག། ཨ་ནི་འབདཝ་ད་ཨ་ནི་བཟུམ་གྱི་དཀའ་ངལ་རེ་ག་དེ་སྦེ་བྱུང་ཡི་ག། དེ་ལས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད། ལགས་བཀའ་དྲིན་ཆེ་ལགས། ད་ཞུ་ནི་ཅིག་ཨ་ནི་འདི་ད་ལེ་ཤ་ར་འདུག་ཟེར་ཞུ་དོ། དེ་འབདཝ་ད་དུས་ཚོད་མིན་འདུག་ལགས། དུས་ཚོད་དང་འཁྲིལ་ཏེ་གི་སྦེ་ཞུ་དགོ་པས། ཏེ་ནཱ་ལུ་ང་བཅས་ཀྱིས་དང་པ་ར་ད་ཅི་ཞུ་ཡི་ལགས། ནཱ་རྒྱང་བསྒྲགས་ཀྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལས་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་ར་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་35་དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ཏོ་ལོབ་རྐྱབ་དགོ་པས། ད་རེ་རེ་ཏེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ཏོ་ལོབ་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་རེ་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱི་གཙོ་གཙོ་ར་ང་བཅས་ཀྱི་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱི་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་ཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གི་སྦེ་ང་བཅས་ཀྱི་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱི་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱི་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིནམ་ལས་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་ཞུགས་མི་གི་ཨ་ལུ་ཚུ་དང་ང་བཅས་ག་ར་ལགཔ་ མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱིས་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐེན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་སྦེ་སྐར་མ་གཅིག་དེ་ཅིག་སྦེ་ལགས། ད་ཨ་ལུ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལུ་ཡང་ཡོད་ཟེར་ཞུ་དོ་ལགས། ལ་ལུ་ཚུ་ཁ་བྲལ་འགྱོ་མི་གི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ་ལགས། ལ་ལུ་ཚུ་གི་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཚུ་གི་མ་པ་དང་ཨམ་ཆི་མ་པ་དང་ཨམ་སྲུ་འདི་ཁ་འབྱལ་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གི་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ཏེ་ཨ་ལུ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གི་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གི་སྦེ་འབད་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་ཏེ་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཆ་ལྟ་ཡི། ང་ཨོ་ཕིསི་ནང་འགྱོ་སྦེ་ར་ང་བཅས་བཟའ་དགོ་པས་སྡོད་དགོ་པས་ཟེར་མེན་པར་ཞིན་ན་སྦེ་ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལཱ་ནི་སྦེ་ལྟ་ནི་མེན་པར་ཞིན་ན་སྦེ་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གི་སྦེ་ང་བཅས་ལཱ་འབད་འགྱོ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་དེ་ནང་ལུ་ཏེ་དྲི་ལན་འདི་ཚུ་འབད་དེ་གི་སྦེ་ད་དེ་ནང་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་གཟིགས་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་སྦྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གི་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གི་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གི་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཁྱིམ་ཚང་རྒྱ་གར་རྒྱལ་ཁབ་ཀྱི་བློན་ཆེན་ན་རེན་དྲ་མོ་དི་མཆོག་ལོག་སྟེ་ར་རྒྱ་གར་རྒྱལ་ཁབ་ཀྱི་བློན་ཆེན་སྦེ་བཙག་འཐུ་གྲུབ་ཡོད་མི་ལུ་འབྲུག་གོང་འཕེལ་དངུལ་ཁང་གི་འགོ་གཙོ་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་དགའ་སྤྲོ་དང་བཅས་པའི་སྒོ་ལས་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་། གཞན་ཡང་བློན་ཆེན་མཆོག་རྒྱལ་ཁ་ཐོབ་ཡོད་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་སྔར་བ་ལྷག་སྟེ་གོང་འཕེལ་འགྱོ་ཚུགས་པའི་རེ་སྨོན་ཡོད་ཟེར་ཨིན་མས། ཁྱིམ་ཚང་རྒྱལ་ཁབ་ཀྱི་བློན་ཆེན་ན་རེན་དྲ་མོ་དི་མཆོག་ལོག་སྟེ་ར་རྒྱལ་ཁ་ཐོབ་ཡོད་མི་ལུ་ཐིམ་ཕུག་ཁྲོམ་སྡེ་འཛིན་སྐྱོང་དང་ཁྲོམ་དཔོན་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་དགའ་སྤྲོ་དང་བཅས་པའི་སྒོ་ལས་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཞུཝ་ཨིནམ་ད་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་ལུ་འགྱུར་བ་སྤུ་ཙམ་ཡང་མེད་པར་སྔར་བ་ལྷག་སྟེ་དམ་ཟབ་འགྱོ་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྤྱི་ལོ་2024ལོའི་ནང་རྒྱ་གར་རྒྱལ་ཁབ་ནང་བཙག་འཐུ་འགོ་འདྲེན་འཐབ་པའི་སྐབས་བློན་ཆེན་ན་རེན་དྲ་མོ་དི་མཆོག་ལོག་སྟེ་ར་རྒྱ་གར་རྒྱལ་ཁབ་ཀྱི་བློན་ཆེན་སྦེ་བཙག་འཐུ་གྲུབ་ཡོད་མི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་འགོ་གཙོ་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི། གཞན་ཡང་བློན་ཆེན་མཆོག་གི་དབུ་ཁྲིད་བཟང་པོའི་འོག་ལུ་མ་འོངས་པའི་ནང་ཡང་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་འབྲེལ་དང་ཚོང་འབྲེལ་གནས་སྟངས་ཚུ་སྔར་བ་ལྷག་པའི་གོང་འཕེལ་འགྱོ་ཚུགས་པའི་རེ་སྨོན་ཡོད་ཟེར་ཞུ་ནི། གནམ་གྲུའི་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལས་ཁུངས་དང་སྤ་རོ་རྫོང་ཁག་གཉིས་མཉམ་འབྲེལ་ཐོག་ལུ་སྤྱི་ཟླ་དྲུག་པའི་སྤྱི་ཚེས་12ལུ་གློ་བུར་ཉེན་འཚུབ་ལག་ལེན་བསྟར་སྤྱོད་ཀྱི་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ནད་པའི་འགྲུལ་འཁོར་དང་གཞན་མེ་གསད་ཊཱག་ཚུ་ཡང་ལག་ལེན་འཐབ་ནི་ཨིན་ཟེར་ཨིན་མས། དེ་འབདཝ་ལས་འབྲེལ་བ་ཡོད་མི་མི་མང་ཡོངས་ཀྱིས་གོང་ལུ་འཁོད་ཡོད་པའི་དུས་ཚོད་ཁར་གནམ་ཐོག་ལང་མ་གནང་ཟེར་ཨིན་མས། ཊའི་གར་ལྟ་བཤལ་ལམ་འགྲུལ་གྱིས་ཧེ་མའི་ལྷ་ས་ལུ་གནས་སྐོར་གྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་འགྱོ་འདོད་ཡོད་མི་ཚུ་གིས་17757993དང་77757274ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་ཚུ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་རྒྱལ་ཁབ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ག་ར་གི་སྐུ་རིམ་ལུ་དམིགས་ཏེ་རང་ཟླ་ལྔ་པའི་ཚེས་6ལས་ཆུ་ཐམ་ཚུན་ཐིམ་ཕུག་ཧུང་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དེ་ནང་ལུ་འབྱོན་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་གདན་མལ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763་0532ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཐོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17612155 དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ་ཨིན། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌི་ཡོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌི་ཡོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་པ། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་སྲས་ཀྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་སྲས་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་ངོས་འཛིན་གྱི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་སྟེ་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌི་ཡོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝའེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ལས་རིམ་གཟིགས་ཏེ་བཞུགས་མི་ག་ར་ལུ་དཔལ་སྒྲོན་གྱིས་ལོག་སྟེ་ར་སྐུ་གཟུགས་བཟང་ཟེར་ཞུ་ནི། ད་ཅི་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ས་ཆ་ལྷན་ཚོགས་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ས་གོ་ནང་ལུ་ཚུད་མི་ས་དང་རྒྱུ་དངོས་ཚུ་ཉོ་ནི་དང་བཙོང་ནི་གི་དོན་ལས་ཞུ་ཡིག་ཚུ་ལེན་དོ་ཡོདཔ་ཨིན་མས། འབྲུག་དང་བལ་པོ་ལུ་ཡོད་པའི་སྲོལ་རྒྱུན་ས་གོ་ཚུ་གི་འཛིན་སྐྱོང་ཡར་དྲག་གཏང་ཐབས་ལུ་South Asian Heritage Sites Management Initiative ཟེར་མི་ལས་འགུལ་ཅིག་འགོ་བཙུགས་ནུག། དར་དཀར་ཡུ་ནའི་ཊེཌ་ཨེཕ་སི་གི་སློབ་སྟོན་པ་ཁོངམ་འདི་མ་དངུལ་དང་འབྲེལ་བའི་སྟབས་མ་བདེཝ་ལས་བརྟེན་དགོངསམ་ཞུ་ནི་སྦེ་གསལ་བསྒྲགས་འབད་མི་དང་བསྟུན་ཏེ་འབྲུག་རྐང་རྩེད་ཚོགས་པ་གིས་ཞིབ་དཔྱད་འབད་ནི་སྦེ་འདུག། གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཡོངས་ས་ཆ་ལྷན་ཚོགས་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ས་གོ་ནང་ལུ་ཚུད་མི་ས་དང་རྒྱུ་དངོས་ཚུ་ཉོ་ནི་དང་བཙོང་ནི་གི་དོན་ལས་ཞུ་ཡིག་ཚུ་ལེན་དོ་ཡོདཔ་ཨིན་མས། ཏེ་ལྷན་ཚོགས་འདི་གིས་ད་རེས་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ཞུ་ཡིག་ཚུ་ཡང་གནས་སྟངས་དང་འཁྲིལ་འཁྲིལ་ར་བསྐྱར་ཞིབ་འབད་འོང་ཟེར་བཀོད་དེ་འདུག། ལྷན་ཚོགས་འདི་གིས་ན་ཧིང་སྤྱི་ཟླ་བདུན་པའི་ནང་ལུ་གསར་སྤང་རྫོང་ཁག་ནང་ལུ་ཚུད་མི་ས་ཆ་དང་རྒྱུ་དངོས་ཚུ་བཙོང་ནི་དང་ཉོ་ནི་ཚུ་མ་ཆོགཔ་སྦེ་བཀག་ཆ་འབད་དེ་ཡོདཔ་ཨིན། རྒྱལ་ཡོངས་ས་ཆ་ལྷན་ཚོགས་དང་འཁྲིལཝ་ད་ད་རེས་ཀྱི་ཁྱབ་བསྒྲགས་གསརཔ་འདི་ན་ཧིང་སྤྱི་ཟླ་བདུན་པའི་ནང་གསར་སྤང་རྫོང་ཁག་གི་ནང་ལུ་ས་དང་རྒྱུ་དངོས་འདི་ཚུ་བཙོང་མ་ཆོགཔ་སྦེ་བཀག་ཆ་འབད་བཞག་མི་འདི་གི་འཕྲོ་མཐུད་ཨིན་ཟེར་ཨིན་མས། ཏེ་བཀག་ཆ་འབད་བཞག་མི་འདི་འཕྲོ་མཐུད་ཨིན་ཏེ་ར་འབད་རུང་ས་དང་རྒྱུ་དངོས་ཚུ་ཉོ་བཙོང་འབད་ནི་གི་དང་འདོད་ཡོད་མི་ཚུ་ལས་ཞུ་ཡིག་ཚུ་ལེན་ཞིནམ་ད་རེ་རེ་བཞིན་དུ་སྦེ་བརྟག་དཔྱད་འབད་འོང་ཟེར་ཨིན་མས། ཁྱབ་བསྒྲགས་དང་འཁྲིལཝ་ད་རང་སྐྱོང་ལུང་ཕྱོགས་ནང་གསར་སྤང་རྫོང་ཁག་ག་ར་དང་དར་དཀར་ན་རྫོང་ཁག་འོག་གི་ལྷ་མོའི་རྫིང་ཁ་དང་ཀརྨ་གླིང་དེ་ལས་ནེ་ཅུ་ལ་རྒེད་འོག་ཚུ་དང་གཞལམ་སྒང་ངང་ལ་རྒེད་འོག་ནང་ཡོད་པའི་སོ་ནམ་ཐང་དང་པན་སྦང་དེ་ལས་ཏུང་ཀུ་འདན་མ་ཚུ་ཚུད་དོ་ཡོདཔ་ཨིན་མས། ད་རུང་ཁྱབ་བསྒྲགས་འདི་ནང་ཞུ་ཡིག་བཙུགས་མི་ཚུ་གིས་ས་ཆ་དང་རྒྱུ་དངོས་སྤོ་སོར་གྱི་ཡིག་ཆ་དང་འབྲེལ་ཏེ་ཉོ་བཙོང་འཐབ་མི་གཉིས་ཆ་ར་གིས་ས་ཡིག་རྐྱབ་སྟེ་ཡོད་མི་གན་རྒྱ་ཚུ་ཡང་བཙུགས་དགོཔ་སྦེ་ཨིན་མས། ཏེ་གན་རྒྱ་གི་ཡིག་ཆ་ཚུ་ཡང་ས་གནས་གཞུང་གི་ཡིག་ཚང་ཚུ་ནང་ལས་ཐོབ་ཚུགས་ནི་ཨིན་མས། ཏེ་དེ་བཟུམ་སྦེ་ཁྱབ་བསྒྲགས་འདི་དང་འཁྲིལཝ་ད་དངུལ་ཁང་དང་དངུལ་འབྲེལ་བཙུགས་སྡེ་དེ་ཚུ་གིས་སྐྱིན་འགྲུལ་གྱི་དོན་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ས་གོ་ནང་ཡོད་མི་གི་ས་དང་ཁྱིམ་དེ་ཚུ་གཏའ་མ་སྦེ་ལེན་ཆོག་ཟེར་ཨིན་པས། ཨིན་ཏེ་ར་འབད་རུང་ཨ་ནི་ས་དང་ཁྱིམ་དེ་ཚུ་གི་རིན་གོང་ཝེ་ལུ་ཨེ་ཤཱན་འདི་ན་ཧིང་སྤྱི་ཟླ་བདུན་པའི་གི་སྤྱི་ཚེས་14གི་ཚེ་བཀག་ཆ་གི་ཁྱབ་བསྒྲགས་འདི་མ་འབད་བའི་ཧེ་མ་རིན་གོང་ག་དེ་སྦེ་སྡོད་ཡི་ག་ཨ་ནེ་སྦེ་ར་ལེན་དགོ་ཟེར་ཨིན་མས། ཏེ་ཁྱབ་བསྒྲགས་དང་འཁྲིལ་བ་ཅིན་ས་ཆ་དང་རྒྱུ་དངོས་ཚུ་དངུལ་འབྲེལ་བཙུགས་སྡེ་ལུ་ཤོར་མི་དང་ཡང་ཅིན་འབྲེལ་ཡོད་དབང་འཛིན་ཚུ་གི་གནང་བ་དང་འཁྲིལ་ཏེ་གོང་ཚད་རིན་བསྡུར་གྱི་ཐོག་ལས་ཉོ་བཙོང་འཐབ་མི་ཚུ་བཀག་ཆ་གི་གྲངས་སུ་མི་ཚུད་ནི་ཨིནམ་ལས་གནད་དོན་འདི་ནང་འབྲེལ་བ་ཡོད་མི་རྩ་ཕན་ཚུ་གིས་བདག་དབང་སྤོ་སོར་འབད་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་འབད་ནི་འདི་ལོ་གཉིས་མ་ལངམ་ཅིག་གི་རིང་བཀག་ཆ་འབད་དེ་ཡོད་མི་འདི་དུས་ཅི་སྤྱི་ཟླ་བརྒྱད་པའི་ནང་ལུ་ཡངས་ཆག་བཏང་ནི་བཟུམ་ཅིག་ཡོདཔ་ཨིན་མས། ཏེ་སྣུམ་འཁོར་ནང་འདྲེན་འབད་ནི་ལས་བཀག་ཆ་འབད་མི་འདི་གིས་མི་ཚུ་ལུ་སྟབས་མ་བདེཝ་ཐོན་ཏེ་ཡོད་རུང་སྣུམ་འཁོར་རྙིངམ་དང་འབྲེལ་བའི་གི་ཚོང་ལཱ་འབད་མི་ཚུ་ལུ་ཕན་ཐོགས་ཏེ་འདུག། གཞུང་གིས་སྣུམ་འཁོར་ནང་འདྲེན་འབད་ནི་འདི་སྤྱི་ལོ་2022སྤྱི་ཟླ་བརྒྱད་པའི་ནང་ལས་འགོ་བཙུགས་ཏེ་ཟླཝ་དྲུག་གི་རིང་བཀག་ཆ་འབད་དེ་ཡོད་རུང་ཁག་ཆེ་བའི་སྣུམ་འཁོར་ཚུ་འབད་བ་ཅིན་ནང་འདྲེན་འབད་བཅུག་སྟེ་ཡོདཔ་ཨིན། དེ་ཡང་རྒྱལ་ཁབ་ནང་ཕྱི་དངུལ་གསོག་འཇོག་མར་ཕབ་འགྱོ་མི་འདི་ཉེན་སྲུང་འབད་ནི་གི་དོན་ལས་དཔལ་འབྱོར་ལྷན་ཐབས་ཀྱི་ཐབས་ལམ་ཅིག་སྦེ་ལག་ལེན་འཐབ་ཡོདཔ་ད་སྣུམ་འཁོར་ནང་འདྲེན་གྱི་བཀག་ཆ་འདི་ཚར་གསུམ་ཕར་འཕུལ་རྐྱབ་ཡོདཔ་ཨིན། ཏེ་བཀག་ཆ་དེ་ལས་བརྟེན་མི་སེར་ཚུ་དང་དེ་གི་ནང་དོན་གཉིས་ལས་སྣུམ་འཁོར་ཚོང་འབྲེལ་འཐབ་མི་དང་སྣུམ་འཁོར་བཅོ་ཁང་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན་མས། ཨིན་རུང་སྣུམ་འཁོར་རྙིངམ་དང་འབྲེལ་བའི་ཚོང་ལཱ་འབད་མི་ཚུ་ལུ་འབད་བ་ཅིན་གནས་སྟངས་འདི་སོ་སོ་སྦེ་ཐོན་ཏེ་འདུག། དེ་ཡང་སྣུམ་འཁོར་རྙིངམ་བཙོང་མི་ཚུ་གིས་གོང་ལེགས་ཤོམ་ཐོབ་ཡོདཔ་མ་ཚད་ཉོ་མི་མེད་པའི་དཀའ་ངལ་ཡང་མེདཔ་ཨིན་མས། སྣུམ་འཁོར་རྙིངམ་གི་ཚོང་ལཱ་འབད་ཆོག་པའི་ཆོག་ཐམ་ཡོད་མི་དག་པ་ཅིག་གིས་སླབ་མིའི་ནང་སྟབས་མ་བདེཝ་ཅིག་འདི་ཆོག་ཐམ་མེད་མི་ཚུ་གིས་ཡང་སྣུམ་འཁོར་རྙིངམ་གི་ཚོང་ལཱ་འབད་མི་འདི་ཡར་སེང་སོང་ཡི་ཟེར་བཤད་ཅི། ཏེ་བི་དེན་སན་ཡ་སི་འདི་སྣུམ་འཁོར་རྙིངམ་བཙོང་ཆོག་པའི་ཆོག་ཐམ་ཡོད་མི་ཅིག་ཨིནམ་ད་ཁོ་གིས་དེ་བཟུམ་གྱི་ཚོང་ལཱ་འབད་དེ་ལོ་དྲུག་ལྷགཔ་ཅིག་འགྱོ་དོ་ཡོདཔ་ཨིན་མས། ཁོ་གིས་སླབ་མིའི་ནང་ཆོག་ཐམ་མེད་མི་ཚུ་ཁྲལ་བཏབ་དགོཔ་མེདཔ་ལས་འདྲ་མཉམ་མིན་འདུག་ཟེར་བཤད་ཅི། ད་ནཱ་ཨ་ལོ་ཆུང་ཀུ་འདི་ཚུ་ཡར་མར་སྦེ་ལའི་སེནསི་མེད་མི་ཧ་ལམ་ཅིག་འདུག་ཟེར་ཞུ་ནི་སྦེ་ལགས། ཏེ་ཨ་ནི་གིས་འདི་གནམ་མེད་ས་མེད་ང་བཅས་ལུ་ཨིམ་པེཀཊ་སྦོམ་ཨིན་ཟེར་ཞུ་ནི་སྦེ་ལགས། རི་ཡལ་ཨེསི་ཊེཊ་ལུ་ག་ཅི་ཟེར་བ་ཅིན་ང་བཅས་ཨེགསི་ཊ་སེ་ལ་རི་སྤྲོད་དགོ་པས། ཁྱིམ་ཁང་གླ་སྤྲོད་དགོ་པས། ཨ་ནི་འབདཝ་ད་ཏེ་སྐབས་འདི་ཏི་རུ་གིས་ར་མི་ལང་མས་ཟེར་ཞུ་ནི་སྦེ་ལགས། ཏེ་ཨ་ནི་གཞུང་གིས་ཨ་ཙི་ཙི་བཏང་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ལགས། དེ་ལས་ང་བཅས་སེ་ཀེནཌ་ཧེནཌ་གི་པ་རའིསི་འདི་འབདན་ད་ལྟོ་གནམ་མེད་ས་མེད་ཌྲཱསི་ཊི་ཀ་ལི་ཨིན་ཀི་རིསི་ཡོད་ཟེར་ཞུ་ནི་སྦེ་ལགས། ད་ཨོལ་ཊོ་2004གི་ར་ཧེ་མ་ཨི་ནི་ཤ་ལི་པ་རའིསི་འདི་1,80,000སྦེ་ཐོབ་ལགས་གསརཔ་ནང། ད་ལྟོ་ང་བཅས་བཙོངམ་ད་ར་220, 230 ཨ་ནི་སྦེ་བཙོང་དོ་ཟེར་ཞུ་ནི་སྦེ་ལགས། ད་རུང་ཁོང་ལ་ལུ་ཅིག་གིས་པར་ཆས་ཀྱི་གདོང་ཁར་མ་འཐོན་པར་སྦེ་སླབ་མིའི་ནང་གོང་ཚད་ཡར་སེང་འགྱོ་མི་དེ་གིས་ཁོང་ལུ་མི་ཚུ་གི་ཁ་ཐུག་ལས་བློ་གཏད་མ་ཚུགསཔ་སྦེ་འགྱོ་སྟེ་ཡོད་ཟེར་ཨིན་མས། ཏེ་བིཤ་ནུ་སྒྲོལ་མ་འདི་ཡང་སྣུམ་འཁོར་རྙིངམ་གི་ཚོང་ལཱ་འབད་ཆོག་པའི་ཆོག་ཐམ་ཡོད་མི་ཅིག་ཨིནམ་ད་མོ་གིས་སླབ་མིའི་ནང་སྣུམ་འཁོར་ཚུ་ནང་འདྲེན་འབད་ནི་ལས་བཀག་ཆ་འབད་མི་དེ་གིས་མི་ཚུ་གིས་ཁོང་རའི་སྣུམ་འཁོར་རྙིངམ་ཚུ་བཙོང་པའི་སྐབས་གོང་མཐོ་སུ་སྦེ་སླབ་མས་ཟེར་ཨིན་མས། ཅིག་ཨ་ནི་ག་རི་ཨིམ་པོརཊ་འདི་ཀོ་ལོསི་རྐྱབ་ད་ལུ་ནཱ་ང་བཅས་བྲོ་ཀར་འདི་ཚུ་ལུ་ཡང་ཧ་ལམ་ཅིག་ལཱ་ཁག་བཏང་མས་ལགས། ཨ་ནི་ཀསི་ཊ་མར་གྱིས་བཙོངམ་ད་ལུ་ར་པ་རའིསི་གནམ་མེད་ས་མེད་ཧའི་འབདཝ་མས་པ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་ཉོ་མི་ལུ་ཡང་པ་རའིསི་ཧའི་སྦེ་ར་ཁོང་འདི་ཚུ་གིས་བཙོངམ་མས། ཏེ་ང་བཅས་ཀྱིས་ནཱ་ལས་བཙོངམ་ད་ཡང་པ་རའིསི་ཧའི་ཟེར་ཀསི་ཊ་མར་གྱིས་ཀོམ་པི་ལེན་འབདཝ་མས་ལགས། ད་རུང་ཁོང་ཆ་ཁྱབ་ཀྱིས་བཤད་མིའི་ནང་ཆོག་ཐམ་མེད་མི་ཚུ་གིས་ཡང་ཚོང་ལཱ་འདི་འབད་ནི་འགོ་བཙུགས་ཏེ་ཡོདཔ་ལས་ཁོང་གི་ཚོང་ལཱ་འདི་ཡུན་བརྟན་སྦེ་གནས་ནི་ནང་ལཱ་ཁག་བཏང་སྟེ་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ཀྱིས་སྣུམ་འཁོར་རྙིངམ་གི་ཚོང་ལཱ་འབད་ཆོག་པའི་ཆོག་ཐམ་མེད་མི་ལེ་ཤ་ཅིག་དང་ཕྱད་དེ་ཡོད་རུང་ཁོང་ཆ་ཁྱབ་ཀྱིས་པར་ཆས་ཀྱི་གདོང་ཁར་འཐོན་མ་བཏུབ་ཨིན། ཏེ་ཁོང་ཆ་ཁྱབ་ཡང་ཡིག་ཚང་ནང་འགྱོ་མི་དང་གླ་འཁོར་བཏང་མི་ཚུ་བརྩིས་ཏེ་མི་དྲག་ཞན་ཆེ་ཆུང་ཚུ་ཨིནམ་ད་ཁོང་མང་ཤོས་ཅིག་གིས་སླབ་མིའི་ནང་ཁོང་ཆ་ཁྱབ་ཀྱིས་དེ་བཟུམ་གྱི་ཚོང་ལཱ་འབད་མི་དེ་ཡང་འོང་འབབ་ཐེབས་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། དེ་དང་གཅིག་ཁར་ལུང་ཕྱོགས་བཟོ་གྲྭ་ཚོང་ལས་དང་ལཱ་གཡོག་ཡིག་ཚང་གིས་བཀོད་མིའི་ནང་ད་ལྟོ་ཚུན་ཚོད་ཁོང་འབད་ས་ལུ་གཞུང་འབྲེལ་གྱི་ཉོགས་བཤད་ཅིག་ག་ནི་ཡང་མ་ལྷོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་དང་བལ་པོ་ལུ་ཡོད་པའི་སྲོལ་རྒྱུན་ས་གོ་ཚུ་གི་འཛིན་སྐྱོང་ཡར་དྲག་གཏང་ཐབས་ལུ་ད་རེས་རྒྱལ་ས་ལུ་སྦེ་South Asian Heritage Sites Management Initiative ཟེར་མི་ལས་འགུལ་ཅིག་འགོ་བཙུགས་ནུག། ཏེ་ཡུ་ཨེསི་ཌོ་ལར་60000་གནས་པའི་ལོ་ལྔའི་ལས་འགུལ་དེ་ཡང་ལམ་སྲོལ་དང་རྫོང་ཁ་གོང་འཕེལ་ལས་ཁུངས་དང་རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་Korea Funds in Trust གི་བར་ན་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིན་མས། Korea Funds in Trust ཟེར་མི་དེ་ཡང་རྒྱལ་སྤྱི་གི་ཤེས་རིག་དང་ཚན་རིག་ལམ་སྲོལ་ལས་སྡེའི་ལས་རིམ་ཚུ་ལུ་ཁས་བླངས་སྦེ་རྒྱབ་སྐྱོར་འབད་མི་ལས་འགུལ་ཅིག་ཨིན་མས། ལམ་སྲོལ་དང་རྫོང་ཁ་གོང་འཕེལ་ལས་ཁུངས་ཀྱི་བཟོ་བཀོདཔ་གཙོ་འཛིན་གྱིས་འབད་བ་ཅིན་ལས་འགུལ་དེ་གིས་སྲོལ་རྒྱུན་གྱི་ས་གོ་བཞི་ལུ་གཙོ་རིམ་བཟུང་ཟེར་ཨིནམ་ད་དེ་ཚུ་ཡང་བུམ་ཐང་གི་བྱམས་པ་ལྷ་ཁང་དང་གཏམ་ཞིང་ལྷ་ཁང་དེ་ལས་གཞལམ་སྒང་གི་ཀྲོང་གཡུས་ཚན་དང་ས་གོ་གཞན་མི་ཅིག་ངོས་འཛིན་མ་འབད་བར་ཡོདཔ་ཨིན་མས། ཏེ་ང་བཅས་ཡུ་ནེ་སི་ཀོ་ཀོ་རི་ཡ་བློ་གཏད་མ་དངུལ་ཟེར་ཡུ་ནེ་སི་ཀོ་གི་རྒྱབ་སྐྱོར་གྱི་ཐོག་ཁ་ལས་སྦེ་ཏེ་ང་བཅས་ད་ལྟོ་འདས་པའི་གི་ལོ་ངོ་ལྔ་གི་རིང་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་སྔར་ཕྱིན་ས་ཁོངས་བཞི་ངོས་འཛིན་འབད་མི་ནང་ལས་ཏེ་འདི་ནང་ལུ་འཛིན་སྐྱོང་འཆར་གཞི་བཟོ་ནི་གི་དམིགས་གཏད་བསྐྱེད་དེ་གིས་ཨིན་ཟེར་ཞུ་ནི་ཨིན་ལགས། ཏེ་འཛིན་སྐྱོང་འཆར་གཞི་འདི་ཡང་ཏེ་ང་བཅས་ལམ་སེལ་སྲོལ་རྒྱུན་བཅའ་ཡིག་2016དང་འཁྲིལ་ཏེ་ད་དེ་ལས་འཛམ་གླིང་གི་རོགས་World Heritage Convention ཟེར་མི་ཅིག་འདུག། ཨ་ནི་དང་འཁྲིལ་ཏེ་གིས་སྦེ་ཏེ་ཕར་ས་གོ་ནང་ལུ་བཞུགས་མི་མི་སྡེ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ཁ་ལས་བསྟུན་གྲོས་འབད་འབད་ཞིནམ་ལས་ཏེ་འཛིན་སྐྱོང་འཆར་གཞི་འདི་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི། ས་གོ་ནང་ལུ་ང་བཅས་འཛིན་སྐྱོང་འཐབ་ད་ལུ་ཏེ་སྟབས་བདེཝ་མ་བདེཝ་འདི་ཚུ་ད་ལྟོ་ལས་ར་འགོ་དང་འགོ་ལས་ར་ལེགས་ཤོམ་སྦེ་བརྩམས་ཏེ་གིས་སྦེ་འབད་དོ་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་གི་ཀ་བཞི་རྒཔོ་དེ་རྫོང་ཁག་གི་ལཱ་འབད་མི་ཅིག་ཤི་རྐྱེན་བྱུང་མི་དང་འབྲེལ་བའི་གནད་དོན་ལས་བརྟེན་ཏེ་ཁྲིམས་སྲུང་རྒཔོ་གི་དོ་དམ་ནང་ལུ་བཞག་ཡོད་རུང་ད་རེས་རྒྱབ་མི་བཙུགས་ཏེ་སྦེ་བཏང་ནུག། ཏེ་གནས་ཚུལ་བྱུང་ས་དང་འཁྲིལཝ་ད་སྐྱེས་ལོ་50ལང་མི་ཕོ་སྐྱེས་དེ་སྒོ་ར་སྒོ་གཅིག་གུ་ལས་བུད་པའི་གི་ཤུལ་ལུ་གྱོངས་སོ་ནུག་ཟེར་ཨིནམ་ད་རྐྱེན་ངན་དེ་ཡང་རྒཔོ་གིས་བཏང་སྟེ་ཡོད་མི་སྣུམ་འཁོར་བོ་ལེ་རོ་དེ་སྒོ་ར་སྒོ་གུ་ལུ་ཕོག་པའི་གི་ཤུལ་མ་བྱུང་ཡོདཔ་ཨིན་མས། ཕོ་སྐྱེས་དེ་ཡང་དུས་སྟོན་ཅིག་གི་དོན་ལུ་སྒོ་ར་སྒོ་གུ་ལས་ཕར་བཅའ་སྒྲིག་རྐྱབ་སྟེ་ཡོད་མི་དར་ཚོགས་ཞུ་བའི་སྒང་ཨིན་མས། ཏེ་ཕོ་སྐྱེས་དེ་སྒོ་ར་སྒོ་གུ་ལས་བུད་དེ་མགུ་ཏོ་གུ་ལུ་རྨ་སྐྱོན་བྱུང་ཡོདཔ་ལས་སྨན་ཁང་ནང་སྐྱེལ་བའི་གི་ལམ་ཁ་ལུ་གྱོངས་སོཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་རྒཔོ་དེ་ལུ་སྣུམ་འཁོར་བཏང་ནི་གི་ཆོག་ཐམ་མེདཔ་མ་ཚད་ རྐྱེན་ངན་བྱུང་མི་སྐབས་ལུ་ཚེ་འདས་ཕོ་སྐྱེས་དེ་ཡང་ཉེན་སྲུང་གི་གྱོན་ཆས་ཚུ་མ་གྱོན་མས་ཟེར་ཨིན་མས། ཏེ་རྐྱེན་ངན་དེ་ཡང་གཟའ་སྤེནམ་གྱི་ཚེ་བྱུང་ཡོདཔ་ད་གནད་དོན་དེ་གི་སྐོར་ལས་ཁྲིམས་སྲུང་འགག་སྡེ་གིས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། ཁ་ཙ་འབྲུག་པའི་ཕོ་སྐྱེས་ཅིག་སའི་ཀེ་ཇི་གང་དང་སྦྲགས་ཏེ་རྒྱ་གར་གྱི་ས་གནས་ཧ་ཤི་མ་ར་ལུ་SSB ཟེར་མི་རྒྱ་གར་གྱི་ས་མཚམས་དམག་མི་ཚུ་གིས་བཟུང་ཡོདཔ་ཨིན་མས། ས་གནས་དེ་ཕུན་ཚོགས་གླིང་ལས་ཀི་ལོ་མི་ཊར་20་དེ་ཅིག་གི་ས་ཁར་ལུ་ཨིན་མས། ཏེ་ཕོ་སྐྱེས་དེ་ཡང་རྒྱ་གར་གྱི་བཱསི་ཅིག་ནང་ལུ་ཇའི་གའོང་ལས་བིར་པ་ར་ལུ་འགྱོ་བའི་བསྒང་ཨིནམ་ད་SSB དམག་མི་ཚུ་གིས་བཱསི་དེ་བཀག་ཞིནམ་ལས་འཚོལ་ཞིབ་འབད་ནུག། འཚོལ་ཞིབ་འབད་བའི་གི་ཤུལ་SSB དམག་མི་ཚུ་གིས་གནད་དོན་དེ་ཇའི་གའོང་གི་ཁྲིམས་སྲུང་འགག་སྡེ་ལུ་བཏང་ཡོདཔ་ད་ཁོང་གི་ཧོངས་ལས་སྔོན་འགྲོ་གི་ཞིབ་དཔྱད་འབད་ཞིནམ་ལས་དོགས་པ་ཅན་ཕོ་སྐྱེས་དེ་ཕུན་ཚོགས་གླིང་གི་འགག་སྡེ་ལུ་སྤྲོད་ཡོདཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་ས་དེ་རྫུན་མ་ཨིན་ར་འདྲ་བས་ཟེར་ཨིན་མས། ཏེ་འགག་སྡེ་གི་ཧོངས་ལས་གནད་དོན་དེ་གུ་ལུ་ཞིབ་དཔྱད་འབད་དོ་ཡོདཔ་ཨིན་མས། དབང་འདུས་ཕོ་བྲང་གི་རབ་སྡེ་དང་རྫོང་ཁག་བདག་སྐྱོང་དེ་ལས་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པའི་གི་ནང་ལུ་ལཱ་འབད་མི་ཚུ་དང་མི་སེར་ཚུ་གི་ཧོངས་ལས་འབྲུག་གསོ་བའི་བློ་གཏད་མ་དངུལ་ལུ་དངུལ་ཀྲམ་ས་ཡ་གཉིས་དང་འབུམ་གཅིག་བསྡུ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་རྫོང་བདག་དང་འཁྲིལ་བ་ཅིན་མ་དངུལ་དེ་འབྲུག་གསོ་བའི་བློ་གཏད་མ་དངུལ་ཡིག་ཚང་ལུ་རྩིས་ཕུལ་འོང་ཟེར་ཨིནམ་ད་མ་དངུལ་བསྡུ་ལེན་དེ་ཡང་ཟླཝ་གཅིག་གི་རིང་འགོ་འདྲེན་འཐབ་ཡོདཔ་ཨིན་མས། རྫོང་བདག་གིས་སླབ་མི་ནང་ལུ་མ་དངུལ་བསྡུ་མི་དང་འབྲེལ་ཏེ་མི་སེར་ཚུ་ལུ་རང་གི་འཕྲོད་བསྟེན་བདག་འཛིན་འཐབ་དགོ་པའི་སྐོར་ལས་ཡང་གོ་བརྡ་ཚུ་སྤེལ་ཚུགས་ཅི་ཟེར་ཨིན་མས། ང་བཅས་ར་གིས་ད་ཞལ་འདེབས་རྐྱངམ་ཅིག་བསྡུ་ནི་མེན་མས། ད་ཞལ་འདེབས་འདི་ཕུན་སུམ་ཡང་འོང་། དེ་འབདཝ་ད་ཁག་ཆེ་ཤོས་འདི་ཏེ་ང་བཅས་ར་འབྲུག་པའི་གི་མི་སེར་རེ་རེ་བཞིན་དུ་རང་གི་གཟུགས་ཁམས་འདི་སྒྲིང་སྒྲིང་སྦེ་བཞག་སྟེ་རང་གི་གཞུང་ལུ་བཀོ་སྐྱོང་མ་བཀལ་བར་ང་བཅས་ར་གིས་སྨན་བཅོས་འབད་ནི་དང་དེ་ལས་སྨན་འདི་ཚུ་ཟ་མ་དགོ་པར་རང་གཟུགས་ཁམས་འདི་སྒྲིང་སྒྲིང་ཡོད་པ་ཅིན་ཏེ་འདི་ཚུ་ང་བཅས་གཞུང་ལུ་ཕན་ཐོགས་འོང་ཟེར་དམིགས་ཡུལ་ཅིག་འདི་ལུ་བསྐྱེད་ཅི་ཟེར་ཞུ་ནི་ཨིན། གཟའ་སྤེནམ་གི་ཚེ་དར་དཀར་ཡུ་ནའི་ཊེཌ་FC་གི་སློབ་སྟོན་པ་གོངམ་གིས་རྐང་རྩེད་སྡེ་ཚན་འདི་ལས་དགོངསམ་ཞུ་ནི་སྦེ་གསལ་བསྒྲགས་འབད་མི་དང་བསྟུན་ཏེ་འབྲུག་རྐང་རྩེད་ཚོགས་པ་གིས་རྐང་རྩེད་སྡེ་ཚན་འདི་ལུ་མ་དངུལ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོད་མི་དེ་ཞིབ་དཔྱད་འབད་ནི་སྦེ་འདུག། དེ་སྒང་སློབ་སྟོན་པ་གོངམ་འདི་གིས་རྐང་རྩེད་སྡེ་ཚན་གྱི་འཛིན་སྐྱོང་གི་ཧོངས་ལས་མ་དངུལ་གྱི་རྒྱབ་སྐྱོར་ཚུ་བརྟན་ཏོག་ཏོ་སྦེ་འབད་ནི་མིན་ནུག་ཟེར་བཤད་ནུག། ད་རུང་རྐང་རྩེད་སྡེ་ཚན་འདི་ནང་ལས་རྐང་རྩེདཔ་མང་ཤོས་ཅིག་ར་ཐོན་འགྱོ་དོ་ཡོད་པའི་ལོ་རྒྱུས་ཡང་སླབ་དོ་ཡོདཔ་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་རྐང་རྩེད་སྡེ་ཚན་གྱི་ཇོ་བདག་དེ་གིས་རྐང་རྩེད་སྡེ་ཚན་གྱི་སློབ་སྟོན་པ་གོངམ་དང་རྐང་རྩེདཔ་དང་སྡེ་ཚན་ནང་ལཱ་འབད་མི་མང་ཤོས་ཅིག་ལུ་ཏི་རུ་ཚུ་དུས་ཚོད་ཁར་སྤྲོད་མ་བཏུབ་པའི་ཁར་ཏི་རུ་བྱིན་ནི་ཟེར་སླབ་མི་དེ་བྱིན་མ་བཏུབ་ཟེར་ཨིན་མས། ཏེ་གཟའ་སྤེནམ་གི་ཚེ་རྐང་རྩེད་འགྲན་བསྡུར་མཇུག་བསྡུ་བའི་ཤུལ་དར་དཀར་ཡུ་ནའི་ཊེཌ་FC་གི་སློབ་སྟོན་པ་གོངམ་ཨཛ་མུལ་ཧུ་སེན་གྱིས་རྐང་རྩེད་སྡེ་ཚན་གྱི་འཛིན་སྐྱོང་གི་ཧོངས་ལས་རྐང་རྩེདཔ་དང་སྡེ་ཚན་ནང་ལཱ་འབད་མི་ཚུ་ལུ་དངུལ་ཕོགས་སྤྲོད་མ་བཏུབ་མི་དང་གཞན་མི་རྒྱབ་སྐྱོར་ཚུ་འབད་མ་བཏུབ་མི་དེ་གིས་སྡེ་ཚན་གྱི་གྲུབ་འབྲས་བཏོན་ནི་ལུ་ཐོ་ཕོག་ཡི་ཟེར་སླབ་ནུག། ཨིན་རུང་འབྲུག་རྐང་རྩེད་ཚོགས་པ་གིས་བཤད་མི་ནང་ཁོང་གིས་གནད་དོན་དེ་གི་སྐོར་ལས་ཧ་གོ་སྟེ་ཡོད་ཟེར་ཨིན་མས། ད་ཁོང་གནམ་མེད་ས་མེད་དར་དཀར་ཡུ་ནའི་ཊེཌ་རྐང་རྩེད་སྡེ་ཚན་འདི་ནང་དོག་འདི་མས་ལགས། ནང་དོག་ས་ཅིག་ས་གོ་ཅིག་ནང་མས་ལགས། ཁོང་ནང་ཏི་རུ་མེད་པའི་དཀའ་ངལ་མས་ལགས། ཏེ་རྩེད་འགྲན་པ་ཚུ་གིས་ཏོ་ལོབ་བྱིན་མ་ཚུགས། ཏེ་ཕྱི་ཁར་འགྱོ་སྟེ་ཡར་ནཱ་བསམ་རྩེ་རེ་འགྱོ་དགོ། ཕུན་ཚོགས་གླིང་འགྱོ་དགོ། ཁོང་ནཱ་ལས་རྩི་རང་རེ་འགྱོ་དགོ། ཨ་ནི་འགྱོཝ་ད་ཁོང་ཏེ་ག་རི་ནང་འགྱོ་ནི་གི་ཏི་རུ་མེད་པའི་གི་ལོ་རྒྱུས་ཅིག་འདུག་ལགས། དེ་འབདཝ་ད་ང་བཅས་ད་ལྟོ་ཁ་སླབ་འདི་ཞུ་ནི་ལགས། ད་དར་དཀར་ནང་རྫོང་མ་རྫོང་ཁག་དང་གཅིག་ཁར་ཡང་ཁ་སླབ། ཚོང་དཔོན་ཚུ་གཅིག་ཁར་ཁ་སླབ། ཏེ་ཁོང་རའི་མི་སེར་གཅིག་ཁར་ཡང་ཁ་སླབ་སྦེ་ཅིག་ཁ་སླབ་སྟེ་ཁ་སླབ་སྟེ་འབདཝ་ད་ཏེ་ཁོང་གིས་རྒྱབ་སྐྱོར་ག་དེ་སྦེ་ཚུགས་ག། ཏེ་མ་དངུལ་ཆུང་ཀུ་རབ་རུབ་ཅིག་སྦེ་སྨོ་ལགས། ཏེ་གཅིག་གིས་གཅིག་གི་ཆ་རོགས་འབད་རུབ་འབད་འབད་བ་ཅིན་འབད་ཚུགས་ནི་མས་ཟེར། ད་རུང་ཁོང་གིས་སླབ་མི་ནང་འབྲུག་རྐང་རྩེད་ཚོགས་པ་གི་ཁ་ཐུག་ལས་གནང་སྦྱིན་མ་དངུལ་དང་གཞན་མི་རྒྱབ་སྐྱོར་ཚུ་འབད་དེ་ཡོད་རུང་རྐང་རྩེད་སྡེ་ཚན་གྱི་དངུལ་གྱི་འཛིན་སྐྱོང་སྒྲིང་སྒྲིང་མེད་མི་དེ་གིས་སྟབས་མ་བདེཝ་དེ་ཐོན་ཏེ་འདུག་ཟེར་བཤད་ཅི། དེ་བཟུམ་སྦེ་འབྲུག་རྐང་རྩེད་ཚོགས་པ་གིས་གནད་དོན་དེ་གུ་ལྟ་བའི་བསྒང་ར་ཡོདཔ་མ་ཚད་འཛིན་སྐྱོང་དང་བཀོད་ཚོགས་ཀྱི་འཐུས་མི་ཚུ་དང་གཅིག་ཁར་ཞལ་འཛོམས་ཚུ་ཚོགས་ནི་སྦེ་ཡོདཔ་ལས་དེ་དང་འཁྲིལ་ཏེ་རྐང་རྩེད་སྡེ་ཚན་དེ་ལུ་ངོས་ལེན་འབད་འོང་ཟེར་ཨིན་མས། ཏེ་རྐང་རྩེད་སྡེ་ཚན་གྱི་ཇོ་བདག་དཔལ་ཆེན་མཐའ་ཡས་ཀྱིས་སླབ་མི་ནང་སློབ་སྟོན་པ་གོངམ་རྐྱངམ་གཅིག་མ་གཏོགས་རྐང་རྩེདཔ་ཚུ་སྡེ་ཚན་ནང་ལས་ཐོན་མི་འགྱོ་ཟེར་བཤད་ཅི། ཨིན་རུང་དེ་གི་སྐོར་ལས་བློ་སླ་སླབ་དང་ཡི་གུ་བཟོ་བཟོཝ་མེདཔ་ཨིན་མས། དེ་དང་གཅིག་ཁར་རྐང་རྩེདཔ་ཅིག་གིས་མིང་མ་བཏོན་པར་སླབ་མི་ནང་ཁོང་ལུ་དངུལ་ཕོགས་བྱིན་ནི་སྦེ་སླབ་མི་དང་འཁྲིལ་ཏེ་ཐོབ་མ་ཚུགས་ཟེར་ཨིནམ་ད་ཐོབ་མི་ཚུ་ཡང་དུས་ཚོད་ཁར་མ་ཐོབ་ཟེར་བཤད་ཅི། ད་རུང་རྐང་རྩེདཔ་ཚུ་ལུ་དངུལ་ཕོགས་དེ་ཤོ་མཉམ་སྦེ་མ་ཐོབ་པའི་ཁར་གཞན་མི་ལས་རྒྱབ་སྐྱོར་འབད་མི་མེདཔ་ལས་རྐང་རྩེད་འགྲན་བསྡུར་འབད་བར་འགྱོ་བའི་སྐབས་ལུ་ཉིན་ལྟར་གྱི་ཟད་འགྲོ་ཡང་བདའ་མི་ཟུན་པས་ཟེར་ཨིན་མས། ཏེ་སྡེ་ཚན་གྱི་ཇོ་བདག་གིས་མ་དངུལ་གྱི་གནད་དོན་གུ་སླབ་མི་ནང་ཁོང་གི་ཁ་ཐུག་ལས་འབྲུག་པའི་རྐང་རྩེདཔ་ཚུ་ལུ་དངུལ་ཕོགས་དུས་ཚོད་ཁར་སྤྲོད་དེ་ཡོད་རུང་ཕྱི་ཁ་ལས་འཁྱིད་འོང་མི་རྐང་རྩེདཔ་ཅིག་ཟླཝ་གཉིས་ཀྱི་དངུལ་ཕོགས་མ་སྤྲོད་ཟེར་བཤད་ཅི། དེ་ཡང་ཕྱི་ཁའི་རྐང་རྩེདཔ་ཚུ་གིས་ཡུ་ཨེསི་ཌོ་ལར་ནང་དགོཔ་སྦེ་སླབ་མི་དེ་གིས་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་འབྲུག་རྐང་རྩེད་ཚོགས་པ་དང་གཞན་མི་དབང་འཛིན་ཚུ་གིས་ཕྱི་ཁའི་རྐང་རྩེདཔ་ཚུ་ལུ་ཡུ་ཨེསི་ཌོ་ལར་ནང་ར་སྤྲོད་དགོ་པའི་བཀའ་རྒྱ་ག་ནི་ཡང་མེད་ཟེར་ཨིན་མས། ད་བི་པི་ཨེལ་ད་བྷུ་ཊཱན་ལུ་ཀ་ལབ་ཕོརམ་འབད་འབད་ནི་འདི་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ལྟོ་ད་ཝེལ་ཨེསི་ཊེབ་ལིཤ་ཀ་ལབ་འདི་ཚུ་གིས་ཨ་ཙི་ལཱ་ཁག་བཏང་དོ་ཟེར། ང་བཅས་འདི་ནིའུ་ལི་ཕོརམ་ཀ་ལབ་འབདཝ་ད་ལུ་མ་པ་ལས་ར་ལཱ་ཁག་བཏང་འོང་ཟེར་ཞུ་ནི་ལགས། པླེ་ཡརསི་གི་སེ་ལ་རི་གི་ཐད་ཁར་ལྷོདཔ་འབདཝ་ད་ལུ་ཁོང་གིས་ཨ་ཙི་ང་བཅས་བཀག་ཆ་འབད་ཡི་ཟེར་ཞུ་ནི་ལགས། ཏེ་སེ་ལ་རི་ཕར་ལས་ཁོང་གིས་བཏང་ཡང་མ་བཏང་ང་གིས་ཐོབ་ཡང་མ་ཐོབ་ཟེར་ཞུ་ནི། དེ་འབདཝ་ད་ཀོ་ལི་ཕ་ཡརསི་གི་རའུནཌ་ནང་ལུ་ང་ཨ་ཙི་རེ་ཡོད་མི་འདི་ཚུ་འབདན་ད་ཁོང་ར་གིས་ཨ་ཙི་རེ་ང་བཅས་ལུ་ཆ་རོགས་འབད་ཡི་ཟེར་ཞུ་ནི་ལགས། བི་པི་ཨེལ་འགོ་བཙུགསཔ་ཅིག་ཕརསཊ་མནཐ་གི་སེ་ལ་རི་འདི་ཁོང་གིས་བཏང་ནི་ཟེར་ཁ་ཟེར་ང་བཅས་ལུ་3་ཡརསི་གི་ཨེག་རི་མེནཊ་སའིན་འབད་དེ་འབད་རུང་ར་ཏེ་ང་བཅས་ཀྱིས་ད་ལྟོ་ཏོ་ལོབ་ཐོབ་མ་ཚུགས། ད་རུང་ཁོ་དང་འཁྲིལ་བ་ཅིན་འབྲུག་རྐང་རྩེད་ཚོགས་པ་གིས་མ་དངུལ་གྱི་རྒྱབ་སྐྱོར་འབད་མི་ལུ་དགའ་ཚོར་ཡོད་རུང་མ་དངུལ་ཚུ་ཁོང་འགྲན་བསྡུར་འབད་བར་མ་འགྱོ་བའི་ཧེ་མ་ལས་ཐོབ་མ་ཚུགས་པའི་ཁར་ཐོབ་མི་དེ་གིས་ལང་མི་ཚུགས་པས་ཟེར་བཤད་ཅི། ང་ར་གི་ད་གོ་གནས་འདི་ད་གཞན་མི་ལུ་ང་གིས་རྩིས་སྤྲོད་དོ་ཟེར་ཞུ་ནི་ལགས། ཁོ་ར་དར་དཀར་དཔལ་ལྷ་གི་ད་མི་ངོམ་ལུ་ར་ཕར་ང་གིས་ད་བུཚ་གི་སྡེ་ཚན་འདི་ང་གིས་སྦེ་ཕར་རྩིས་སྤྲོད་དོ་ཟེར་ཞུ་ནི། ད་ཁོ་ར་གིས་སྦེ་བདག་འཛིན་འབད་ད་ང་བཅས་ཀྱིས་ཀོན་ཊི་ནིའུ་སི་དར་དཀར་ཡུ་ནའི་ཊེཌ་འདི་ང་བཅས་ཀྱིས་ཀོན་ཊི་ནིའུ་སི་སྦེ་བི་པི་ཨེལ་རྩེད་དེ་ར་སྡོད་འོང་ཟེར་ཞུ་ནི། ཏེ་དར་དཀར་ཡུ་ནའི་ཊེཌ་ཨེཕ་སི་གིས་པེབ་སི་ལིག་གི་གོ་སྐབས་རྩེད་འགྲན་ནང་ལས་ཨང་དང་པ་ཐོན་མི་སྡེ་ཚན་ཅིག་འབདཝ་ལས་ད་རེས་ཀྱི་རྩེད་འགྲན་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་རྒྱལ་འཛིན་སྐབས་ཟེར་མི་གོལཕ་འགྲན་བསྡུར་གྱི་མཐའ་དཔྱད་འདི་ཁ་ཙ་རྩེད་ཡོདཔ་ད་ཐིམ་ཕུག་གི་རྒྱལ་འཛིན་གོལཕ་རྩེད་ཐང་ནང་སྦེ་འགོ་འདྲེན་འཐབ་མི་འགྲན་བསྡུར་འདི་ནང་ལུ་གོལཕ་རྩེད་མི་130་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་འགྲན་བསྡུར་འདི་ཡང་འབྲུག་གོལཕ་ཚོགས་པ་གིས་མི་དབང་རྒྱལ་བཙུན་མཆོག་དགུང་ལོ་34་བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་མས། གོལཕ་རྩེད་མི་138་ཀྱིས་ཨ་མེ་ཅར་དང་རེཌ་ཧེན་ཌི་ཀེབ་དེ་ལས་ཝའིཊ་ཧེན་ཌི་ཀེབ་དང་བུ་ལུ་ཧེན་ཌི་ཀེབ་དེ་བཟུམ་སྦེ་བེལེཀ་ཧེན་ཌི་ཀེབ་ཟེར་མི་དབྱེ་ཁག་ལྔ་ནང་དོ་འགྲན་འབད་ནུག། རྒྱལ་བཙུན་སྐབས་ཀྱི་འགྲན་བསྡུར་ནང་སྤྱིར་བཏང་གི་རྒྱལ་ཁ་ཐོབ་མི་དང་བུ་ལུ་ཧེན་ཌི་ཀེབ་ཟེར་མི་དབྱེ་ཁག་ནང་ལས་ནེཊ་ཀྱི་རྒྱལ་ཁ་ཐོབ་མི་འདི་བསྟན་འཛིན་ཡོན་ཏན་ཨིན་མས། ཁོ་གིས་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20་ཐོབ་ཡོདཔ་མ་ཚད་བེང་ཀོག་ལུ་འགྱོ་ནི་དང་ལོག་ནི་གི་གནམ་གྲུའི་ཤོག་འཛིན་ཅིག་ཐོབ་ནུག། དེ་ལས་སྐྱེས་ལོ་33་ལང་མི་ཙནྡྲ་རྡོ་རྗེ་འདི་འགྲན་བསྡུར་གྱི་ཀྲོསི་ཅེམ་པི་ཡཱན་དང་བེལེཀ་ཧེན་ཌི་ཀེབ་དབྱེ་ཁག་ལས་རྒྱལ་ཁ་ཐོབ་མི་ཨིན་མས། ཁོ་གིས་དངུལ་རྐྱང་གི་གསོལ་རས་དངུལ་ཀྲམ་སྟོང་ཕྲག་75་དང་བེང་ཀོག་ལུ་འགྱོ་ནི་དང་ལོག་ནི་གི་གནམ་གྲུའི་ཤོག་འཛིན་ཅིག་ཐོབ་ནུག། དཔེ་ཆ་ལྟ་ས་ཡར་ཟི་ལུ་ཁར་འབད་འབད་དེ་ལས་ཨ་ནཱ་ཐང་འདི་མཐོང་འབད་འབད་དེ་ལས་ཨ་ནཱ་ལུ་ང་བཅས་ཆ་རོགས་འདི་ཚུ་གཅིག་ཁར་འགྱོ་འབད་འབད་དེ་ལས་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། རྩེདམོ་རྩེ་ནི་འདི། རྒྱལ་ནི་དང་ཕམ་ནི་འདི་ད་རང་བཞིན་མེད་པ་ལགས། རྩེདམོ་རྩེཝ་ད་ལུ་ཏེ་ད་རེས་བཅའ་མར་གཏོགས་ནི་ཐོབ་ནི་འདི་གིས་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ལྷག་པར་དུ་ཏེ་རྒྱལ་ཁ་ཐོབ་ད་ལུ་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། དེ་བཟུམ་སྦེ་འགྲན་བསྡུར་ནང་ལས་ཨང་གཉིས་པ་འདི་རིག་གསལ་རྡོ་རྗེ་དང་ཨང་གསུམ་པ་འདི་གཟི་དབང་གུ་རུང་ཨིན་མས། ཏེ་རིག་གསལ་རྡོ་རྗེ་འདི་རེཌ་ཧེན་ཌི་ཀེབ་དབྱེ་ཁག་གི་ནེཊ་རྒྱལ་ཁ་ཐོབ་མི་ཨིནམ་མ་ཚད་གཟི་དབང་གུ་རུང་འདི་བེལེཀ་ཧེན་ཌི་ཀེབ་དབྱེ་ཁག་ནང་ལས་ཀྲོསི་གི་ཨང་གཉིས་པ་ཨིན་མས། དེ་ལས་རྒྱལ་ཁ་ཐོབ་མི་གཞན་མི་ཚུ་ལུ་ཡང་ལག་ཁྱེར་དང་དངུལ་རྐྱང་གི་གསོལ་རས་ཚུ་བྱིན་ནུག། གོལཕ་རྩེད་སྦེ་ལོ་15་དེ་ཅིག་ཡར་སོ་ཡི་ཟེར་ཞུ་ནི་ཨིན། ཏེ་ཆུང་སྒང་ལས་ར་གོལཕ་དང་གོལཕ་ལུ་སྤྲོ་བ་སྐྱེ་དགོ་མི་འདི་ང་ར་ཨེ་ད་པ་ཡར་ལཱ་འབད་འབད་སྡོད་ནི་འདི་གིས་ལགས། ཏེ་ང་ར་ཧེ་མ་ཆུང་སྒང་སྡོདཔ་ད་འདི་གོལཕ་གི་ཌོཇ་འདི་ཚུ་གི་བེག་འདི་ཚུ་འབག་སྦེ་སྡོད་ཡི་ལགས་ཡར་ལུ། ཏེ་ད་རེས་རྒྱལ་བཙུན་གྱི་སྐབས་ནང་ལུ་བཅའ་མར་གཏོགས་སྦེ་ར་ནར་ཨཔ་ཐོབ་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། འབྲུག་གོལཕ་ཚོགས་པ་དང་འཁྲིལཝ་ད་རྒྱལ་བཙུན་སྐབས་ཀྱི་གོལཕ་འགྲན་བསྡུར་འདི་ཡང་མི་དབང་རྒྱལ་བཙུན་མཆོག་གིས་རྒྱལ་ཁབ་ཀྱི་མཐའ་དོན་ལུ་ཕྱག་ལཱ་མཛད་གནང་མི་ཚུ་ལུ་གུས་བཏུད་ཕུལ་ནིའི་དོན་ལུ་འགོ་འདྲེན་འཐབ་ཅི་ཟེར་ཨིན་མས། ད་ལས་ཕར་འགྲན་བསྡུར་འདི་ལོ་ལྟར་བཞིན་དུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་ཐིམ་ཕུག་ལྕང་གླིང་མི་ཐང་ནང་སྦེ་ཐིམ་ཕུག་སི་ཊི་ཨེཕ་སི་དང་ཨར་ཊི་སི་ཨེཕ་སི་གི་བར་ན་རྩེད་འགྲན་འབད་ཡི། དེ་སྒང་སྡེ་ཚན་གཉིས་ཆ་ར་གིས་གོལ་རེ་རེ་བཙུགས་ཏེ་འགྲན་ཟླ་སོང་ནུག། ཏེ་ནངས་པ་བསྟན་སྲུང་དམག་སྡེ་གི་རྩེད་ཐང་ནང་སྦེ་བསྟན་སྲུང་ཨེཕ་སི་དང་བསམ་རྩེ་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་ཡོངས་ས་ཆ་ལྷན་ཚོགས་ཀྱིས་དགེ་ལེགས་ཕུག་རང་བྱུང་ལུང་ཕྱོགས་ཀྱི་ས་གོ་ནང་ལུ་ཚུད་མི་ས་དང་རྒྱུ་དངོས་ཚུ་ཉོ་ནི་དང་བཙོང་ནི་གི་དོན་ལས་ཞུ་ཡིག་ཚུ་ལེན་དོ་ཡོདཔ་ཨིན་མས། འབྲུག་དང་བལ་པོ་ལུ་ཡོད་པའི་སྲོལ་རྒྱུན་ས་གོ་ཚུ་གི་འཛིན་སྐྱོང་ཡར་དྲག་གཏང་ཐབས་ལུ་South Asian Heritage Sites Management Initiative ཟེར་མི་ལས་འགུལ་ཅིག་འགོ་བཙུགས་ནུག། དར་དཀར་ཡུ་ནའི་ཊེཌ་ཨེཕ་སི་གི་སློབ་སྟོན་པ་གོངམ་འདི་མ་དངུལ་དང་འབྲེལ་བའི་གི་སྟབས་མ་བདེཝ་ལས་བརྟེན་དགོངསམ་ཞུ་ནི་སྦེ་གསལ་བསྒྲགས་འབད་མི་དང་བསྟུན་ཏེ་འབྲུག་རྐང་རྩེད་ཚོགས་པ་གིས་ཞིབ་དཔྱད་འབད་ནི་སྦེ་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་ལྔ་པའི་ཚེས་5་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལས་སྣེ་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུན་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་4་དང་སྐར་མ་49་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་6་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཁང་གསར་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལས་སྣེ་ཏེ་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་གོང་མའི་ཞབས་སར་བཅར་ནི་ལེགས་པའི་གི་རྟེན་འབྲེལ་འབད་ནི་ཁྱིམ་ཐོག་བཀབ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུའི་ཆུ་ཚོད་6་དང་སྐར་མ་25་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཁྱིམ་ཚང་རྒྱ་གར་རྒྱལ་ཁབ་ཀྱི་བློན་ཆེན་ན་རེན་དྲ་མོ་དི་མཆོག་ལོག་སྟེ་ར་རྒྱ་གར་རྒྱལ་ཁབ་ཀྱི་བློན་ཆེན་སྦེ་བཙག་འཐུ་གྲུབ་ཡོད་མི་ལུ་འབྲུག་གོང་འཕེལ་དངུལ་ཁང་གི་འགོ་གཙོ་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་དགའ་སྤྲོ་དང་བཅས་པའི་སྒོ་ལས་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་། གཞན་ཡང་བློན་ཆེན་མཆོག་རྒྱལ་ཁ་ཐོབ་ཡོད་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་སྔར་བ་ལྷག་སྟེ་གོང་འཕེལ་འགྱོ་ཚུགས་པའི་རེ་སྨོན་ཡོད་ཟེར་ཨིན་མས། ཁྱིམ་ཚང་རྒྱལ་ཁབ་ཀྱི་བློན་ཆེན་ན་རེན་དྲ་མོ་དི་མཆོག་ལོག་སྟེ་ར་རྒྱལ་ཁ་ཐོབ་ཡོད་མི་ལུ་ཐིམ་ཕུག་ཁྲོམ་སྡེ་འཛིན་སྐྱོང་དང་ཁྲོམ་དཔོན་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་དགའ་སྤྲོ་དང་བཅས་པའི་སྒོ་ལས་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཞུཝ་ཨིནམ་ད་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་ལུ་འགྱུར་བ་སྤུ་ཙམ་ཡང་མེད་པར་སྔར་བ་ལྷག་སྟེ་དམ་ཟབ་འགྱོ་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྤྱི་ལོ་2024་ལོའི་ནང་རྒྱ་གར་རྒྱལ་ཁབ་ནང་བཙག་འཐུ་འགོ་འདྲེན་འཐབ་པའི་སྐབས་བློན་ཆེན་ན་རེན་དྲ་མོ་དི་མཆོག་ལོག་སྟེ་ར་རྒྱ་གར་རྒྱལ་ཁབ་ཀྱི་བློན་ཆེན་སྦེ་བཙག་འཐུ་གྲུབ་ཡོད་མི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་འགོ་གཙོ་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི། གཞན་ཡང་བློན་ཆེན་མཆོག་གི་དབུ་ཁྲིད་བཟང་པོའི་འོག་ལུ་མ་འོངས་པའི་ནང་ཡང་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་འབྲེལ་དང་ཚོང་འབྲེལ་གནས་སྟངས་ཚུ་སྔར་བ་ལྷག་པའི་གོང་འཕེལ་འགྱོ་ཚུགས་པའི་རེ་སྨོན་ཡོད་ཟེར་ཞུ་ནི། གནམ་གྲུའི་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལས་ཁུངས་དང་སྤ་རོ་རྫོང་ཁག་གཉིས་མཉམ་འབྲེལ་ཐོག་ལུ་སྤྱི་ཟླ་དྲུག་པའི་སྤྱི་ཚེས་12་ལུ་གློ་བུར་ཉེན་འཚུབ་ལག་ལེན་བསྟར་སྤྱོད་ཀྱི་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ནད་པའི་འགྲུལ་འཁོར་དང་གཞན་མེ་གསད་ཊཱག་ཚུ་ཡང་ལག་ལེན་འཐབ་ནི་ཨིན་ཟེར་ཨིན་མས། དེ་འབདཝ་ལས་འབྲེལ་བ་ཡོད་མི་མི་མང་ཡོངས་ཀྱིས་གོང་ལུ་འཁོད་ཡོད་པའི་དུས་ཚོད་ཁར་གནམ་ཐོག་ལང་མ་གནང་ཟེར་ཨིན་མས། ཊའི་གར་ལྟ་བཤལ་ལམ་འགྲུལ་གྱིས་ཧེ་མའི་ལྷ་ས་ལུ་གནས་སྐོར་གྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་འགྱོ་འདོད་ཡོད་མི་ཚུ་གིས་17757993་དང་77757274་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་ཚུ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་རྒྱལ་ཁབ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ག་ར་གི་སྐུ་རིམ་ལུ་དམིགས་ཏེ་རང་ཟླ་ལྔ་པའི་ཚེས་6་ལས་ཆུ་ཐམ་ཚུན་ཐིམ་ཕུག་ཧོངས་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དེ་ནང་ལུ་འབྱོན་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་གདན་མལ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763་0532་ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17612155 དང་17733722 ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ཚོང་ལཱ་འབད་མི་ད་ང་བཅས་ར་ད་ཨིང་སྐད་ནང་ལས་བཟུམ་ཅིག་འབད་བ་ཅིན་ད་ཨེན་ཊར་པི་རི་ནར་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ད་ཁོང་ར་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་དེ་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཚོང་ལཱ་འབད་བའི་གི་ནམ་དུས་ལུ་ད་དེ་ནང་ལུ་ད་རང་ལུ་དགོ་པའི་གི་ད་རིག་རྩལ་འདི་ཚུ་གི་ཐད་ལས་འབད་རུང་འདི་ཚུ་དགོཔ་ག་ཅི་བཟུམ་ཅིག་འདུག་ག། གཞུང་གི་ཁ་ཐུག་ལས་འབད་རུང་དེ་ནང་ལུ་རྒྱབ་སྐྱོར་ཚུ་ཟེར་དགོཔ་ག་ཅི་འདུག་ག། ཚོང་ལཱ་རྐྱབ་མི་རང་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་གནས་སྐབས་གསརཔ་འདྲཝ་བཏོན་ཏེ་གིས་སྦེ་དེ་ནང་ལུ་ཏེ་འབད་དགོཔ་བྱ་དགོཔ་འདི་ཚུ་ག་ཅི་ར་འདུག་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་ད་རིས་ང་བཅས་ར་ཏེ་རང་ལུགས་བཟོ་གྲྭ་ཁང་ནང་ལུ་ཏེ་ཚོང་ལཱ་ཅིག་ཏེ་མཛད་མི་ཏེ་སློབ་དཔོན་དབང་ཕྱུག་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་ཚོང་འབྲེལ་འདི་ཏེ་ནམ་ལས་འགོ་བཙུགས་ཡི་ག། ད་ནཱ་གི་ཚོང་འདི་ག་ཅི་བཟུམ་ཅིག་ནང་ལུ་ཞུ་ཏེ་དེ་ནང་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། དེ་སྦེ་ཏེ་ནཱ་ད་རིས་ དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་ང་བཅས་ར་རྒྱང་བསྒྲགས་ཁང་གི་ལས་རོགསཔ་དང་ག་ར་ལུ་ཏེ་གོ་སྐབས་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ངེ་གི་ཚོང་འདི་བཟུམ་ཅིག་ཨིན་པ་ཅིན་ཏེ་ད་རུང་སྤྱིར་བཏང་གི་ཚོང་གི་གཞན་དང་ཕྱདཔ་ད་ལུ་ཨ་ཙི་ཙི་མ་འདྲཝ་ཅིག་ཡོད་ལགས། ཏེ་མ་འདྲཝ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་རོགས་གཞན་མི་འདི་ཚུ་འབད་བ་ཅིན་ག་ར་ཏེ་ད་རོགས་ཕྱི་ཁ་གི་ཚོང་འདི་ཚུ་བསྣམས་བྱོན་ཏེ་དེ་ལས་ཨ་ནི་བཟུམ་སྦེ་མཛད་དོ་ཡོདཔ་མས་ལགས། ཏེ་ད་ང་ར་བཟུམ་ཅིག་ཨིན་པ་ཅིན་ང་བཅས་ར་གི་འབྲུག་པའི་གི་རང་ལུགས་ལགས། ད་ཚོང་བཟུམ་ཅིག་སློབ་སྦྱོང་བཟུམ་ཅིག་འབད་བ་ཅིན་བཟོ་རིག་13་ད་འབྲུག་རྒྱལ་ཁབ་ནང་འབད་བ་ཅིན་ཁག་གསུམ་བཞི་དེ་ཅིག་འདུག། ཏེ་ཨ་ནི་ནང་ལས་ཏེ་མཐར་འཁྱོལ་ཨ་ནི་བཟུམ་མའི་གི་བྱོན་མི་གི་ཨ་ལུ་འདི་ཚུ་གཅིག་ཁར་ཏེ་ང་བཅས་ར་ཨ་ནི་སྦེ་ཏེ་གཅིག་ཁར་སྦེ་བློ་སླབ་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་བཟོ་གྲྭ་ཅིག་ཏེ་མཆོད་བཤམ་དང་དེ་ལས་ང་བཅས་ར་རང་ལུགས་ཀྱི་ག་ཅི་བཟོ་མི་ཅིག་ཏེ་དེ་ལས་ཨ་ནི་བཟུམ་ཅིག་གི་ལཱ་ཅིག་ཏེ་འགོ་བཙུགས་སྦེ་ཏེ་ད་དུས་ཅི་གི་འབད་བ་ཅིན་ལོ་དགུ་དེ་ཅིག་ཡོད་སོ་ནུག་ལགས། ཏེ་ད་ལཱ་འདི་གི་ཚོང་འདི་འགོ་འདི་འབད་བ་ཅིན་2016་དེ་ཅིག་ལས་འགོ་བཙུགས་ཡི་ལགས། ཨ་ནི་ཅིག་ལས་འགོ་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་ལཱ་འདི་ཏེ་ང་བཅས་ར་ཨ་ནི་ར་འབད་དེ་ཡོད་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཚོང་ཅིག་རྐྱབ་དགོ་པས་ཟེར་མནོ་བསམ་བཏང་མི་ད་རིས་ང་བཅས་ར་ན་གཞོན་འབད་རུང་འདྲ་ད་དེ་ཚུ་གུ་ཏེ་གཞི་བཞག་སྟེ་གིས་སྦེ་ཅིག་ཞུ་དོ་ཅིག་འབད་བ་ཅིན་ད་ཅིག་ལས་བལྟ་བ་ཅིན་ང་བཅས་ར་གིས་ཚོང་རྐྱབ་ནི་ཟེར་མནོ་བསམ་བཏངམ་ཅིག་ར་ད་རིས་ནངས་པ་ཏེ་ས་གོ་ག་ཏེ་འགྱོ་རུང་ཚོང་རྐྱབ་མི་རྐྱངམ་ཅིག་ཨིན། ཚོང་རྐྱབ་མི་ཙང་ཙང་ཨིན་མས་ལགས། ད་ཨ་ནི་སྦེ་བལྟཝ་ད་ལུ་ད་ཚོང་ལཱ་འགོ་བཙུགས་ནི་ཨིན་ཟེར་དེ་སྦེ་ཏེ་རེ་འདོད་བསྐྱེད་སྦེ་འབདཝ་ད་ལུ་དེ་ཚུ་ག་དེ་སྦེ་དང་པ་ར་ཏེ་མནོ་བསམ་ཅིག་བཏང་དགོཔ་ག་དེ་སྦེ་འདུག་ལགས། ང་བཅས་ཀྱིས་དེ་ནང་ལུ་བཅའ་སྒྲིག་རྐྱབ་དགོཔ་ཅིག་ག་དེ་སྦེ་འདུག་ལགས། ད་ནཱ་གིས་ད་ད་ལྟོ་ཚུན་ཚོད་ཏེ་དེ་ནང་ལུ་ཚོང་འབྲེལ་གྱི་ཕྱག་ལཱ་མཛད་མི་གི་ད་ཉམས་མྱོང་དང་འཁྲིལ་ཏེ་གིས་འབད་བ་ཅིན་དེ་ཚུ་ག་དེ་སྦེ་འགོ་བཙུགས་དགོ་ག་དང་པ་ར་ཨ་ནི་ཅིག་སླབ་ད་མ་ཟེར། ལགས་བཀའ་དྲིན་ཆེ་ལགས། ད་ཨ་ནི་ད་ལྟོ་གི་དྲི་བ་འདི་བཟུམ་ཅིག་འབད་བ་ཅིན་ནཱ་གིས་ད་ང་བཅས་ར་ཚོང་ག་ཅི་བཟུམ་ཅིག་རྐྱབ་སྟེ་འབད་རུང་ཡམ་ཡོང་ཅིག་དང་ཏེ་རོགས་ལུ་འབད་དོ་ཟེར་དཔེ་བལྟ་སྟེ་གིས་མེན་མ་གཞི་ན་རང་གི་ཡམ་ཡོང་ཅིག་དང་བཅའ་སྒྲིག་ཅིག་གྲ་སྒྲིག་ཅིག་རྐྱབ་དགོ་ཟེར་གི་ལན་ཞུ་དགོ་པས་མས། ད་ཨ་ནི་བཟུམ་ཅིག་ཨིན་པ་ཅིན་འདི་ད་ངེ་གི་ཁ་ཐུག་ལས་ཨིན་པ་ཅིན་འདི་ད་ཚོང་འདི་ཏེ་གནམ་མེད་ས་མེད་འདུག་ལགས། ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ཚོང་མ་འདྲཝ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 ་ཅོག་ར་འཐདཔ་གི་ཚོང་ཏེ་གྱངས་ཁ་མེདཔ་སྦེ་ཏེ་གཅིག་ཁར་སྦེ་ཨ་ནི་སྦེ་རྐྱབ་སྟེ་གིས་སྦེ་ལེ་ཤ་འོང་མས་ལགས། ལགས། ད་ཨ་ནི་འབདཝ་ད་ད་ནཱ་ལས་དོ་རུང་ལོག་སྟེ་གིས་སྦེ་ཚོང་གསརཔ་བཙུགས་ཏེ་གིས་སྦེ་ཚོང་ལཱ་འགོ་བཙུགས་ཏེ་གིས་འོང་མི་འདི་ཚུ་གི་དོན་ལུ་ཨིན་པ་ཅིན་ལགས། ད་ངེ་གི་ཁ་ཐུག་ལས་ཞུ་དགོཔ་འདི་བཅའ་སྒྲིག་འདི་ག་ཅི་རྐྱབ་དགོ་པས་ཟེར་བ་ཅིན་རང་གིས་ག་ཅི་ཤེས་པས་ལགས། ལགས། རང་གིས་ག་ཅི་འབད་ཚུགས་པས་ལགས། མི་གཅིག་ལུ་ལྕོགས་གྲུབ་ཅིག་འདི་ཡོད་པ་ཏེ་སྨོ་ཤིག་ལགས། ལགས། ཨ་ནི་ལྕོགས་གྲུབ་འདི་ཏེ་ད་ཨ་ནི་གཡོག་བཀོལ་བ་ཅིན་ལགས། ད་རོགས་འབདཝ་མས་ཟེར་མེན་པར་ཞིན་ན་ད་རོགས་ཀྱིས་འབད་ཚུགས་པས་ཟེར་མི་འདི་རོགས་ཚོང་ལམ་ལེགས་ཤོམ་འགྱོ་དེས་ཟེར་དེ་ནང་སླབ་མ་ཚུགས་པར་ཞིན་ན་རང་གིས་ག་ཅི་ལྕོགས་གྲུབ་ཡོད་སྨོ། རང་གིས་ག་ཅི་ཧ་ཧ་ཡོད་སྨོ། ཨ་ནི་འདི་གཡོག་བཀོལ་བ་ཅིན་ཏེ་ཚོང་གི་ལམ་འདི་ནང་ལུ་འགྱོ་ར་འགྱོ་ཚུགས་པས་ཟེར། ལགས། ཨ་ནི་ཞུ་ནི་སྦེ་ལགས། ལགས། ཏེ་དེ་མེན་པར་འདི་གིས་སྦེ་ཏེ་ད་རོགས་གོ་ལ་བཙོང་མི་ཅིག་ཨིན་པ་ཅིན་གོ་ལ་བཙོང་མི་གི་ཚོང་འདི་ལེགས་ཤོམ་འགྱོ་དེས། ང་བཅས་ཨ་ནི་རྐྱབ་དགོ་ནི་མས་ཟེར་དེ་ནང་འགྱོ་བ་ཅིན་ད་ཨ་ནི་གོ་ལ་བཙོང་སའི་ས་གོ་འདི་ནང་མིང་འདི་གོ་ལ་རྐྱངམ་ཅིག་ཨིན་མས་ལགས། ལགས། དེ་འབདཝ་ད་ཨ་ནི་ནང་ལུ་གོ་ལ་གི་ཅ་ཆས་མ་འདྲཝ་ག་དེ་ཅིག་དགོ་པས་ལགས། ལགས། ད་ཨམ་སྲུ་གི་ཨིན་པ་ཅིན་ད་ཨམ་སྲུ་གི་གོ་ལ་གི་ཅ་ཆས་ག་དེ་ཅིག་ཚང་དགོ་པས། ཕོ་སྐྱེས་ཀྱི་འབད་བ་ཅིན་ག་དེ་ཅིག་ཚང་དགོ་པས། ཨ་ནི་གི་ཉམས་མྱོང་འདི་དགོ་པས་པ་ལགས། ཏེ་ད་རང་གི་ལུ་རང་ལུ་ང་བཟུམ་ཅིག་ཨིན་པ་ཅིན་ལགས། ང་ལུ་ཡོད་རུང་མེད་རུང་ཉམས་མྱོང་ཡོད་རུང་མེད་རུང་བཟོ་རིག་གི་ལཱ་འདི་ལས་བརྒལ་མི་ཤེས་པ་ལགས། ང་གིས་ད་ཨ་ནི་བཟོ་རིག་གི་ལཱ་འདི་ད་པ་ཏྲ་དང་ཚོན་བཏང་ནི་བཟོ་གི་ལཱ་འབད་ནི་ནང་ལུ་ཉམས་མྱོང་ཆུང་ཀུ་ཅིག་ཡོད་ནི་འདི་གིས་ང་རའི་གི་ཉམས་མྱོང་ཨ་ནི་ལས་བརྒལ་མེད། ཨ་ནི་ར་གཡོག་བཀོལ་བ་ཅིན་ཏེ་དེ་ལས་ཨ་ནི་གིས་སྦེ་ཏེ་ང་བཅས་ར་མི་ཚེ་ནང་ལུ་ཏེ་དུམ་གྲ་ཅིག་ཨ་ནི་གིས་ཆ་རོགས་འབད་ཚུགས་པས་ཟེར། ལགས། ཨ་ནི་ཅིག་ལགས། ལགས། འགོ་བཙུགས་མི་ཆ་ཁྱབ་ཀྱི་དོན་ལས་ལགས། ལགས། ད་ཚོང་ལཱ་འབད་བའི་གི་ནམ་དུས་ལུ་ད་གདོང་ལེན་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱུངམ་མས་ལགས། དེ་འདི་ཐོན་སྲིད་ལགས། ལགས། དེ་འདི་ཐོན་སྲིད། གདོང་ལེན་འདི་ཐོན་སྲིད། ག་ཅི་སྦེ་ཟེར་བ་ཅིན་ང་བཅས་བཟུམ་གྱི་ཚོང་ལཱ་ཆུང་ཀུ་རྐྱབ་མི་ཚུ་ལུ་མར་ལས་འོང་མི་གསརཔ་དང་ང་བཅས་བཟུམ་ལུ་འདི་ཏེ་ད་ག་ཅི་གི་གདོང་ལེན་མི་ཐོན་མས། ལགས། ད་ཚོང་གནམ་མེད་ས་མེད་ཡར་ལས་སྦོམ་སྦོམ་རྐྱབ་མི་ལུ་ཏེ་གདོང་ལེན་འདི་ཏེ་བྱུང་སྲིད་ར་སྲིད་ལགས། ལགས། ཏེ་གདོང་ལེན་གྱི་སྐོར་ལས་ཞུ་དགོ་པ་ཅིན་འདི་ད་གདོང་ལེན་འདི་ཏེ་ད་གྱངས་ཁ་མེད་ལགས། ད་སེལ་དགོ་པ་ཅིན་སེལ་མི་ཚུགས་ལགས་ཏེ། ལགས། ཞུ་དགོ་པ་ཅིན་ཞུ་མི་ཚར་ལགས། ཏེ་ཞུ་དགོ་པ་ཅིན་ཏེ་རེ་རེ་བཞིན་དུ་ཞུ་དགོ་པ་ཅིན་ཏེ་གདོང་ལེན་ག་ར་གདོང་ལེན་ཨིན་ལགས། ལགས། ད་ཨ་ནི་གདོང་ལེན་འདི་ག་གི་དོན་ལས་འོང་ནུག། ད་ཨ་ནི་གདོང་ལེན་འདི་ལགས། རང་གི་དོན་ལས་འོང་ནུག་པ་ཏེ་ཨ་ནི་གདོང་ལེན་འདི་ལགས། ཚོང་རྐྱབ་མི་འདི་རང་མེན་པ་ཏེ་ལགས། ལགས། ཏེ་རང་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་འདི་རང་གིས་འོངམ་མེན་པ། ཨ་ནི་གདོང་ལེན་འདི་གིས་ཏེ་ག་ཅི་ལོ་དེ་གི་གདོང་ལེན་འདི་རང་གི་གདོང་ལེན་ར་རྐྱབ་པ་ཅིན་ད་མ་དངུལ་གྱི་གདོང་ལེན་ཨིན་མས། མ་དངུལ་གྱི་གདོང་ལེན་རྐྱབ་དགོ་པ་ཅིན་དེ་ལཱ་ཁག་ཨིན་ལགས། ད་ཚོང་ནང་ལུ་ང་བཅས་ཚོང་གི་ལཱ་ནང་ལཱ་འབད་མི་ཡོད་རིགས་ཡོད་ཚད་ཅིག་གི་ནང་ལུ་ཏེ་སྟབས་མ་བདེ་གདོང་ལེན་སྦོམ་ཤོས་སྦོམ་ཤོས་དེ་ཨ་ནི་ཨིན་ལགས། ལགས། ཏི་རུ་གི་གདོང་ལེན་འདི། ལགས། ཏེ་འདི་འདི་སེལ་ཚུགས་པར་གནམ་མེད་ས་མེད་ལཱ་ཁག་འདུག། ད་ལགས། འདི་གི་དོན་ལས་ཐབས་ཤེས་གནས་སྐབས་འདི་འདི་ཏེ་ད་ག་དེ་སྦེ་བཏོན་ཚུགས་ག་དེ་འདི་ང་གིས་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཅིག་ཞུ་དགོ་པས་ལགས། ད་རེས་ང་བཅས་ར་ཚོང་རྐྱབ་ནི་གི་ད་ཚོང་འབྲེལ་པ་འདི་ཚུ་ལགས། ད་འགོ་བཙུགས་པའི་གི་ནམ་དུས་ལུ་འབད་རུང་ཏེ་ཚོང་རྐྱབ་སྟེ་གི་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་གི་ཏེ་དུས་ཚོད་ཁར་ལུ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་འཕྲད་འཕྲད་སྐབས་མ་དངུལ་གྱིས་མ་པ་ལས་ད་མ་བཟུམ། ད་འདི་ནང་ལུ་འབད་བའི་སྒང་ལས་ནཱ་གིས་འབད་རུང་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། དེའི་སྒང་ལུ་ཝའི་ཚོང་འདི་བཀོ་བཞག་དགོ་པས་ཟེར་དེ་སྦེ་ཐུགས་བསམ་རེ་བཞེས་དོ་ག། ཡང་ཅིན་དེ་གིས་མི་བཏུབ། ད་རང་གི་བློ་ཕུགས་ཅིག་བཙུགས་ཏེ་གི་སྦེ་འདི་ནང་ལུ་ད་ཚོང་ཟེར་མི་འདི་ག་དེ་འབད་རུང་ད་འཕྲལ་འཕྲལ་སྐབས་སྟབས་བདེཝ་ད་ལུ་ལེགས་ཤོམ་འགྱོ་ནི། སྟབས་མ་བདེཝ་ད་ལུ་འདི་ནང་ལུ་དཀའ་ངལ་འབྱུང་ནི་མས་ཟེར་མནོ་བསམ་ཅིག་བཏང་སྟེ་གི་སྦེ་དེ་ཚུ་ལོག་སྟེ་འཕྲོ་མཐུད་དེ་སྦེ་ར་ཤུགས་བཏོན་དགོ་པས་ག། དེ་ཚུ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་ག་དེ་སྦེ་ཅིག་ཤར་ཡི་ག་ཟེར་བའི་གི་ ལགས་ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་འདི་འདི་ཨིན་ལགས། ད་ང་བཅས་ཀྱིས་ཚོང་རྐྱབ་མི་ནང་ལུ་ཏེ་གདོང་ལེན་འདི་འདི་སྦོམ་ཤོས་ར་ཨ་ནི་ནང་ཐོན་འོང་ལགས། ཏེ་ཐོནམ་ད་ལུ་ད་ད་ཅི་གི་གདོང་ལེན་གྱི་བྱམས་ཆེ་འདི་གདོང་ལེན་ར་རྐྱབ་དགོ་ཟེར་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་ཚོང་གི་ནང་ལྷོདཔ་ད་ལུ་འཕྲལ་འཕྲལ་སྐབས་འདི་ཡར་ཡང་འགྱོཝ་མས། འཕྲལ་འཕྲལ་སྐབས་འདི་མར་ཡང་འགྱོཝ་མས་ལགས། ཏེ་ཨ་ནི་འགྱོ་བའི་སྐབས་འདི་ལུ་ཨ་ནི་གི་གནས་སྟངས་འདི་ང་ལུ་ངེ་གི་མི་ཚེ་ནང་ལུ་ང་གིས་ཚོང་རྐྱབ་སྟེ་ཨ་ནི་ཅིག་ཡར་སོ་འོང་ཡི་ལགས། འཕྲལ་འཕྲལ་སྐབས་འདི་ད་ཚོང་གི་ལཱ་འདི་མིན་འདུག། ད་ལཱ་འབད་འོང་ཤུལ་བཞག་དགོ་ནི་མས། འདི་གོ་འདི་གཞན་མི་འདི་ཅིག་ཁར་ལཱ་ཅིག་འབད་འབད་ཏེ་ད་རང་དཔེ་འབད་བ་ཅིན་ཏེ་ད་དངུལ་ཕོགས་ཅིག་ལེན་སྦེ་འབད་དགོ་པས་ཟེར་མནོ་བ་བཏང་ཡི་ལགས། ལགས། བཞག་ནི་གི་ཏེ་ད་དཔའ་བའི་གནམ་མེད་ས་མེད་ཙམ་ཅིག་ང་གིས་ལགས། འདི་འབདཝ་ད་ལུ་ཐེངས་མ་གཅིག་བཞག་ནི་ཟེར་མནོ་བསམ་བཏང་དོ་རུང་དེ་སྦེ་མི་བཏུབ། ད་རིས་མེན་ནངས་པ་ཐོན་འོང་། ནངས་པ་མེན་གནངས་ཚེ་ཐོན་འོང་། གནངས་ཚེ་མེན་གཞེས་ཚེ་ཐོན་འོང་། ད་ག་དེ་སྦེ་ཨིན་རུང་ཐབས་ཤེས་ཅིག་བཏོན་ར་བཏོན་དགོ་ཟེར་ལགས། ལགས། ཨ་ནི་འདི་རང་གི་བློ་སྟོབས་བཙུགས་ཏེ་ར་རང་གིས་ར་རྩ་འགེངས་ཏེ་གི་སྦེ་ཏེ་ཚོང་འདི་རྒུད་ཕོགཔ་མས་ཟེར་བ་ཅིན་བཞག་དཔ་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཚོང་འདི་ཡར་དང་རྐྱབ་འགྱོ་དེ་ར་མི་བདེ་མས། ལགས། ཏེ་ཨ་ནི་བཟུམ་འདི་ང་གིས་མིག་གིས་མཐོང་ལག་གིས་ཟུན་ཡི་ལགས། ལེ་ཤ་གིས་ར་ཨ་ནི་བཟུམ་སྦེ་ཏེ་ཚར་གཅིག་འབད་ད་འབད་མ་ཚུགས་ཞིནམ་ལས་དེ་ལས་བཞག་ཨ་ནི་བཟུམ་སྦེ་འབད་མི་ལེ་ཤ་ཐོན་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་གི་མི་ཚེ་ནང་ལུ་ཡང་འོང་ཡི། ཨ་ནི་འདི་མི་དཀའ་ངལ་འདི་ཏེ་ད་ལྟོ་ཡང་མེད་ཟེར་ཞུ་ནི་མེད། ཡོད་དེ་དཀའ་ངལ་འདི་ཐོན་ཏེ་ར་ཡོད། ཨིན་རུང་ར་ཏེ་ད་རང་གི་བློ་སྟོབས་རང་གིས་ར་བཙུགས་ཞིནམ་ལས་དེ་སྦེ་འདི་མི་བཏུབ་ཟེར་མི་འདི་ད་ང་ད་རིས་མེན་ནངས་པ་འདི་ཐོན་ར་ཐོན་འོང་ཟེར་མི་འདི་ཨ་ནི་མནོ་བསམ་བཏང་སྦེ་ཏེ་ལཱ་ཨ་ནི་སྦེ་ར་འཕྲོ་མཐུད་དེ་ར་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ར་ཡོད་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཚོང་ལཱ་རྐྱབ་སྡོད་པའི་གི་དུས་ཡུན་ནང་འབད་རུང་འདྲ་ཚོང་ལཱ་འགོ་བཙུགས་མི་འདི་ཚུ་གི་ཏེ་ཐད་ལུ་འབད་རུང་འདྲ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ད་ཚོང་ལཱ་རྐྱབ་མི་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་མཛད་དོ་ག། རྒྱབ་སྐྱོར་ཅིག་ག་དེ་སྦེ་ལྷོདཔ་མས་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འདི་ད་ག་དེ་སྦེ་ཨིན་ན་ཟེར་ཞུ་མི་ཤེས་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ང་ར་བཟུམ་ཅིག་གི་ཆེད་དུ་བཏང་པ་ཅིན་ཏེ་2019དང་20གི་བར་ན་དེ་ཅིག་ཁར་འོང་ལགས། ལགས། ཨ་ནེམ་ཅིག་གི་ནང་ན་ལུ་ཚོང་འདི་ང་གིས་རྐྱབ་སྟེ་གི་འོང་སྦེ་ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ཡུདཔ་ཅིག་དེ་ལས་ཚོང་ཉོ་མི་ཉོ་སུ་ཅིག་དེ་ལས་ལཱ་འདི་ལཱ་འབད་མི་བཙུགས་ནི་ལུ་ཡང་ཨ་ཙི་ཙི་ཡོངས་སུ་ཅིག་སྦེ་འགྱོ། དེ་ཁ་ལས་ག་ཅི་སྦེ་ཟེར་བ་ཅིན་དེ་ཁ་ལས་པ་ཀི་འདི་སྐམ་སུ་སྐམ་སུ་སྦེ་ག་ལས་སྟབས་མ་བདེ་ཁག་ཁ་འགྱོཝ་མས་པ་ལགས། ལགས། ཏེ་ཨ་ནི་སྦེ་སྡོད་སྡོད་པའི་བར་ན་ལུ་ཏེ་ད་རུང་གཞུང་ལས་རྒྱབ་སྐྱོར་ཅིག་ཆུང་ཀུ་ཅིག་ཐོབ་ཅི། ལགས། ཏེ་ཨ་ནི་འདི་གིས་སྦེ་ཐུགས་དགའ་སུ་ཅིག་ལགས། ཏེ་ཨ་ནི་བཟུམ་སྦེ་ཐུགས་ང་བཟུམ་ཅིག་གིས་འདི་ཨ་ནི་སྦེ་ཐུགས་དགའ་ཅི་ལགས། ལགས། དུམ་གྲ་ཅིག་ད་ལྟོ་ས་གོ་དུམ་གྲ་ཅིག་ཡང་ང་བཅས་ར་གི་ཟ་ས་ཚུ་ཕོཝ་འགྲངམ་ཅིག་ཏེ་གཟུགས་སྒྱེན་མོ་མ་ལུསཔ་ཅིག་ཐོན་ཚུགས་མི་འདི་ལགས། ཏེ་གཞུང་གིས་དུམ་གྲ་ཅིག་ཏེ་རྒྱབ་སྐྱོར་གནང་ནི་འདི་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ཚོང་རྐྱབ་མི་ལུ་མ་རྩ་སྦོམ་སྦེ་འདི་ཏེ་ཚོང་མང་ཤོས་ཅིག་རྐྱབ་མི་མི་འོང་ཟེར་མནོཝ་མས་ལགས། ལགས། ཏེ་ག་ར་མ་རྩ་ཆུང་སུ་ཆུང་སུ་སྦེ་ར་རྐྱབ་མི་ཙང་ཙང་དེ་ནང་ལུ་མ་རྩ་གི་དཀའ་ངལ་འདི་ཐོན་ཏེ་ར་ཡོད་ལགས། ལགས། ད་ཨ་ནི་འབདཝ་ད་དེ་ནང་ལུ་དཀའ་ངལ་འདི་སེལ་ཐབས་འདི་འདི་ང་ར་གིས་བལྟ་བ་ཅིན་འདི་ཏེ་ག་ཏེ་འཚོལ་ས་མིན་འདུག། གཞུང་ལུ་ར་ཞུ་དགོ་ནི་མས་ལགས་ཨ་ནི་འདི། ལགས། ད་ཨ་ནི་འབདཝ་ད་གཞུང་གིས་སྦེ་ཏེ་དུམ་གྲ་ཅིག་ཏེ་ཨ་ནི་ཚོང་འདི་དང་འཁྲིལ་འཁྲིལ་བའི་གི་ཉམས་མྱོང་འདི་དང་འཁྲིལ་འཁྲིལ་བའི་གི་ཞིབ་འཚོལ་ཅིག་ལེགས་ཤོམ་སྦེ་ར་གནང་སྦེ་མི་འདི་གིས་ཚོང་ལཱ་ག་དེ་སྦེ་འབད་དེ་ག་ཨ་ནི་གི་སྐོར་ལས་ཞིབ་འཚོལ་ཅིག་ལེགས་ཤོམ་སྦེ་གནང་ཞིནམ་ལས་ཏེ་ཨ་ནི་ཚུ་ལུ་རྒྱབ་སྐྱོར་ཅིག་གནང་ཚུགས་པ་ཅིན་ལགས། ལགས། ཏེ་ཨ་ནི་གི་ཚོང་འདི་ཏེ་མ་པ་ལས་ར་ལེགས་ཤོམ་ཅིག་འགྱོ་ར་འགྱོ་ཚུགས་ཟེར། ལགས། ཨ་ནི་འདི་རྒྱབ་སྐྱོར་འདི་ད་ང་བཅས་ཀྱིས་ཏེ་ག་ཏེ་ལས་ཞུ་ས་མིན་འདུག། གཞུང་ལུ་ར་ཞུ་དགོ་པས་ལགས། ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་ཅིག་རྒྱབ་སྐྱོར་གནང་ཚུགས་པ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། ལགས། ཨ་ནི་ཅིག་ཞུ་དོ་ལགས། ད་ཨ་ནི་ཅིག་ཞུ་དགོ་པས། ད་རིས་མ་པ་ང་བཅས་ར་གཞུང་གི་ཁ་ཐུག་ལས་ཏེ་བཟོ་གྲྭ་ཆུང་བ་འདི་ཚུ་གོང་འཕེལ་བཏང་ནི་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་མ་མཛདཔ་འདི་མེན་པས་པ་ལགས། ད་ཨིན་རུང་འདི་ནང་ལུ་ག་ར་ལུ་ད་མི་ཚོང་རྐྱབ་མི་རེ་རེ་ལུ་ཁྱབ་ནི་ག་ཟེར་བ་ཅིན་དེ་ཡང་ཁྱབ་པ་ལཱ་ཁག་བཏང་དོ་འོང་ལགས། ཨིན་རུང་གཞུང་གི་ཁ་ཐུག་ལས་རང་གིས་འདི་ནང་ལུ་ཚོང་ལཱ་འབད་འབདཝ་ད་ད་ཁྲིད་དེ་གིས་སྦེ་རྒྱབ་སྐྱོར་རེ་གནང་། དེ་ལས་ཚོང་ལཱ་འབད་མི་རང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རྒྱབ་སྐྱོར་འདི་གཞུང་ལུ་ག་ར་དེ་སྦེ་ཏེ་བློ་གཏད་དེ་གིས་སྦེ་འདི་ནང་ལུ་དེ་ནི་མེན་པར་འབད་ཞིནམ་ལས་རང་གི་ཁ་ཐུག་ལས་འབད་རུང་འདི་ནང་ལུ་ཚོང་ལཱ་རྐྱབ་མི་འདི་ཚུ་གི་ཁ་ཐུག་ལས་འབད་རུང་ཤུགས་བཏོན་དགོཔ་འདི་ནང་ལུ་ག་དེ་ག་ཅི་བཟུམ་ར་ཡོད་ག། དཀའ་ངལ་ཆེ་ཤོས་འདི་ར་ཨ་ནི་ར་ཨིན་ལགས། ཨ་ནི་ནང་ན་ལུ་ཏེ་ཆ་རོགས་འབད་མི་ཅིག་མ་ཐོན་པ་ཅིན་ཏེ་དེ་ལས་མ་ཤེས་མང་ཤོས་ཅིག་ར་ཨ་ནི་ནང་ལས་ཚོང་ནང་ལས་དགོངསམ་ཞུ་འགྱོ་མི་འདི་ཨ་ནི་མེན་ན་ར་ཟེར་ང་ར་གིས་པར་འབད་རུང་ཨ་ནི་སྦེ་ར་ཚོར་ཡི་ལགས། ཏེ་ངེ་གི་ཐད་ཁར་ལྷོད་དེ་འབད་རུང་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་དཀའ་ངལ་འདི་གནམ་མེད་ས་མེད་ཐོན་ཡི་ལགས། སྟབས་མ་བདེཝ་འདི་སྦོམ་སྦེ་ར་ཐོན་ཡི། ཐོན་ཏེ་འབད་རུང་ར་ད་ཅི་ལས་ཞུ་དོ་བཟུམ་སྦེ་ང་ར་གི་བློ་སྟོབས་ཅིག་ཡོད་ནི་འདི་གིས་ང་འབད་དགོ་ཟེར་མི་ཅིག་གདོང་ཁར་བཙུགས་ཡོད་ནི་འདི་གིས་ཨ་ནི་འདི་ཏེ་གདོང་ཁའི་ལམ་འདི་བཟང་ཨ་ནི་གནས་སྟངས་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་ནཱ་རྒྱལ་ཁབ་ནང་གི་ད་འདི་ནང་ལུ་ད་ཚོང་འབྲེལ་པ་འདི་ཚུ་ལགས་ཁོང་མང་ཤོས་ཅིག་འགོ་བཙུགས་ཚོང་འཕྲོ་མཐུད་དེ་རྐྱབ་མ་ཚུགས། ད་ནཱ་བུ་ད་འབྲེལ་བ་རེ་འཐབ་དོ་འོང་མས་ལགས། ད་ཚོང་འབྲེལ་པ་འདི་ཚུ་ད་ང་བཅས་ར་གི་ཨེན་ཊར་པི་རི་ནརསི་འདི་ཚུ་འཕྲལ་འཕྲལ་སྐབས་ར་ཞལ་འཛོམས་རེ་ཚོགས། གཞུང་གི་ཁ་ཐུག་ལས་འདི་ནང་ལུ་ཏེ་རིག་རྩལ་གོང་འཕེལ་བཏང་ནི་གི་དོན་ལས་འདི་ཚུ་ཞལ་འཛོམས་རེ་གནང་འབདཝ་ད་ལུ་འདི་སྐབས་རེ་ཏེ་ནཱ་བུ་འདི་ནང་ལུ་འབྲེལ་བ་རེ་འཐབ་སྦེ་འབད་དོ་འོང་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་གནས་སྟངས་ད་ང་མང་ཤོས་ར་འདི་ནང་ལུ་ཚོང་ལཱ་འགོ་ད་བཙུགས་ཏེ་གི་སྦེ་དེ་ལས་འཕྲོ་མཐུད་དེ་འབད་མ་ཚུགས་མི་དགོངསམ་ཞུ་མི་ཡང་ཡོད་ག་ལགས། འདི་ཚུ་ག་དེ་སྦེ་འདུག་ལགས། དེ་འདི་མཇལཝ་མས་ལགས། དེ་འདི་ད་རེ་ཚ་ངེ་ཚ་ཐེ་རེ་བ་རེ་ཨ་ནི་དང་ཨ་ནི་ཟེར་ག་དེ་སྦེ་ཞུ་བ། དེ་འབདཝ་ད་ལུ་ད་སྤྱིར་བཏང་གི་གནས་སྟངས་ཅིག་ལགས། མང་ཤོས་ཅིག་འདི་ཏེ་ད་ད་རེས་ནངས་པ་ད་མི་གིས་གཅིག་སླབ་རུང་གཉིས་སླབ་རུང་ཏེ་ཕྱི་ཁ་ལས་ཕར་འགྱོ་བའི་ལོ་རྒྱུས་རེ་མེད་པ་ལགས། ཏེ་མང་ཆེ་ཤོས་ཅིག་འདི་ང་བལྟཝ་ད་ཏེ་མང་ཆེ་ཤོས་ཅིག་འདི་ཨ་ནི་སྦེ་ནཱ་གི་ཚོང་གི་ལཱ་འདི་ཚུ་བཞག་སྦེ་ཕྱི་ཁར་ད་འགྱོཝ་མེན་ན་ཟེར། ཕྱི་ཁ་གི་ལམ་ལེགས་ཤོམ་འདི་ཚུ་འཚོལ་སྦེ་འགྱོཝ་མེན་ན་ཟེར་མནོ་བཏངམ་མས་ལགས། ཏེ་ཚོང་གི་གུ་ཕོག་སྟེ་གི་སྦེ་འགྱོ་ཡི་ག་ཟེར་ཚོང་ལུ་གུ་ཕོག་སྟེ་སྦེ་འགྱོ་འགྱོཝ་ཨིན་ན་ཟེར་ཞུ་མི་ཚུགས་པས་ཨ་ནི་འདི་ལགས། ཏེ་ད་མ་ཕོག་པར་སྦེ་ད་ཁོང་ར་ཏེ་ནཱ་གི་འདི་ཨ་ཙི་ཙི་ཏེ་ཕྱི་ཁ་གི་གོ་སྐབས་འདི་ཨ་ཙི་བཟང་མས། ནཱ་གི་འདི་ཨ་ཙི་གོ་སྐབས་ཉུང་མས་ཟེར་མནོ་བསམ་བཏང་སྟེ་གི་སྦེ་ཕྱི་ཁར་བྱོན་བྱོནམ་ཨིན་ན། ཏེ་ད་ཚོང་གི་ལམ་ར་ལེགས་ཤོམ་སྦེ་མ་འགྱོ་བར་ཕྱི་ཁར་བྱོན་བྱོནམ་ཨིན་ན་འདི་མི་ཤེས་པས། འདི་དགོངསམ་ཏེ་ད་ཚོང་ནང་ལས་དགོངསམ་ཞུ་མི་འདི་ཏེ་ད་ལེ་ཤ་ཅིག་ར་ཐོན་དོ་བཟུམ་སྦེ་ཚོར་ཡི་ང་གིས་བལྟཝ་ད་ལགས། ད་རིག་རྩལ་གྱི་ཐད་ཁར་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཚོང་ལཱ་འདི་ག་ཅི་ར་འགོ་བཙུགས་ནི་ཨིན་ཏེ་གི་སྦེ་དེ་སྦེ་ཞུ་ད་ཅི་ཏེ་འགོ་བཙུགསཔ་ད་ལུ་ད་ནཱ་སློབ་དཔོན་དབང་ཕྱུག་ཁྱོད་ཀྱིས་གསུང་དོ་བཟུམ་སྦེ་ཨིན་ལགས། དེ་ནང་ལུ་རང་གི་ཚོང་ལཱ་འདི་ད་རིས་ད་གོ་ལ་གུ་ཤུགས་བཏོན་ནི་ཟེར་བ་ཅིན་གོ་ལ་གུ་རང་གི་རིག་པ་འདི་དགོ་པས་པ་ལགས། ད་དེ་བཟུམ་སྦེ་ད་ང་བཅས་ར་གི་རིག་རྩལ་འདི་ཚུ་རང་ལུ་དགོཔ་ཁག་ཆེ། དང་པ་དང་པ་ཚོང་ལཱ་མ་བཙུགས་པའི་གི་སྔོན་མ་ལས་ར་རང་ལུ་རིག་རྩལ་དགོཔ་འདི་ཁག་ཆེཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་གིས་ཏེ་འདི་ནང་ལུ་ཐུགས་བསམ་རེ་མནོ་བསམ་རེ་བཏང་སྟེ་གི་སྦེ་འདི་ནང་ལུ་ཕྱག་ལཱ་མཛད་ནི་གི་ཏེ་འགོ་མ་བཙུགས་པའི་སྔོན་མ་ལས་ཏེ་འདི་གུ་རང་གི་རིག་རྩལ་འདི་ཚུ་ཁྱད་ཆོས་ག་དེ་སྦེ་དགོཔ་ཨིན་ན་ཏེ་འདི་ཚུ་གི་གནས་སྟངས་ཅིག་ད་ཅིག་གསུང་གནང་བ་ཅིན་ལགས། དང་པ་ར། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་མ་གཞི་ང་གིས་ལོ་རྒྱུས་ཅིག་སྦེ་གོ་གོཝ་ཨིན་ལགས། ཏེ་ད་རུང་མཁས་པ་ཚུ་གིས་གསུངས་བཞག་བཞགཔ་ཨིན་མས། ང་གསུངས་བཟུམ་ཅིག་སྦེ་གོ་གོཝ་ཨིན། ཏེ་ཨ་ནི་འདི་ག་དེ་སྦེ་ཨིན་ཟེར་བ་ཅིན་ད་ང་བཅས་ར་ག་རི་བཏང་མི་རླུང་འཁོར་བཏང་མི་ཅིག་ལུ་གཞི་བཞག་སྟེ་གི་སྦེ་གསུངས་བཞག་ནུག་པ་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་ཅིག་གིས་རང་གི་རླུང་འཁོར་བཏང་མི་གི་དེད་གཡོགཔ་འདི་གིས་དཔེ་བལྟ་སྟེ་གི་སྦེ་ཏེ་སོ་སོ་གིས་མ་བཏང་ཟེར་སླབ་དོ་བཟུམ་ཅིག་འོང་ནི་མས་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་དེད་གཡོགཔ་འདི་གིས་རོགས་ལྟ་བུ་ར་ད་རླུང་འཁོར་བཏང་སྟེ་གི་སྦེ་བྱོན་པ་ཅིན་ཁོ་གི་ལམ་ག་ཏེ་ལས་འགོ་བཏངམ་ཡོདཔ་ཨིན་ན་ག་ཏེ་བ་ཕྲང་བཏང་བཏངམ་ཡོདཔ་ཨིན་ན་ཁོ་ར་གིས་ཤེས་ནི་འདི་གིས་ཁོ་ར་བཟི་ནི་དང་ག་ཅི་གུ་ཅི་འབད་ནི་འདི་ག་ནི་མེད་པས་ཟེར། རྒྱབ་ཁར་བཞུགས་མི་འདི་ཚུ་དང་ག་ར་ནི་ཚུ་ར་བཟི་ཁ་ལས་བཅུག་འབད་མི་འདི་ར་ཨ་ནི་ཨིན་ཟེར་ལགས། ད་ཨ་ནི་བཟུམ་སྦེ་འབདཝ་ད་ད་ཨ་ནི་གི་དཔེ་དང་འདྲཝ་སྦེ་རང་གིས་ཤེས་མི་གི་རིག་རྩལ་འདི་ག་ཅི་ཡོདཔ་སྨོ་ལགས། ད་དཔེ་སྦེ་ཞུ་བ་ཅིན་ད་ཨ་ལུ་སོ་སོ་ཅིག་འདུག། དེ་ཁོ་གི་ཁྱད་ཆོས་འདི་ཨའི་ཊི་གི་ལཱ་ཅིག་ཏེ་ཨ་ནི་ཀམ་པིའུ་ཊར་གྱི་ལཱ་ཅིག་སྤྲོད་ནི་ནང་ལུ་ཁྱད་ཆོས་ཅིག་འདུག་ལགས་ཁོ་ལུ། དེ་འབདཝ་ད་ལུ་ཁོ་གི་ལཱ་འདི་ཚོང་གཞན་མི་ཅིག་ནང་ལུ་ལགས། ད་བཟོ་རིག་གི་ལཱ་ཅིག་ནང་ལུ་ཡང་ཅིན་ང་བཅས་ཀྱི་བཟོ་རིག་གི་ཨ་ནི་བཟུམ་བཟོ་དང་པ་ཏྲ་བརྐོ་ནི་གི་ལཱ་ཅིག་ནང་འཛུལ་སོང་པ་ཅིན་ཁོ་གི་ཚོང་གི་ལཱ་འདི་འགྱོ་འོང་ག་ལགས། མི་འགྱོ་བ་དེ་སྨོ་ཤིག་ལགས། ཏེ་ཁོ་གི་རིག་རྩལ་འདི་ཕར་མེད་པ་དེ། ཀམ་པིའུ་ཊར་གྱི་ལཱ་འབད་ས་ནང་ལུ་ཏེ་ཚོང་གི་ནང་འཛུལ་སོང་པ་ཅིན་ཏེ་ཁོ་མ་པ་ལས་སྟབས་མ་བདེཝ་ཐོན་འོང་ལགས། ཁོ་ར་གིས་མི་ཤེས་པས་གཞན་མི་ལུ་འབད་བཅུག་དགོ་པས་ལགས། གཞན་མི་ལུ་འབད་བཅུགཔ་ད་གཞན་མི་འདི་གིས་ཐད་རི་བ་རི་འབད་འོང་ག་ལགས། མི་འབད་བ་དེ། ད་ཁོ་ཁོ་ར་གི་དངུལ་ཕོགས་དང་འཁྲིལ་འཁྲིལ་བའི་ལཱ་ཅིག་ལས་བརྒལ་ར་འབད་མི་བཏུབ་པས་མི་གིས་ལགས། ཨ་ནི་སྦེ་འབད་ནི་འདི་གིས་ད་རང་གིས་ཤེས་མི་གི་ལཱ་འདི་ག་ཅི་ཨིན་སྨོ། ཉམས་མྱོང་འདི་ག་ཅི་ཡོདཔ་སྨོ། རང་ག་ཅི་ནང་ལུ་ཉམས་མྱོང་ཏོག་ཏོ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཕམ་སྤུན་ཆ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་དེ་ལས་ཆ་རོགས་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་དང་གཅིག་ཁར་སྡོད་དེ་འབད་རུང་ཁོ་ལུ་ཉམས་མྱོང་ག་ཅི་ཡོདཔ་སྨོ། ཨ་ནི་ཉམས་མྱོང་འདི་ར་གཡོག་བཀོལ་བ་ཅིན་གོ་ལ་བཙོང་ནི་གི་ཉམས་མྱོང་ཅིག་རུང་ཆ་རོགས་ལས་འབད་རུང་སྤུན་ཆ་ལས་འབད་རུང་འདི་ཚུ་དང་གཅིག་ཁར་འབྲེལ་བ་འཐབ་ཁོང་གི་ཚོང་ཁང་ནང་འགྱོ་ཁོང་གི་གོ་ལ་གི་སྐོར་ལས་ཧ་གོ་སྦེ་འབད་མི་ཅིག་ཨིན་པ་ཅིན་ཚོང་འདི་ཏེ་འགོ་བཙུགས་ད་རུང་མ་ཐོབ་མིན་འདུག་པ་ལགས། ཨ་ནི་འབད་བ་ཅིན་འདི་ཏེ་ག་དེ་སྦེ་ར་ཐབས་ཤེས་ཅིག་སྟོན་ཚུགས་པས་པ་ལགས། ཨ་ནི་ནང་ལུ་ད་དེ་ག་ཅིག་ནང་ལས་མ་བྱུང་ཅིག་ནང་འགྱོ་བཏུབ་པས་པ། ཏེ་ཁོ་གིས་ཤེས་མི་འདི་ཀམ་པིའུ་ཊར་འདི་འབད་ནཱ་ལཱ་འདི་ཏེ་བཟོ་རིག་གི་ལཱ་ཅིག་འགོ་བཙུགས་པ་ཅིན་ད་ཨ་ནི་ནང་དཀའ་ངལ་ཐོན་མས་ཟེར། ཨ་ནི་ཅིག་ད་ཅིག་ཨ་ནི་ཞུ་དགོ་པས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་རིས་ཚོང་ལཱ་གསརཔ་ག་ཅི་ར་འགོ་བཙུགས་ཏེ་གི་འབད་ཞུ་རུང་ཏེ་རང་ལུ་ཏེ་མ་དངུལ་ཅིག་མེད་པའི་སྒང་ལས་ཏེ་སྐྱིན་འགྲུལ་འདི་ང་བཅས་ར་ ཏེ་གཞུང་ལུ་ར་ཏེ་འདི་ནང་ལུ་དངུལ་ཁང་ཚུ་ནང་ལུ་ར་ཏེ་བློ་གཏད་དེ་གིས་སྦེ་འདི་ནང་ལས་ར་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་ཅིག་གསརཔ་འགོ་བཙུགས་ནི་ཨིན་ཟེར་ཏེ་དེ་སྦེ་འབདཝ་ད་ལུ་སྐྱིན་འགྲུལ་གྱི་ཐད་ལས་འབད་རུང་འདི་ཚུ་ཏེ་ཐོབ་ཚུགས་མ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འདུག་ལགས། བདེན་ལགས། ད་སྐྱིན་འགྲུལ་གྱི་ཐད་ཁར་ཨིན་པ་ཅིན་ཏེ་སྐྱིན་འགྲུལ་འདི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ལགས། མར་ལུས་མི་འདི་མར་ར་ཨིན་ལགས། ཡར་འགྱོ་མི་འདི་ཡར་ར་མས་ཟེར་མནོཝ་མས་ལགས། ཨ་ནི་འདི་ད་ཐད་རི་བ་རི་སྦེ་ཞུ་ནི་མེད་མས་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ག་དེ་སྦེ་སྨོ་ཟེར་བ་ཅིན་ཚོང་ཅིག་རྐྱབ་གེ་ཟེར་མནོ་སྟེ་གིས་སྦེ་ད་ཚོང་གི་ལམ་འདི་ལེགས་ཤོམ་སྦེ་ཤེས་པས་ཁོ་ར་གིས་ལགས། ལགས། དེ་གི་སྐོར་ལས་ཚོང་གི་སྐོར་ལས་འགྱོ་འོང་ཟེར་ཁོ་གི་ཉམས་མྱོང་འདུག་ལགས། དཔེ་རྩ་སྦེ་ཤེས་པས། དེ་འབདཝ་ད་ད་ཨ་ནི་ཏི་རུ་འདི་མེད་པའི་དཀའ་ངལ་འདི་མས་པ་ལགས། མ་དངུལ་འདི་མེད་པའི་དཀའ་ངལ་འདི། མ་དངུལ་འདི་སྐྱིན་འགྲུལ་ལས་ར་ལེན་དགོ་པས་ལགས། སྐྱིན་འགྲུལ་ལེནམ་ད་ལུ་སྐྱིན་འགྲུལ་འདི་མི་ཐོབ་ལགས། མ་ཐོབ་མི་འདི་ག་ཅི་སྨོ་ཟེར་བ་ཅིན་སྐྱིན་འགྲུལ་འདི་ལེན་དགོ་པ་ཅིན་ད་ཨ་ནི་ནང་ལུ་གཏམ་བཙུགས་དགོ་ལགས། ལགས། ཏེ་སྐྱིན་འགྲུལ་འདི་ཐོབ་དགོ་ན་གཏམ་བཙུགས་དགོ་པས། གཏམ་བཙུགས་པའི་སྒང་ལས་ཏེ་ད་གཏམ་འདི་ད་ང་བཅས་ར་གཡུས་སྒོ་གི་ས་གོ་ནང་གི་ས་དང་ཁྱིམ་འདི་ཚུ་མི་བཏུབ་པས་ལགས། ལགས། ཏེ་ད་ཁྲོམ་ཁ་དང་དེ་ལས་ཨ་ནི་བཟུམ་གྱི་ཉེ་འདབས་ཀྱི་ཡོད་མི་གི་ཏེ་ས་ཨིན་པ་ཅིན་ཏེ་རུང་ཏེ་ད་དངུལ་ཁང་གི་ཁ་ཐུག་ལས་ཏེ་དེ་ནང་ལུ་ངོས་ལེན་འབདཝ་མས་ལགས། དེ་རུང་ཁོང་རའི་གི་ཁྲིམས་ལུགས་ཅིག་འོང་། དེ་ནང་ལུ་ང་གིས་སྐྱོན་བརྗོད་ཞུ་ནི་མེད་ལགས། དེ་ཁོང་རའི་གི་ཁྲིམས་ལུགས་ཅིག་འོང་། ཁྲིམས་དང་འཁྲིལ་ཏེ་འབད་དོ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་སྐྱིན་འགྲུལ་འདི་ལེན་དགོ་པ་ཅིན་ཚོང་འདི་བཙུགས་དགོ་པ་ཅིན་མ་དངུལ་དགོ་པས། མ་དངུལ་འདི་དགོ་པ་ཅིན་མ་དངུལ་འདི་དངུལ་ཁང་ནང་མས་པ་ལགས། དངུལ་ཁང་ནང་ལས་སྐྱིན་འགྲུལ་ལེན་དགོ་པ་ཅིན་སྐྱིན་འགྲུལ་འདི་གཏའ་མ་བཙུགས་དགོ་པས། ཏེ་གཏའ་མ་འདི་མེད་པ་ཅིན་ཏེ་དེ་ལས་ལཱ་འབད་ས་ར་མིན་འདུག་ལགས། ལགས། ཏེ་ཨ་ནི་འབདཝ་ད་ལུ་གཏའ་མ་ཡོད་མི་གིས་ཏེ་སྐྱིན་འགྲུལ་ཅིག་ལེན་སྦེ་ཏེ་ཚོང་ང་བཅས་བཟུམ་སྦེ་ཆུང་ཀུ་བཙུགས་ག་ལགས། མི་ཚུགས་པ་དེ་སྨོ་ཤ་ལགས་རོ། ཏེ་མ་པ་ལས་ར་ད་གཏའ་མ་སྦོམ་ཡོད་ནི་དེ་གིས་སྐྱིན་འགྲུལ་སྦོམ་ཐོབ་པས། སྐྱིན་འགྲུལ་སྦོམ་ཐོབ་པའི་སྒང་ལས་ཏེ་ལཱ་ཡང་ཏེ་དེ་རུ་སྦོམ་སྦེ་འགྱོ་འོང་ཟེར་ར་མནོཝ་མས། ལགས། ཏེ་ཨ་ནི་འབདཝ་ད་ང་བཅས་བཟུམ་སྦེ་ཚོང་ལཱ་ཆུང་ཀུ་ལས་བཙུགས་འོང་མི་ཆ་ཁྱབ་ཀྱིས་ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཨ་ནི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ཏེ་ཨ་ནི་གཏའ་མ་ཡོད་མི་གིས་གཏའ་མ་བཙུགས་དགོ་མི་སྐྱིན་འགྲུལ་འབད་སྒང་ལས་ཏེ་ང་བཅས་ཏེ་དེ་ལས་ཁག་འགེལ་ས་ར་མེད་ལགས། ལགས། ད་ནཱ་ལུ་ད་དྲི་བ་མཇུག་ཅིག་ཞུ་གེ་ལགས། དུས་ཚོད་ཅིག་ཏེ་བཟོ་བ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་སྦེ་ཞུ་གེ་ལགས། ད་ད་རིས་ང་བཅས་ར་གི་ཚོང་འབྲེལ་པ་ད་འདི་ནང་ལུ་ད་གསརཔ་འདི་ཚུ་ཏེ་རང་ཚོང་ད་ནཱ་ལས་ཕར་ད་ཚོང་ཅིག་འགོ་བཙུགས་ནི་ཨིན་ཟེར་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཏེ་དང་པ་ཚོང་མ་རྐྱབ་པའི་གི་སྔོན་མ་ལུ་རང་གིས་འདི་ནང་ལུ་ཞིབ་འཚོལ་མཛད་དགོཔ་ག་ཅི་ཡོདཔ་ཨིན་ན། རང་ལུ་རིག་རྩལ་དགོཔ་ག་ཅི་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ཚོང་འདི་འགོ་བཙུགས་ཞིནམ་ལས་ཏེ་རྒྱབ་སྐྱོར་འདི་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་ཐོབ་སྟེ་གིས་སྦེ་དེ་སྦེ་ཞུ་རུང་གཙོ་འདི་ནང་ལུ་ཤུགས་བཏོན་ཏེ་གིས་སྦེ་གནས་སྐབས་བཏོན་ཏེ་གིས་སྦེ་ལཱ་འབད་དགོཔ་རྩ་འགེངས་ཏེ་གིས་སྦེ་འབད་དགོཔ་འདི་ཏེ་རང་ར་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འདི་ཐོག་ཁ་ལུ་ནཱ་གིས་ག་ཅི་ར་གསུང་ནི་ཡོད་རུང་ཅིག་ལགས། ལགས། ལགས་བཀའ་དྲིན་ཆེ་ལགས། ད་མ་གཞི་གིས་ཏེ་ད་ད་ལྟོ་གི་དྲི་བ་དང་འཁྲིལ་བའི་གི་ལན་ཅིག་ཏེ་ད་ཅི་ལས་ར་ག་ར་ལགས། ཏེ་ཚང་མ་མ་ཚང་ཚང་སྦེ་ད་ཅི་ལས་ར་ཏེ་ཞུ་ཚརཝ་བཟུམ་ཅིག་སྦེ་ཚོར་ཡི་ལགས། ཏེ་ཨིན་རུང་དོ་རུང་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ནཱ་ལས་མར་ད་ཏེ་དོ་རུང་ལོག་ཚོང་ལེགས་ཤོམ་སྦེ་ཏེ་ཚོང་རྐྱབ་ནི་གི་ཏེ་འཆར་གཞི་བཀྲམ་དེ་ལས་ཉམས་མྱོང་ཡོད། ཨ་ནི་བཟུམ་སྦེ་འབད་མི་ཆ་ཁྱབ་ཚོང་གསརཔ་བཙུགས་ནི་གི་ཨིན་མི་ཆ་ཁྱབ་འདི་ཏེ་ད་ག་ཅི་སྦེ་ཟེར་བ་ཅིན་ཚོང་འདི་མ་བཙུགས་པའི་གི་ཧེ་མ་རང་གི་རིག་རྩལ་འདི་དང་འཁྲིལ་བའི་གི་ཚོང་ཅིག་བཙུགས་ཟེར་མི་འདི་ར་ཨིན་ལགས། ལགས། ངེ་གི་ཁ་ཐུག་ལས་འདི་ཏེ་མང་ཤོས་ཅིག་འདི་ཏེ་ད་འཐུས་ཤོར་སྟབས་མ་བདེཝ་ཐོན་མི་འདི་ར་ང་གིས་ད་དོ་ཚུན་ཚོད་ཀྱི་བར་ན་བལྟཝ་ད་ཏེ་ཨ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་གིས་ཏི་རུ་ཡོད། ང་ཏི་རུ་ཡོད། ལྟ་སྦེ་སྡོད་དོ་དོ་ཡོད་ཟེར་བ་ཅིན་ཏེ་དེ་ལས་ང་བཅས་བཟུམ་སྦེ་བཟོ་གྲྭ་ཁང་ཅིག་སྒོ་ཕྱེཝ་མས་པ་ལགས། ད་ལགས། ཕེཀ་ཊི་རི་ཅིག་སྒོ་ཕྱེཝ་མས་ལགས། ད་ཨ་ནི་སྒོ་ཕྱེ་བའི་སྒང་ལས་ལོ་གཉིས་གཅིག་གཉིས་ཀྱི་རྒྱབ་ཁ་ལས་ཏེ་དེ་ལུ་སྟབས་མ་བདེཝ་གནམ་མེད་ས་མེད་ཐོན་དེས་ལགས། ལགས། ཐོན་མི་འདི་ག་ཅི་སྦེ་ཐོནམ་སྨོ་ཟེར་བ་ཅིན་ཨ་ནི་ནང་ལུ་ཁོང་ར་གིས་གནམ་མེད་ས་མེད་ཅིག་ཉམས་མྱོང་མིན་ནུག། ཁོང་ཏི་རུ་ཡོད་ནི་ཏི་རུ་ཁར་སྐད་བཏང་ཡར་སོ་ནུག་ལགས། ལགས། དེ་འབདཝ་ད་ལུ་ཨ་ནི་ལཱ་འབད་མི་འདི་བཙུགས་པའི་སྒང་ལས་ཨ་ནི་ལཱ་འབད་མི་མི་མི་ཐོབ་པས་ཟེར། ལཱ་གི་རིག་རྩལ་ཡོད་མི་མི་མི་ཐོབ་པས་ཟེར། སྟབས་མ་བདེ་ཁག་ཁ་འདུག་ཟེར། ལཱ་ལེགས་ཤོམ་འབད་མི་བཏུབ་པས་ཟེར། ཨ་ནི་བཟུམ་མའི་དཀའ་ངལ་ཐོན་མི་འདི་ར་གཙོ་བོ་གཙོ་བོ་འདི་ར་ཏེ་ད་ཨ་ནི་འདི་རང་གི་ཤེས་ཚད་དང་འཁྲིལ་བའི་གི་རང་གི་ཡོན་ཏན་དང་འཁྲིལ་བའི་གི་ཚོང་འདི་མ་བཙུགས་པའི་གི་རྟགས་མཚན་ཅིག་མས་པ་ལགས། ལགས། ཨ་ནི་འབད་ནི་གིས་ད་ནཱ་ལས་ཕར་ཅིག་བྱོན་མི་ཆ་ཁྱབ་ཨིན་པ་ཅིན་རང་གི་ཤེས་ཚད་ག་ཅི་ཡོདཔ་སྨོ། རང་གི་ལྕོགས་གྲུབ་ག་ཅི་ཡོདཔ་སྨོ། ཨ་ནི་དང་འཁྲིལ་ཏེ་ར་ཏེ་ཚོང་ཅིག་ཏེ་ཨ་ནི་སྦེ་བཙུགས་པ་ཅིན་མི་དྲག་ག་ཟེར་ངེ་གི་ཁ་ཐུག་ལས་ག་ར་ལུ་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཚོང་འབྲེལ་པ་ཆ་ཁྱབ་ལགས། ད་ང་བཅས་ར་ཚོང་འབྲེལ་རྐྱབ་མི་ཚུ་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཚུ་ཏེ་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འདི་ནང་ལུ་ཏེ་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་ང་བཅས་ར་ཚོང་ལཱ་རྐྱབ་མི་འདི་ཚུ་གི་ནང་ལུ་ཏེ་འདི་ནང་ལུ་རྒྱབ་སྐྱོར་མཛད་དགོཔ་ག་ཅི་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཁྱིམ་ཚང་རྒྱ་གར་རྒྱལ་ཁབ་ཀྱི་བློན་ཆེན་ན་རེན་དྲ་མོ་དི་མཆོག་ལོག་སྟེ་ར་རྒྱ་གར་རྒྱལ་ཁབ་ཀྱི་བློན་ཆེན་སྦེ་བཙག་འཐུ་གྲུབ་ཡོད་མི་ལུ་འབྲུག་གོང་འཕེལ་དངུལ་ཁང་གི་འགོ་གཙོ་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་དགའ་སྤྲོ་དང་བཅས་པའི་སྒོ་ལས་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་། གཞན་ཡང་བློན་ཆེན་མཆོག་རྒྱལ་ཁ་ཐོབ་ཡོད་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་སྔར་བ་ལྷག་སྟེ་གོང་འཕེལ་འགྱོ་ཚུགས་པའི་རེ་སྨོན་ཡོད་ཟེར་ཨིན་མས། ཁྱིམ་ཚང་རྒྱལ་ཁབ་ཀྱི་བློན་ཆེན་ན་རེན་དྲ་མོ་དི་མཆོག་ལོག་སྟེ་ར་རྒྱལ་ཁ་ཐོབ་ཡོད་མི་ལུ་ཐིམ་ཕུག་ཁྲོམ་སྡེ་འཛིན་སྐྱོང་དང་ཁྲོམ་དཔོན་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་དགའ་སྤྲོ་དང་བཅས་པའི་སྒོ་ལས་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཞུཝ་ཨིནམ་ད་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་ལུ་འགྱུར་བ་སྤུ་ཙམ་ཡང་མེད་པར་སྔར་བ་ལྷག་སྟེ་དམ་ཟབ་འགྱོ་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྤྱི་ལོ་2024ལོའི་ནང་རྒྱ་གར་རྒྱལ་ཁབ་ནང་བཙག་འཐུ་འགོ་འདྲེན་འཐབ་པའི་སྐབས་བློན་ཆེན་ན་རེན་དྲ་མོ་དི་མཆོག་ལོག་སྟེ་ར་རྒྱ་གར་རྒྱལ་ཁབ་ཀྱི་བློན་ཆེན་སྦེ་བཙག་འཐུ་གྲུབ་ཡོད་མི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་འགོ་གཙོ་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི། གཞན་ཡང་བློན་ཆེན་མཆོག་གི་དབུ་ཁྲིད་བཟང་པོའི་འོག་ལུ་མ་འོངས་པའི་ནང་ཡང་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་འབྲེལ་དང་ཚོང་འབྲེལ་གནས་སྟངས་ཚུ་སྔར་བ་ལྷག་པའི་གོང་འཕེལ་འགྱོ་ཚུགས་པའི་རེ་སྨོན་ཡོད་ཟེར་ཞུ་ནི། གནམ་གྲུའི་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལས་ཁུངས་དང་སྤ་རོ་རྫོང་ཁག་གཉིས་མཉམ་འབྲེལ་ཐོག་ལུ་སྤྱི་ཟླ་དྲུག་པའི་སྤྱི་ཚེས་12ལུ་གློ་བུར་ཉེན་འཚུབ་ལག་ལེན་བསྟར་སྤྱོད་ཀྱི་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ནད་པའི་འགྲུལ་འཁོར་དང་གཞན་མེ་གསད་ཊཱག་ཚུ་ཡང་ལག་ལེན་འཐབ་ནི་ཨིན་ཟེར་ཨིན་མས། དེ་འབདཝ་ལས་འབྲེལ་བ་ཡོད་མི་མི་མང་ཡོངས་ཀྱིས་གོང་ལུ་འཁོད་ཡོད་པའི་དུས་ཚོད་ཁར་གནམ་ཐོག་ལང་མ་གནང་ཟེར་ཨིན་མས། ཊའི་གར་ལྟ་བཤལ་ལམ་འགྲུལ་གྱིས་ཧེ་མའི་ལྷ་ས་ལུ་གནས་སྐོར་གྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་འགྱོ་འདོད་ཡོད་མི་ཚུ་གིས་17757993དང་77757274ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་ཚུ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་རྒྱལ་ཁབ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ག་ར་གི་སྐུ་རིམ་ལུ་དམིགས་ཏེ་རང་ཟླ་ལྔ་པའི་ཚེས་6ལས་ཆུ་ཐམ་ཚུན་ཐིམ་ཕུག་ཧོང་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དེ་ནང་ལུ་འབྱོན་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་གདན་མལ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་འཁོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་10,000་ལས་36,000་གྱི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། Kuzuzangpo, you're watching the BBS News with me, Kulote Guragai. In the headlines. Applications for buying and selling land and property within Gelephu Mindfulness City Special Administrative Region boundary to be accepted. Project to enhance management of heritage sites in Bhutan and Nepal launched. And Dhaga United FC to be investigated as head coach resigns amid financial issues. The National Land Commission is now accepting applications for buying and selling land and properties within the Gelephu Mindfulness City Special Administrative Region project boundary. In a public notification issued today, the Commission announced that applications will be reviewed on a case-by-case basis. The Commission had placed a moratorium on the sale and purchase of land and properties in Sarpang District in July of last year. The National Land Commission's new notification states that it is in continuation to the moratorium imposed last year and will extend to the entire Gelephu Mindfulness City project area. While the moratorium on buying and selling will continue, the Commission is accepting applications for such transactions and it will be reviewed on case-by-case basis. According to the notification, the project boundary includes the whole of Sarpang District, Lhamoidzingkha, Karmaling and Nichula Gewogs of Dagana District, and Sonamthang, Panbang and Tungku Denba of Zhemgang's Ngangla Gewog. The notification states that in addition to normal transaction documents, applicants must submit an additional undertaking form signed by both the buyer and the seller, which is available from local government offices. Additionally, the notification states that banks and financial institutions may accept properties in the Gelephu Mindfulness City as collateral. However, the valuation of the properties offered as collateral should be based on the valuation that existed before the moratorium was imposed on the 14th of July last year. The notification, signed by the Land Commission Secretary, states that transactions arising from foreclosure or auctions approved by relevant authorities are not subject to the moratorium, and the parties involved may process such transactions. Sherab Dorji, BBS News. The vehicle import moratorium, which has been in effect for almost 2 years, is expected to be finally lifted in August of this year. While this caused a lot of inconvenience to all sections of the society, one group which has profited from it has been those dealing in second-hand cars. Our reporter Kinzang Lhaden was able to talk to a few of these brokers and listen to their stories. The government imposed a ban on the import of vehicles in August 2022. This was for 6 months and did not apply to utility vehicles. It was done as an economic recovery measure to preserve the country's dwindling foreign reserves. The moratorium was extended thrice. The ban, which has been running for 1 year and 10 months now, has had a lot of impact on the people, especially for those working in the country's automotive industry, such as car dealers and workshops. But in the same sphere, the second-hand car trade has been an entirely different story. Sellers of used cars have been able to get good prices, and despite the high costs, there has been no shortage of buyers. BBS was able to talk to some of the licensed brokers who said that one of the negatives of this was the surge in the number of unlicensed used car sellers. Bidhan Sanyasi, who has been working as a licensed second-hand car dealer for more than 6 years, says there is a lot of unfair competition since the unlicensed brokers do not have to pay taxes. ད་ནཱ་ཨ་ལོ་ཆུང་ཀུ་འདི་ཚུ་ཡར་མར་སྦེ་ལའི་སེནསི་མེད་མི་ཧ་ལམ་ཅིག་འདུག་ཟེར་ཞུ་ནི་སྦེ་ལགས། Nowadays, many youths are working as brokers without licenses. This has been affecting us because we have to pay our employees as well as rent. Sometimes we cannot meet these expenses. Moreover, the price of second-hand vehicles have drastically increased. For instance, an Alto that used to cost 180,000 ngultrum is now selling at around 230,000 ngultrum. ད་ལྟོ་ང་བཅས་བཙོངམ་ད་ར་220, 230 ཨ་ནི་སྦེ་བཙོང་དོ་ཟེར་ཞུ་ནི་སྦེ་ལགས། BBS talked to several other licensed dealers who refused to come on camera but said that the high prices has also damaged the public's trust in them. Bishnu, another licensed broker, says the general public are also taking advantage of the situation, which resulted in the sharp price increase. ཅིག་ཨ་ནི་ག་རི་ཨིམ་པོརཊ་འདི་ཀོ་ལོསི་རྐྱབ་རྐྱབ། When vehicle imports are banned, we as brokers also suffer. Customers demand higher prices from us, and when we sell the vehicles, the prices increase even more. Then the customers complain to us. ཏེ་ང་བཅས་ཀྱིས་ནཱ་ལས་བཙོངམ་ད་པར་ཡིསི་ཧའི་ཟེར་ཀསི་ཊ་མར་གྱིས་ཀོམ་པི་ལེན་འབདཝ་མས་ལགས། They added that owing to the competition from unlicensed brokers, it has become difficult to sustain their businesses. BBS also met several unlicensed brokers. They all refused to talk on camera. This group includes office goers, cabbies, basically people from all walks of life. Most of them shared that they are doing this to make an extra income. Meanwhile, the Regional Office of Industry, Commerce and Employment says they have not received any formal complaints as of now. Kinzang Lhaden, BBS News. To enhance the management of heritage sites in Bhutan and Nepal, the South Asian Heritage Sites Management Initiative was launched in the capital today. The 5-year project is worth 60,000 US dollars. The initiative is a collaboration between the Department of Culture and Dzongkha Development and the UNESCO Korea Trust, sorry, Korea Funds in Trust. The Korea Funds in Trust is a project that supports UNESCO's efforts through voluntary contributions from the Republic of Korea. According to the chief architect of the Department of Culture and Dzongkha Development, the project will focus on four critical sites that are Jambay Lhakhang and Tamzhing Lhakhang in Bumthang, Trong village in Zhemgang, and another sacred site which has yet to be identified. ཏེ་ང་བཅས་ཡུ་ནེསི་ཀོ་ཀོ་རི་ཡ་བློ་གཏད་མ་དངུལ་ཟེར་ཡུ་ནེསི་ཀོ་གི་རྒྱབ་སྐྱོར་གྱི་ཐོག་ཁ་ལས་སྦེ་ཏེ་ང་བཅས་ད་ལྟོ། The management plan will be prepared according to the Heritage Bill of Bhutan 2016 and the World Heritage Convention 1972. It will ensure community involvement in the heritage management plan. The first meeting for the management plan in Trong village was held today. To collaborate effectively, we are trying to understand the challenges and review the management plan from the very beginning. ས་གོ་ནང་ལུ་ང་བཅས་འཛིན་སྐྱོང་འཐབ་ད་ལུ་ཏེ་སྟབས་བདེཝ་མ་བདེཝ་འདི་ཚུ་ད་ལྟོ་ལས་ར་འགོ་དང་འགོ་ལས་ར་ལེགས་ཤོམ་སྦེ་བརྩམས་ཏེ་གིས་སྦེ་འབད་དོ་ཟེར་ཞུ་ནི། The Gup of Kazhi Gewog in Wangdue Phodrang, who was arrested in connection with the death of a Dzongkhag staff, has been released on bail. According to sources, a 50-year-old man died after falling off a wooden gate when a Bolero pickup truck being driven by the Gup hit the structure. The man had been removing decorative scarves arranged on the gate for a recent event. He had sustained head injuries from the fall and died while on the way to the hospital. It has been learned that the Gup does not have a driver's license and that the deceased did not have any safety equipment on at the time of the incident. The incident took place last Friday. Police are carrying out further investigations. A Bhutanese man has been apprehended by the Sashastra Seema Bal or SSB, a border guarding force of India, with a kilogram of gold at the Hashimara flyover bridge located about 20 kilometers from Phuentsholing. He was caught yesterday. The man was traveling on an Indian passenger bus from Jaigaon to Birpara. The SSB stopped the bus and searched the passenger. After the search, the SSB handed over the case to the Jaigaon police, who conducted a preliminary investigation before transferring the suspect to Phuentsholing police. According to sources, the gold is believed to be fake. The police are currently investigating the case. Recognizing the importance of one's own health, the people of Wangdue Phodrang, led by the Dzongkhag administration, started an initiative to collect funds towards this cause last month. Today, the residents of the district, including the Rabdey and the staff of the district administration and the two Punatsangchhu projects, have contributed more than 2.1 million ngultrum. The money will be donated to the Bhutan Health Trust Fund. According to the Wangdue Dzongda, besides collecting funds, they were also able to create awareness about taking care of one's health. ང་བཅས་ར་གིས་ད་ཞལ་འདེབས་རྐྱངམ་ཅིག་བསྡུ་ནི་མེན་པར་ད་ཞལ་འདེབས་འདི་ཕུན་སུམ་ཡང་འོང་། དེ་འབདཝ་ད་ཁག་ཆེ་ཤོས་འདི་ཏེ་ང་བཅས་ར་འབྲུག་པའི་གི་མི་སེར། It is important to take care of one's health. Doing so will not incur a loss to the government's budget, as there is no need for treatment and medicines. དེ་ལས་སྨན་འདི་ཚུ་ཟ་མ་དགོ་པར་རང་གཟུགས་ཁམས་འདི་སྒྲིང་སྒྲིང་ཡོད་པ་ཅིན་ཏེ་འདི་ཚུ་ང་བཅས་གཞུང་ལུ་ཕན་ཐོགས་འོང་ཟེར་དམིགས་ཡུལ་ཅིག་འདི་ལུ་བསྐྱེད་ཅི་ཟེར་ཞུ་ནི་ཨིན། And now for some sports news. The Bhutan Football Federation is going to investigate the financial issues of Dhaga United Football Club after their head coach announced that he is quitting the club during a press conference on Friday. The coach cited inconsistent financial support from the club's management for the decision. There are also speculations that most of the players are also going to leave the club. A source told BBS that the head coach, several players and a staff were neither paid on time nor the agreed amount by the team owner. During the post-match interview on Friday, Dhaga United's head coach Azmul Hussain said the lack of support from the management, including unpaid salaries and inadequate provisions for players and staff, has impacted team morale and performance. The Bhutan Football Federation, the governing body of the BOB Bhutan Premier League, said it is aware of the issues within Dhaga United FC. A newly formed club from Dhaga na, it's under a financial problem la. So they are struggling financially to pay salaries for players, and also they are struggling to meet the day-to-day expenses. And also we spoke to some of the prominent members of Dhaga na FC to step up and to support the club. The players didn't have money even to eat lunch, or they didn't have money even to buy a water la. So that was the condition that which has been narrated to us by some of the players and also the officials. He added that the federation has provided grants and other forms of support as far as possible, but the club's poor financial planning has led to the issue. He said that the federation is looking into this matter and will be conducting meetings with the management, president and executive committee members to take appropriate measures to resolve the issue. An unnamed player of the club said they have not received their salary on time and as per the contract agreement since the qualifiers tournament. The player said due to inconsistency in payment, they were not in a position to even pay for their daily expenses when travelling to other districts to play for the club. Pelchen Thai, the owner of Dhaga United, refuted claims that players are quitting the club. He said the coach could be leaving the club, but nothing has been communicated to him verbally or in writing as yet. Regarding financial issues, the club owner said the club has disbursed the salaries of Bhutanese players on time, but failed to do so for a foreign player for 2 months. He said this is because the player asked the payment in US dollars. He claimed that there are no directives as such from the Bhutan Football Federation that payments for foreign players has to be done in US dollars. To run a club in Bhutan is not very easy la. It's a very challenging, and then day by day is when clubs, you know, goes up, for BPL or from qualifiers, then more burdens and then more challenges coming. Whatever it may be, the challenges coming at present and came, and so it will be resolved la. It will be resolved soon. At present, though I have my sponsor, they agreed to support me for 3 years. They didn't turn up. He added, although he is grateful to Bhutan Football Federation for providing travel subsidy of 50,000 ngultrum per away match, it does not get released prior to their journey. He also said the amount is not enough to cover transportation and other costs, as they require at least 60,000 ngultrum to meet all expenses. I'm writing a mail to BFF and then Dasu Dzongda and then Dzongkhag Sports Association secretaries as well, so that I can hand over my presidentship to another person, who is a Mr. Phurba Wangchuk from Dagapela itself. Daga United FC are the champions of the Pepsi Bhutan Premier League Qualifiers 2024. They progressed to the country's top-tier league, the BOB Bhutan Premier League, with an unbeaten record in the qualifiers. For Sonam Dendup, Phupkhe, BBS News. The finals of the inaugural Gyaltsens Cup golf tournament was held in the capital yesterday. More than 130 golfers took part in the competition played at the Royal Thimphu Golf Course. The Bhutan Golf Federation organized the tournament in Thimphu to commemorate the 34th birthday of Her Majesty the Gyaltsen. Sorry, in the ongoing BOB Bhutan Premier League, today's match between Thimphu City FC and RTC FC ended in a 1-1 draw. After what seemed like a win for Thimphu City FC, who led the majority of the game with a goal in the 27th minute, RTC FC were able to clinch a point with a last-minute equalizer. In tomorrow's match, Tensung FC will face off against Samtse FC. Reminder of the headlines. Applications for buying and selling land and property within Gelephu Mindfulness City Special Administrative Region boundary to be accepted. Project to enhance management of heritage sites in Bhutan and Nepal launched. And Daga United FC to be investigated as head coach resigns amid financial issues. In the weather forecast from the NCHM, the next three days are expected to be mostly cloudy with light rain across the country, with moderate rainfall over isolated places in the south. Thunderstorms with lightning are likely over isolated places. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Thimphu Thromde joins the nation to congratulate Prime Minister Shri Narendra Modi on his historic victory for the third consecutive term. May peace and prosperity prevail in India, and may Bhutan-India friendship soar to new heights. The board, management, and employees of Bhutan Development Bank Limited extends their heartfelt felicitation and greetings to Shri Narendra Modi for the historic win in the 2024 election for the third consecutive term. May the Bhutan-India friendship grow from strength to strength for years to come. The management and the employees of the Bhutan Broadcasting Service would like to join the government and the people of India to offer our heartiest Tashi Delek and greetings to the Prime Minister Shri Narendra Modi ji on his victory for the third time. The BBS family would like to take an opportunity to reaffirm our cooperation and support in strengthening media system in Bhutan and India. The management of Department of Air Transport will be simulating full-scale airport emergency exercise in collaboration with Paro Dzongkhag Administration on 12th of June 2024, where ambulances and the fire trucks will be activated. Therefore, general public is requested not to panic, as it will be only an exercise to test the response capabilities. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The National Mushroom Center informs that the Chlorophyllum molybdites, commonly known as the green spot parasol, false parasol, green spot lepiota, and vomiter, is a widespread mushroom, poisonous and producing severe gastrointestinal symptoms of vomiting and diarrhea. It is commonly confused with the shaggy parasol or shaggy mane. Its large size and similarity to the edible parasol mushroom, as well as its habit of growing in areas near human habitation, are reasons cited for this. The nature of the poisoning is predominantly gastrointestinal. Macrolepiota and some other lepiota are usually eaten by the people in subtropical area. The gills remain white or turn pinkish as it matures, but sometimes they confuse it with the poisonous one, which has a very similar appearance. སྐུ་གཟུགས་བཟང་པོ་ལགས། Here's what's coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology, and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་ཅོག་ར་འཐད་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་རུང་། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷག་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཁུ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཆུ་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནང་འདི་ནང་ཅིག་ཚོགས་པས། ཏེ་སབ་ཇི་གི་རིགས་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་གོ་འདི་ཚུ་ཕར་བཙོང་། ཏེ་ཆུམ་དང་ཀར་འདི་ཚུ་མི་རྣམས་ཀྱིས་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུ་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་སྡེ་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་སྡེ་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་སྡེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges, until we reach the confluence of the east-west branches of the Phochu River. These two tributaries unite south of the Woche village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚོར་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བལྟ་བ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནི་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས་ལུ། མ་པ་ལས་ར་ལྕང་ལ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གི་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་རྟ་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ད་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. ཏམ་སེ་ཆུ་ཧོ་མ་དུ་དེ་འོམ་ག་ལ་ཝའི་ཏམ་ཡ་ལ་མ་ཆུ་རུ་འོམ་མེ་ན་ནོ་ན་སེ་ཏམ་ལ་ན་བ་ལ་ཁ་ར་ང་ཅེ་བེ་ནི་དི་གི་ལ། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་འོ་སྦོམ་སྦེ་ཕུལ་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོ་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ཅིག། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས་ལགས། ཏེ་ཁྱིམ་ལུ་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་ཕུལ་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཕུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་པ་ག་ཨམ་དོ་རུང་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མ་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Thimphu Thromde joins the nation to congratulate Prime Minister Shri Narendra Modi on his historic victory for the third consecutive term. May peace and prosperity prevail in India, and may Bhutan-India friendship soar to new heights. The board, management and employees of Bhutan Development Bank Limited extends their heartfelt felicitation and greetings to Shri Narendra Modi for the historic win in the 2024 election for the third consecutive term. May the Bhutan-India friendship grow from strength to strength for years to come. The management and the employees of the Bhutan Broadcasting Service would like to join the government and the people of India to offer our heartiest Tashi Delek and greetings to the Prime Minister Shri Narendra Modi ji on his victory for the third time. The BBS family would like to take an opportunity to reaffirm our cooperation and support in strengthening media system in Bhutan and India. The management of Department of Air Transport will be simulating full-scale airport emergency exercise in collaboration with Paro Dzongkhag Administration on 12th of June 2024, where ambulances and the fire trucks will be activated. Therefore, general public is requested not to panic, as it will be only an exercise to test the response capabilities. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The National Mushroom Center informs that the Chlorophyllum molybdites, commonly known as the green spot parasol, false parasol, green spot lepiota, and vomiter, is a widespread mushroom, poisonous and producing severe gastrointestinal symptoms of vomiting and diarrhea. It is commonly confused with the shaggy parasol or shaggy mane. Its large size and similarity to the edible parasol mushroom, as well as its habit of growing in areas near human habitation, are reasons cited for this. The nature of the poisoning is predominantly gastrointestinal. Macrolepiota and some other lepiota are usually eaten by the people in subtropical area. The gills remain white or turn pinkish as it matures, but sometimes they confuse it with the poisonous one, which has a very similar appearance. Kuzuzangpo la, his was coming up in June. In honor of Her Majesty the Gyaltsen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology, and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. The Thimphu Thromde joins the nation to congratulate Prime Minister Shri Narendra Modi on his historic victory for the third consecutive term. May peace and prosperity prevail in India, and may Bhutan-India friendship soar to new heights. The board, management, and employees of Bhutan Development Bank Limited extends their heartfelt felicitation and greetings to Shri Narendra Modi for the historic win in the 2024 election for the third consecutive term. May the Bhutan-India friendship grow from strength to strength for years to come. The management and the employees of the Bhutan Broadcasting Service would like to join the government and the people of India to offer our heartiest Tashi Delek and greetings to the Prime Minister Shri Narendra Modi ji on his victory for the third time. The BBS family would like to take an opportunity to reaffirm our cooperation and support in strengthening media system in Bhutan and India. The management of Department of Air Transport will be simulating full-scale airport emergency exercise in collaboration with Paro Dzongkhag Administration on 12th of June 2024, where ambulances and the fire trucks will be activated. Therefore, general public is requested not to panic, as it will be only an exercise to test the response capabilities. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The National Mushroom Center informs that the Chlorophyllum molybdites, commonly known as the green spot parasol, false parasol, green spot lepiota, and vomiter, is a widespread mushroom, poisonous and producing severe gastrointestinal symptoms of vomiting and diarrhea. It is commonly confused with the shaggy parasol or shaggy mane. Its large size and similarity to the edible parasol mushroom, as well as its habit of growing in areas near human habitation, are reasons cited for this. The nature of the poisoning is predominantly gastrointestinal. Macrolepiota and some other lepiota are usually eaten by the people in subtropical area. The gills remain white or turn pinkish as it matures, but sometimes they confuse it with the poisonous one, which has a very similar appearance. Kuzuzangpo la, his was coming up in June. In honor of Her Majesty the Gyaltsen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Inteza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching the BBS News with me, Kulote Guragai. In the headlines. Applications for buying and selling land and property within Gelephu Mindfulness City Special Administrative Region boundary to be accepted. Project to enhance management of heritage sites in Bhutan and Nepal launched. And Daga United FC to be investigated as head coach resigns amid financial issues. The National Land Commission is now accepting applications for buying and selling land and properties within the Gelephu Mindfulness City Special Administrative Region project boundary. In a public notification issued today, the Commission announced that applications will be reviewed on a case-by-case basis. The Commission had placed a moratorium on the sale and purchase of land and properties in Sarpang District in July of last year. The National Land Commission's new notification states that it is in continuation to the moratorium imposed last year and will extend to the entire Gelephu Mindfulness City project area. While the moratorium on buying and selling will continue, the Commission is accepting applications for such transactions and it will be reviewed on case-by-case basis. According to the notification, the project boundary includes the whole of Sarpang District, Lhamoi-Dzinkhang, Karmaling and Nichula Gewogs of Dagana District, and Sonamthang, Panbang and Tungku Denba of Zhemgang's Ngangla Gewog. The notification states that in addition to normal transaction documents, applicants must submit an additional undertaking form signed by both the buyer and the seller, which is available from local government offices. Additionally, the notification states that banks and financial institutions may accept properties in the Gelephu Mindfulness City as collateral. However, the valuation of the properties offered as collateral should be based on the valuation that existed before the moratorium was imposed on the 14th of July last year. The notification, signed by the Land Commission Secretary, states that transactions arising from foreclosure or auctions approved by relevant authorities are not subject to the moratorium, and the parties involved may process such transactions. Sherab Dorji, BBS News. The vehicle import moratorium, which has been in effect for almost 2 years, is expected to be finally lifted in August of this year. While this caused a lot of inconvenience to all sections of the society, one group which has profited from it has been those dealing in second-hand cars. Our reporter Kinzang Lhaden was able to talk to a few of these brokers and listen to their stories. The government imposed a ban on the import of vehicles in August 2022. This was for 6 months and did not apply to utility vehicles. It was done as an economic recovery measure to preserve the country's dwindling foreign reserves. The moratorium was extended thrice. The ban, which has been running for 1 year and 10 months now, has had a lot of impact on the people, especially for those working in the country's automotive industry, such as car dealers and workshops. But in the same sphere, the second-hand car trade has been an entirely different story. Sellers of used cars have been able to get good prices, and despite the high costs, there has been no shortage of buyers. BBS was able to talk to some of the licensed brokers who said that one of the negatives of this was the surge in the number of unlicensed used car sellers. Bidhan Sanyasi, who has been working as a licensed second-hand car dealer for more than 6 years, says there is a lot of unfair competition since the unlicensed brokers do not have to pay taxes. Nowadays, many youths are working as brokers without licenses. This has been affecting us because we have to pay our employees as well as rent. Sometimes we cannot meet these expenses. Moreover, the price of second-hand vehicles have drastically increased. For instance, an Alto that used to cost 180,000 ngultrum is now selling at around 230,000 ngultrum. ད་ལྟོ་ང་བཅས་བཙོངམ་ད་ར་220, 230 ཨ་ནི་སྦེ་བཙོང་དོ་ཟེར་ཞུ་ནི་ཨིན་ལགས། BBS talked to several other licensed dealers who refused to come on camera but said that the high prices has also damaged the public's trust in them. Bishnu, another licensed broker, says the general public are also taking advantage of the situation, which resulted in the sharp price increase. ཅིག་ཨ་ནི་ག་རི་ཨིམ་པོརཊ་འདི་ཀོ་ལོསི་རྐྱབ་རྐྱབ། When vehicle imports are banned, we as brokers also suffer. Customers demand higher prices from us, and when we sell the vehicles, the prices increase even more. Then the customers complain to us. ཏེ་ང་བཅས་ཀྱིས་ནཱ་ལས་བཙོངམ་ད་པྲའིསི་ཧའི་ཟེར་ཀསི་ཊ་མར་གྱིས་ཀོམ་པི་ལེན་འབདཝ་མས་ལགས། They added that owing to the competition from unlicensed brokers, it has become difficult to sustain their businesses. BBS also met several unlicensed brokers. They all refused to talk on camera. This group includes office goers, cabbies, basically people from all walks of life. Most of them shared that they are doing this to make an extra income. Meanwhile, the Regional Office of Industry, Commerce and Employment says they have not received any formal complaints as of now. Kinzang Lhaden, BBS News. To enhance the management of heritage sites in Bhutan and Nepal, the South Asian Heritage Sites Management Initiative was launched in the capital today. The 5-year project is worth 60,000 US dollars. The initiative is a collaboration between the Department of Culture and Dzongkha Development and the UNESCO Korea Trust, sorry, Korea Funds and Trust. The Korea Funds and Trust is a project that supports UNESCO's efforts through voluntary contributions from the Republic of Korea. According to the chief architect of the Department of Culture and Dzongkha Development, the project will focus on four critical sites that are Jambay Lhakhang and Tamzhing Lhakhang in Bumthang, Trong village in Zhemgang, and another sacred site which has yet to be identified. ཏེ་ང་བཅས་ཡུ་ནེསི་ཀོ་ཀོ་རི་ཡ་བློ་གཏད་མ་དངུལ་ཟེར་ཡུ་ནེསི་ཀོ་གི་རྒྱབ་སྐྱོར་གྱི་ཐོག་ཁ་ལས་སྦེ་ཏེ་ང་བཅས་ད་ལྟོ། The management plan will be prepared according to the Heritage Bill of Bhutan 2016 and the World Heritage Convention 1972. It will ensure community involvement in the heritage management plan. The first meeting for the management plan in Trong village was held today. To collaborate effectively, we are trying to understand the challenges and review the management plan from the very beginning. ས་གོ་ནང་ལུ་ང་བཅས་འཛིན་སྐྱོང་འཐབ་ད་ལུ་ཏེ་སྟབས་བདེཝ་མ་བདེཝ་འདི་ཚུ་ད་ལྟོ་ལས་ར་འགོ་དང་འགོ་ལས་ར་ལེགས་ཤོམ་སྦེ་བརྩམས་ཏེ་གིས་སྦེ་འབད་དོ་ཟེར་ཞུ་ནི། The Gup of Kazhi Gewog in Wangdue Phodrang, who was arrested in connection with the death of a Dzongkhag staff, has been released on bail. According to sources, a 50-year-old man died after falling off a wooden gate when a Bolero pickup truck being driven by the Gup hit the structure. The man had been removing decorative scarves arranged on the gate for a recent event. He had sustained head injuries from the fall and died while on the way to the hospital. It has been learned that the Gup does not have a driver's license and that the deceased did not have any safety equipment on at the time of the incident. The incident took place last Friday. Police are carrying out further investigations. A Bhutanese man has been apprehended by the Sashastra Seema Bal or SSB, a border guarding force of India, with a kilogram of gold at the Hashimara flyover bridge located about 20 kilometers from Phuentsholing. He was caught yesterday. The man was traveling on an Indian passenger bus from Jaigaon to Birpara. The SSB stopped the bus and searched the passenger. After the search, the SSB handed over the case to the Jaigaon police, who conducted a preliminary investigation before transferring the suspect to Phuentsholing police. According to sources, the gold is believed to be fake. The police are currently investigating the case. Recognizing the importance of one's own health, the people of Wangdue Phodrang, led by the Dzongkhag administration, started an initiative to collect funds towards this cause last month. Today, the residents of the district, including the Rabdey and the staff of the district administration and the two Punatsangchhu projects, have contributed more than 2.1 million ngultrum. The money will be donated to the Bhutan Health Trust Fund. According to the Wangdue Dzongda, besides collecting funds, they were also able to create awareness about taking care of one's health. ང་བཅས་ར་གིས་ད་ཞལ་འདེབས་རྐྱངམ་ཅིག་བསྡུ་ནི་མེན་མས། ད་ཞལ་འདེབས་འདི་ཕུན་སུམ་ཡང་འོང་། དེ་འབདཝ་ད་ཁག་ཆེ་ཤོས་འདི་ཏེ་ང་བཅས་ར་ འབྲུག་པའི་གི་མི་སེར་ It is important to take care of one's health. Doing so will not incur a loss to the government's budget, as there is no need for treatment and medicines. དེ་ལས་སྨན་འདི་ཚུ་ཟ་མ་དགོ་པར་རང་གཟུགས་ཁམས་འདི་སྒྲིང་སྒྲིང་ཡོད་པ་ཅིན་ཏེ་འདི་ཚུ་ང་བཅས་གཞུང་ལུ་ཕན་ཐོགས་འོང་ཟེར་དམིགས་ཡུལ་ཅིག་འདི་ལུ་བསྐྱེད་ཅི་ཟེར་ཞུ་ནི་ཨིན། And now for some sports news. The Bhutan Football Federation is going to investigate the financial issues of Daga United Football Club after their head coach announced that he is quitting the club during a press conference on Friday. The coach cited inconsistent financial support from the club's management for the decision. There are also speculations that most of the players are also going to leave the club. A source told BBS that the head coach, several players and a staff were neither paid on time nor the agreed amount by the team owner. During the post-match interview on Friday, Daga United's head coach Azmul Hussain said the lack of support from the management, including unpaid salaries and inadequate provisions for players and staff, has impacted team morale and performance. The Bhutan Football Federation, the governing body of the BOB Bhutan Premier League, said it is aware of the issues within Daga United FC. The newly formed club from Dagana, it's under a financial problem lah. So they are struggling financially to pay salaries for players, and also they are struggling to meet the day-to-day expenses. And also we spoke to some of the prominent members of Dagana FC to step up and to support the club. The players didn't have money even to eat lunch, or they didn't have money even to buy a water lah. So that was the condition that which has been narrated to us by some of the players and also the officials. He added that the federation has provided grants and other forms of support as far as possible, but the club's poor financial planning has led to the issue. He said that the federation is looking into this matter and will be conducting meetings with the management, president and executive committee members to take appropriate measures to resolve the issue. An unnamed player of the club said they have not received their salary on time and as per the contract agreement since the qualifiers tournament. The player said due to inconsistency in payment, they were not in a position to even pay for their daily expenses when travelling to other districts to play for the club. Pelchen Thai, the owner of Daga United, refuted claims that players are quitting the club. He said the coach could be leaving the club, but nothing has been communicated to him verbally or in writing as yet. Regarding financial issues, the club owner said the club has disbursed the salaries of Bhutanese players on time, but failed to do so for a foreign player for 2 months. He said this is because the player asked the payment in US dollars. He claimed that there are no directives as such from the Bhutan Football Federation that payments for foreign players has to be done in US dollars. To run a club in Bhutan is not very easy lah. It's a very challenging, and then day by day is when clubs, you know, goes up for BPL or from qualifiers, then more burdens and then more challenges coming. Whatever it may be, the challenges coming at present and came, and so it will be resolved lah. It will be resolved soon. At present, though I have my sponsor, they agreed to support me for 3 years. They didn't turn up. He added, although he is grateful to Bhutan Football Federation for providing travel subsidy of 50,000 ngultrum per away match, it does not get released prior to their journey. He also said the amount is not enough to cover transportation and other costs, as they require at least 60,000 ngultrum to meet all expenses. I'm writing a mail to BFF and then Dasu Dzongda and then Dzongkhag Sports Association secretaries as well, so that I can hand over my presidentship to another person, who is a Mr. Phurba Wangchuk from Dagapela itself. Daga United FC are the champions of the Pepsi Bhutan Premier League Qualifiers 2024. They progressed to the country's top-tier league, the BOB Bhutan Premier League, with an unbeaten record in the qualifiers. For Sonam Dendup, Phupkhe, BBS News. And in the ongoing BOB Bhutan Premier League, today's match between Thimphu City FC and RTC FC ended in a 1-1 draw, after what seemed like a win for Thimphu City FC, who led the majority of the game with a goal in the 27th minute. RTC FC were able to clinch a point with the last-minute equalizer. In tomorrow's match, Tensung FC will face off against Samtse FC. The finals of the inaugural Gyalsens Cup golf tournament was held in the capital yesterday. More than 130 golfers took part in the competition played at the Royal Thimphu Golf Course. The Bhutan Golf Federation organized the tournament in Thimphu to commemorate the 34th birthday of Her Majesty the Gyaltsuen. 138 golfers competed in five categories: amateur, red handicap, white handicap, blue handicap, and black handicap categories. Tenzin Yonten is the overall champion of the Gyaltsens Cup and the net winner of the blue handicap category. He received a cash prize of 120,000 ngultrum along with a round trip ticket to Bangkok. And 33-year-old Tsendra Dorji is the Gyaltsens Cup gross champion and also the gross winner of the black handicap category. He received a cash prize of 75,000 ngultrum along with a round trip ticket to Bangkok. དཔེ་ཆ་ལྟ་ས་ཡང་ཟི་ལུ་ཁ་འབད་འབད་དེ་ལས་ཨ་ནཱ་ཐང་འདི་མཐོང་འབད་འབད་དེ་ལས་ཨ་ནཱ། I have been playing golf since 2000 when I was just 8 years old. I studied at Silukha and I used to always see the golf course. So I started playing golf with my friends when I was in school. I'm glad that I got an opportunity to play. Losing is a part of the game, but I am happy that I won. Golf, like any other sport, helps us stay healthy. རྒྱལ་ཁ་ཐོབ་ད་ལུ་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། Similarly, Rigsel Dorji and Ziwang Gurung are the Gyaltsens Cup net runner-up and gross runner-up respectively. Rigsel Dorji is also the net winner of red handicap and Ziwang Gurung the gross runner-up of the black handicap category. Other winners and runners-up were also awarded cash prizes and certificates. In golf, I think the most important thing, especially in tournament situations, is to keep a cool head and being able to stay calm during pressure situations, especially going into the last few holes. You want to keep your game and your mind very stable. གོལཕ་རྩེད་སྦེ་ལོ་15་དེ་ཅིག་ཡར་སོ་ཟེར་ཞུ་ནི། I have been playing golf for the last 15 years. My parents used to work at the Bhutan Golf Federation, and as a child, I used to be a caddy for people who came there to play. བཅའ་མར་གཏོགས་པའི་ར་ནར་ཨཔ་ཐོབ་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། According to the Bhutan Golf Federation, the Gyaltsens Cup is a tribute to Her Majesty the Gyaltsuen's unwavering service to the country. The four-day tournament will now onwards be held annually. For Karma Wangdi, this is Deki Lhazom for BBS News. Reminder of the headlines. Applications for buying and selling land and property within Gelephu Mindfulness City Special Administrative Region boundary to be accepted. Project to enhance management of heritage sites in Bhutan and Nepal launched. And Daga United FC to be investigated as head coach resigns amid financial issues. In the weather forecast from the NCHM, the next three days are expected to be mostly cloudy with light rain across the country with moderate rainfall over isolated places in the south. Thunderstorms with lightning are likely over isolated places. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. the Thimphu Thromde joins the nation to congratulate Prime Minister Shri Narendra Modi on his historic victory for the third consecutive term. May peace and prosperity prevail in India, and may Bhutan-India friendship soar to new heights. The board, management, and employees of Bhutan Development Bank Limited extends their heartfelt felicitation and greetings to Shri Narendra Modi for the historic win in the 2024 election for the third consecutive term. May the Bhutan-India friendship grow from strength to strength for years to come. The management and the employees of the Bhutan Broadcasting Service would like to join the government and the people of India to offer our heartiest Tashi Delek and greetings to the Prime Minister Shri Narendra Modi ji on his victory for the third time. The BBS family would like to take an opportunity to reaffirm our cooperation and support in strengthening media system in Bhutan and India. The management of Department of Air Transport will be simulating full-scale airport emergency exercise in collaboration with Paro Dzongkhag Administration on 12th of June 2024, where ambulances and the fire trucks will be activated. Therefore, general public is requested not to panic, as it will be only an exercise to test the response capabilities. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The National Mushroom Center informs that the Chlorophyllum molybdites, commonly known as the green spot parasol, false parasol, green spot lepiota, and vomiter, is a widespread mushroom, poisonous and producing severe gastrointestinal symptoms of vomiting and diarrhea. It is commonly confused with the shaggy parasol or shaggy mane. Its large size and similarity to the edible parasol mushroom, as well as its habit of growing in areas near human habitation, are reasons cited for this. The nature of the poisoning is predominantly gastrointestinal. Macrolepiota and some other lepiota are usually eaten by the people in subtropical area. The gills remain white or turn pinkish as it matures, but sometimes they confuse it with the poisonous one, which has a very similar appearance. Kuzuzangpo la, here's what's coming up in June. In honor of Her Majesty the Gyaltsen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology, and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོ་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarinachu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་རུང་། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚོགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀར་འདི་ཚུ་མི་རྣམས་ཀྱིས་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་གཞོང་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་ཙག་ཙོག་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷ་སྡེ་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷ་སྡེ་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷ་སྡེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་འཚོ་བས་ལགས། དེ་ལས་ཨེ་མ་དེ་ལས་ཇུ་ད་ཨ་ནེམ་བཏབ་པ་ཅིན་དེ་འཚོ་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ད་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧོ་མ་འདུག་ཏེ་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་འོ་སྦོམ་སྦེ་བུད་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོ་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ལུ་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཕུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་པ་ཁ་ཨམ་དོ་རུང་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་རྐྱབ་རྐྱབ་མས། ད་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་མོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Thimphu Thromde joins the nation to congratulate Prime Minister Shri Narendra Modi on his historic victory for the third consecutive term. May peace and prosperity prevail in India, and may Bhutan-India friendship soar to new heights. The board, management and employees of Bhutan Development Bank Limited extends their heartfelt felicitation and greetings to Shri Narendra Modi for the historic win in the 2024 election for the third consecutive term. May the Bhutan-India friendship grow from strength to strength for years to come. The management and employees of the Bhutan Broadcasting Service would like to join the government and the people of India to offer our heartiest Tashi Delek and greetings to the Prime Minister Shri Narendra Modi ji on his victory for the third time. The BBS family would like to take an opportunity to reaffirm our cooperation and support in strengthening media system in Bhutan and India. The management of Department of Air Transport will be simulating full-scale airport emergency exercise in collaboration with Paro Dzongkhag Administration on 12th of June 2024, where ambulances and the fire trucks will be activated. Therefore, general public is requested not to panic, as it will be only an exercise to test the response capabilities. My hair says yes to new Parachute Naturale shampoo. Its natural ingredients make your hair naturally silky and strong. Parachute Naturale shampoo. Say no to chemicals. Say yes to Naturale. The National Mushroom Center informs that the Chlorophyllum molybdites, commonly known as the green spot parasol, false parasol, green spot lepiota, and vomiter, is a widespread mushroom, poisonous and producing severe gastrointestinal symptoms of vomiting and diarrhea. It is commonly confused with the shaggy parasol or shaggy mane. Its large size and similarity to the edible parasol mushroom, as well as its habit of growing in areas near human habitation, are reasons cited for this. The nature of the poisoning is predominantly gastrointestinal. Macrolepiota and some other lepiota are usually eaten by the people in subtropical area. The gills remain white or turn pinkish as it matures, but sometimes they confuse it with the poisonous one, which has a very similar appearance. Kuzuzangpo-la, his was coming up in June. In honor of Her Majesty the Gyaltsen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Amchar Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. མོས་མཐུན་ཁོ་ནའི་ཐོག་ལས་འབད་དགོ། ལྔ་པ། འབྲུག་རྒྱལ་ཡོངས་ཀྱི་རྒྱལ་དར་དང་རྒྱལ་རྟགས་དེ་རྩ་ཁྲིམས་ཆེན་མོ་དེའི་ཟུར་དེབ་དང་པའི་ནང་ཆད་མེད་བཀོད་པ་ལྟར་དུ་ཨིན། དྲུག་པ། འབྲུག་གི་རྒྱལ་ཡོངས་བརྟན་བཞུགས་དེ་རྩ་ཁྲིམས་ཆེན་མོ་དེའི་ཟུར་དེབ་གཉིས་པའི་ནང་ཆད་མེད་བཀོད་པ་ལྟར་དུ་ཨིན། བདུན་པ། འབྲུག་གི་རྒྱལ་ཡོངས་དུས་ཆེན་གྱི་ཉིནམ་དེ་ལོ་ལྟར་བཞིན་དུ་སྤྱི་ཟླ་12པའི་སྤྱི་ཚེས་17ལུ་ཨིན། བརྒྱད་པ། རྫོང་ཁ་དེ་འབྲུག་གི་རྒྱལ་ཡོངས་སྐད་ཡིག་ཨིན། དགུ་པ། རྩ་ཁྲིམས་ཆེན་མོ་འདི་རྒྱལ་ཁམས་ཀྱི་མངོན་པར་མཐོ་བའི་ཁྲིམས་ཨིན། བཅུ་པ། རྩ་ཁྲིམས་ཆེན་མོ་འདི་ཆ་འཇོག་གྲུབ་པའི་དུས་ཚོད་ལུ་འབྲུག་གི་མངའ་ཁོངས་ལུ་ཆབ་འབངས་ཡོད་པའི་ཁྲིམས་ཆ་མཉམ་སྤྱི་ཚོགས་ཀྱིས་སོར་བཅོས་ཡང་ན་ཆ་མེད་འཕྲི་སྣོན་མ་གནང་ཚུན་དེ་ཚུའི་ཕྱག་དབང་འཕྲོ་མཐུད་དེ་ཡོདཔ་ཨིན། ཨིན་རུང་རྩ་ཁྲིམས་ཆེན་མོ་འདི་ཆ་འཇོག་གྲུབ་པའི་སྔ་ཕྱི་ནམ་ར་བརྩམས་པའི་ཁྲིམས་གང་ཞིག་གི་དགོངས་དོན་ཚུ་ལས་རྩ་ཁྲིམས་ཆེན་མོ་འདི་དང་མ་མཐུན་མི་ཚུ་ནུས་མེད་དང་དོན་སྟོང་ཨིན། 11པ། མངོན་མཐོ་ཁྲིམས་དོན་འདི་རྩ་ཁྲིམས་ཆེན་མོ་འདིའི་གཞི་རྩ་དང་དེའི་དོན་འབྲས་མཐའ་དཔྱད་ཀྱི་དབང་འཛིན་ཨིན། 12པ། གཏེར་རྫས་ཀྱི་ཐོན་ཁུངས་དང་གཙང་ཆུ་མཚོ་ནགས་ཚལ་ཚུ་གི་ཐོབ་དབང་འདི་རྒྱལ་ཁམས་ལུ་ཡོད་པའི་ཁར་དེ་ཚུ་རྒྱལ་ཁམས་ཀྱི་རྒྱུ་དངོས་ཨིནམ་ལས་ཁྲིམས་ཐོག་མཚམས་འཛིན་འཐབ་དགོ། 13པ། འཛིན་སྐྱོང་ལྷན་སྡེ་དང་ཁྲིམས་བཟོ་ལྷན་སྡེ་དྲང་ཁྲིམས་ལྷན་སྡེའི་རང་དབང་ཐ་དད་ཨིནམ་ལས་རྩ་ཁྲིམས་ཆེན་མོ་འདི་ནང་བཀོད་པའི་ཁྱབ་ཚད་ཚུན་མ་གཏོགས་གཅིག་གི་དབང་ཚད་ནང་ལུ་གཅིག་གིས་ཧམ་འཛུལ་འབད་མི་ཆོག། རྩ་ཚན་གཉིས་པ། རྒྱལ་བརྒྱུད་ཀྱི་རིང་ལུགས། དང་པ། འབྲུག་མངའ་བདག་རྒྱལ་པོ་མཆོག་རྒྱལ་ཁམས་ཀྱི་དབུ་ཁྲིད་དང་རྒྱལ་ཁབ་དང་འབྲུག་པའི་མི་སེར་གཅིག་མཐུན་གྱི་བརྡ་མཚོན་ཨིན། གཉིས་པ། འབྲུག་གི་ཆོས་སྲིད་གཉིས་ཀྱི་གནས་ལུགས་འདི་འབྲུག་རྒྱལ་པོ་མཆོག་གི་སྐུ་ངོ་བོར་འདུས་པ་ལས་སངས་རྒྱས་པའི་ཆོས་འཛིན་འབྲུག་གི་རྒྱལ་པོ་མཆོག་ཆོས་སྲིད་གཉིས་ཆ་རའི་བསྟན་པ་འཛིན་མི་ཨིན། གསུམ་པ། འབྲུག་གི་གསེར་ཁྲི་བདག་དབང་འདི་འགྱུར་དུ་མེད་པའི་རྒྱལ་རབས་ཅན་གྱི་གན་རྒྱ་གནམ་ལོ་ས་སྤྲེལ་ཟླཝ་11པའི་ཚེས་13དང་སྤྱི་ལོ་1907ཟླཝ་12པའི་ཚེས་17ཅན་མར་བཀོད་དོན་ལྟར་འབྲུག་རྒྱལ་པོ་གོང་ས་ཨོ་རྒྱན་དབང་ཕྱུག་གི་ཁྲིམས་མཐུན་གདུང་རྒྱུད་གཙང་མ་ཚུ་ལུ་ཡོད་མི་འདི་ཡང་། ཀ། ཁྲིམས་མཐུན་ཁ་ཐུག་གཞན་མི་ལས་འཁྲུངས་པའི་སྲས་སྲོས་ཁོ་ན་ལུ་སྤྱོད་དུ་མཛད་ནི་དང་། ཁ། འབྲུག་རྒྱལ་པོ་མཆོག་རྒྱལ་ཁྲི་སྤང་བ་ཡང་ན་ཞིང་ལུ་ཕེབས་ད་དངོས་བརྒྱུད་གདུང་འཛིན་ཚུ་ལུ་རྒྱལ་བརྒྱུད་ཀྱི་འཛིན་རིམ་སྤྱོད་དུ་འདི་རྒན་རིམ་དང་བསྟུན་ཏེ་སྲས་མོ་ཚུ་ལས་སྲས་གཅིག་གི་གདན་རིམ་ཧེ་མ་བཟུང་ནི་ཨིན་རུང་གལ་སྲིད་སྲས་སྦོམ་ཤོས་འདི་ལུ་སྐྱོན་ཆ་རེ་བྱུང་ཚེ་དགོས་མཁོ་དང་བསྟུན་ལྕོགས་གྲུབ་ཆེ་ཤོས་ཀྱི་སྲས་ཡང་ན་སྲས་མོ་འདི་རྒྱལ་ཁྲི་འཛིན་མིར་གདམ་ཁ་གནང་ཞིནམ་ལས་དེ་ལུགས་ཀྱི་བཀའ་ཁྱབ་གནང་ནི་འདི་འབྲུག་རྒྱལ་པོ་མཆོག་གི་ཕྱག་འགན་དམ་ཚིག་ཅན་ཅིག་ཨིན། ག། དོན་ཚན་གསུམ་པ་ཁ་དཔེ་ནང་གསལ་ལྟར་གྱི་རྒྱལ་བརྒྱུད་འཛིན་མི་མེད་ཚེ་འབྲུག་རྒྱལ་པོ་མཆོག་ཞིང་ལུ་ཕེབས་པའི་དུས་ཚོད་ལུ་བཙུན་མོའི་ལྷུམས་སུ་ཡོད་མི་སྲས་སྲོས་འདི་ལུ་རྒྱལ་བརྒྱུད་སྤྱོད་དུ་མཛད་ནི་ཨིན། ང་། གལ་སྲིད་འབྲུག་རྒྱལ་པོ་མཆོག་ལུ་ཐད་ཀར་གྱི་དངོས་བརྒྱུད་གདུང་འཛིན་མེད་ཚེ་དངོས་བརྒྱུད་གདུང་འཛིན་གྱི་གཞི་རྩ་དང་འཁྲིལ་ཏེ་འབྲུག་རྒྱལ་པོ་མཆོག་གི་གདུང་རྒྱུད་ཉེ་ཤོས་ཀྱི་གཞོན་ཤོས་ལས་རྒན་ཤོས་གདམ་ཁ་རྐྱབ་སྟེ་སྤྱོད་དུ་མཛད་ནི་ཨིན། ཅ། སྐུ་གཟུགས་ཡང་ན་དྲན་ཤེས་བརྟན་པོ་མེདཔ་ལས་རྒྱལ་པོའི་ཁེ་དབང་སྤྱོད་ནི་ལྕོགས་གྲུབ་མེད་པའི་སྲས་སྲོས་ལུ་སྤྱོད་དུ་མཛད་ནི་མེད། ཆ། རྒྱལ་ཁྲི་འཛིན་ནི་ཐོབ་རིམ་ཡོད་མི་ཅིག་གིས་རང་བཞིན་སྐྱེས་ལུང་ལས་བརྟེན་པའི་འབྲུག་གི་མི་སེར་མ་ཡིན་མི་ཅིག་དང་གཉེན་སྦྱོར་མཛད་ཚེ་དེ་ལུ་སྤྱོད་དུ་མཛད་ནི་མེད། བཞི་པ། རྒྱལ་ཁྲི་འཛིན་མི་དེ་གིས་སྤུངས་ཐང་གི་རྫོང་ནང་ཞབས་དྲུང་ངག་དབང་རྣམ་རྒྱལ་གྱི་མ་ཆེན་སྐུ་མདུན་ལས་དར་ཞུ་སྟེ་གསེར་ཁྲི་མངའ་གསོལ་ཕུལ་ནི། ལྔ་པ། འབྲུག་རྒྱལ་པོ་མཆོག་རྒྱལ་ཁྲི་མངའ་གསོལ་ཕུལ་ཞིནམ་ལས་རྒྱལ་པོའི་སྐུ་འཁོར་དང་སྤྱི་ཚོགས་ཀྱི་འཐུས་མི་ཚུ་རྩ་ཚན་འདིའི་དོན་ཚན་19པའི་ནང་ལུ་འཁོད་དེ་ཡོད་པའི་གོ་གནས་འཆང་མི་ཚུ་གིས་འབྲུག་རྒྱལ་པོ་མཆོག་ལུ་དད་དམ་གཙང་མའི་དམ་བཅའ་ཕུལ་དགོ། དྲུག་པ། འབྲུག་རྒྱལ་པོ་མཆོག་དགུང་ལོ་65བཞེསཔ་ད་བརྒྱུད་འཛིན་གྱི་སྲས་ཡང་ན་སྲས་མོ་འདི་ལོ་ཚད་ལོན་པ་ཨིན་ཚེ་ཁྲི་ལས་བབས་ཏེ་རྒྱལ་བརྒྱུད་འཛིན་མི་འདི་ལུ་རྒྱལ་ཁྲི་རྩིས་སྤྲོད་མཛད་ནི་ཨིན། བདུན་པ། རྩ་ཚན་འདིའི་དོན་ཚན་དགུ་པའི་དགོངས་དོན་གྱི་དབང་ལུ་བསྡུ་ན་མ་གཏོགས་རྒྱལ་ཚབ་ཚོགས་སྡེ་གཅིག་དགོ་པའི་དུས་སྐབས་འདི་ཡང་། ཀ། རྒྱལ་ཁྲི་ཤུལ་འཛིན་འདི་དགུང་ལོ་21མ་ལོན་པ་ཡང་ན། ཁ། འབྲུག་རྒྱལ་པོ་མཆོག་གི་བཀའ་ཁྱབ་ཀྱི་ཐོག་ལས་རྒྱལ་པོའི་ཁེ་དབང་སྤྱོད་ནི་འདི་རེ་ཞིག་སྤངས་ཏེ་བཞག་པ། ག། འབྲུག་རྒྱལ་པོ་མཆོག་གི་སྐུ་གཟུགས་ཡང་ན་རེ་ཞིག་དྲན་ཤེས་བརྟན་པོ་མེདཔ་ལས་རྒྱལ་པོའི་ཁེ་དབང་སྤྱོད་མ་ཚུགས་པའི་སྐོར་སྤྱི་ཚོགས་ལྷན་ཚོགས་ཅིག་ནང་འཐུས་མི་ཡོངས་བསྡོམས་ཀྱི་བཞི་ཆ་གསུམ་ལས་མ་ཉུངམ་ཅིག་གིས་གྲོས་ཆོད་གྲུབ་པ། བརྒྱད་པ། རྒྱལ་ཚབ་ཚོགས་སྡེ་གིས་རྒྱལ་པོའི་ཁེ་དབང་དང་རྩ་ཁྲིམས་ཆེན་མོ་དེའི་ནང་གསལ་ལྟར་འབྲུག་རྒྱལ་པོ་མཆོག་ལུ་ཡོད་པའི་དབང་ཚད་ཚུ་སྤྱི་མཐུན་གྱི་ཐོག་ལུ་སྤྱོད་ནི་དང་དེའི་འཐུས་མི་གྲངས་སུ་ཚུད་དགོཔ་འདི་ཡང་། ཀ། སྐུ་སྒེར་ཚོགས་སྡེ་གིས་གདམ་ཁ་གྲུབ་པའི་རྒྱལ་པོའི་སྐུ་འཁོར་གྲས་ལས་རྒན་ཤོས་གཅིག་དང་། ཁ། བློན་ཆེན། ག། འབྲུག་གི་ཁྲིམས་སྤྱི་བློན་པོ། ང་། ཚོགས་དཔོན། ཅ། རྒྱལ་ཡོངས་ཚོགས་སྡེའི་ཁྲི་འཛིན། ཕྱག། ལྡོག་ཕྱོགས་ཚོགས་པའི་འགོ་ཁྲིདཔ། དགུ་པ། རྩ་ཚན་འདིའི་དོན་ཚན་བདུན་པའི་ཁ་པ་ཡང་ན་བདུན་ག་པའི་ནང་གསལ་ལྟར་ཆེད་མི་བསྐོས་པའི་གྲལ་གནས་སྐབས་རྒྱུན་འཛིན་ལུ་ཆ་ཤས་གྲུབ་པའི་འབྲུག་རྒྱལ་པོའི་གདུང་འཛིན་འདི་དགུང་ལོ་21བཞེས་ཚེ་རྒྱལ་ཚབ་ཚོགས་སྡེའི་ཚབ་ལུ་རྒྱུན་འཛིན་སྦེ་ཆ་ཤས་གྲུབ་མི་དེ་གི་ཐོབ་དབང་ལས་བརྟེན་པའི་རྒྱལ་ཚབ་མཛད་ནི་ཨིན། 10 པ། རྒྱལ་ཚབ་ཚོགས་སྡེའི་འཐུས་མི་ཚུ་གིས་སྤྱི་ཚོགས་ཀྱི་འདུན་ས་བདེ་དམ་གཙང་མའི་སྒོ་ལས་ཁོང་རའི་འགན་ཁུར་ཕྱག་ཕྱིད་ཞུ་ནི་དམ་བཅའ་ཕུལ་དགོ། 11 པ། འབྲུག་རྒྱལ་པོ་མཆོག་གིས་རྩ་ཚན་འདིའི་དོན་ཚན་བདུན་ཀ་པ་དང་བདུན་ཁ་པའི་ནང་གསལ་ལྟར་རྒྱལ་ཁྲིའི་ཤུལ་འཛིན་དེ་དགུང་ལོ་21ལོན་པ་ཡང་ན་འབྲུག་རྒྱལ་པོ་མཆོག་རྒྱལ་པོའི་ཁེ་དབང་སྤྱོད་ནི་ལྕོགས་གྲུབ་བསྐྱར་གསོ་བྱུངམ་ཅིག་རྒྱལ་པོའི་ཁེ་དབང་ཚུ་བསྐྱར་ཞིབ་མཛད་ནི་ཨིན་ཚེ་དེ་ལུགས་ཀྱི་གསལ་བསྒྲགས་བཀའ་ཁྱབ་ཐོག་ལུ་གནང་ནི། ཨིན་རུང་རྩ་ཚན་འདིའི་དོན་ཚན་བདུན་པའི་ག་པའི་ནང་གསལ་ལྟར་འབྲུག་རྒྱལ་པོ་མཆོག་རྒྱལ་པོའི་ཁེ་དབང་སྤྱོད་ནི་ལྕོགས་གྲུབ་བསྐྱར་གསོ་བྱུང་ཚེ་སྤྱི་ཚོགས་ཀྱི་གྲོས་ཆོད་ཐོག་ལས་དེ་ལུགས་ཀྱི་གསལ་བསྒྲགས་སྤེལ་དགོ། 12 པ། རྒྱལ་པོའི་སྐུ་འཁོར་འདི་རྒྱལ་སྲིད་སྐྱོང་སྟེ་བཞུགས་མི་དང་ཧེ་མའི་རྒྱལ་པོ་དང་དེ་ཚུ་གི་རྒྱལ་བཙུན་དེ་ཁར་ཁྲིམས་མཐུན་ཁབ་ཏུ་བཞེས་མི་ལས་འཁྲུངས་པའི་རྒྱལ་པོའི་སྲས་སྲུ་ཚུ་ཨིན། 13 པ། འབྲུག་རྒྱལ་པོ་མཆོག་དང་རྒྱལ་པོའི་སྐུ་འཁོར་ལུ་ཐོབ་རིམ་འདི་ཡང་ཀ་སྤྱི་ཚོགས་ཀྱིས་བརྩམས་པའི་ཁྲིམས་དང་འཁྲིལ་ཏེ་རྒྱལ་ཁམས་ལས་ལོ་ལྟར་གྱི་གསོལ་ཕོགས་དང་ཁ་གཞུང་འབྲེལ་དང་སྐུ་སྒེར་གྱི་དོན་ལུ་སྤྱོད་ནི་ཕོ་བྲང་དང་གཟིམ་ཆུང་བཅས་པའི་ཐོབ་དབང་དང་ཁེ་དབང་ཆ་མཉམ། ག་རྩ་ཚན་འདིའི་དོན་ཚན་13པའི་ཀ་པ་དང་13པའི་ཁ་པའི་ནང་བཀོད་པའི་རྒྱལ་པོའི་སྐུ་འཁོར་གྱི་གསོལ་ཕོགས་དང་རྒྱུ་དངོས་ཚུ་ལུ་ཁྲལ་འབབ་ཀྱི་ཡངས་ཆག་ཡོད། 14 པ། སྐུ་སྒེར་ཚོགས་སྡེ་གཅིག་ཡོད་དགོ་མི་འདི་ནང་འབྲུག་རྒྱལ་པོ་མཆོག་གིས་བསྐོ་བཞག་གནང་བའི་འཐུས་མི་གཉིས་དང་ལྷན་རྒྱས་གཞུང་ཚོགས་ཀྱི་གདམ་ཁ་གྲུབ་པའི་འཐུས་མི་གཅིག་དེ་ཁར་རྒྱལ་ཡོངས་ཚོགས་སྡེ་གི་གདམ་ཁ་གྲུབ་པའི་འཐུས་མི་གཅིག་ཚུདཔ་ཨིན། སྐུ་སྒེར་ཚོགས་སྡེའི་འགན་ཁག་འདི་ཡང་ཀ་འབྲུག་རྒྱལ་པོ་མཆོག་དང་རྒྱལ་པོའི་སྐུ་འཁོར་གྱི་ཁེ་དབང་དང་འབྲེལ་བའི་གནད་དོན་ཆ་མཉམ་དང་ཁ་རྒྱལ་པོའི་སྐུ་འཁོར་གྱི་མཛད་སྤྱོད་ཀྱི་གནད་དོན་ཆ་མཉམ། ག་རྒྱལ་ཁྲི་དང་རྒྱལ་པོའི་སྐུ་འཁོར་དང་འབྲེལ་བའི་གནད་དོན་སྐོར་འབྲུག་རྒྱལ་པོ་མཆོག་ལུ་གྲོས་འབུལ་ཕུལ་ནི། ང་རྒྱལ་གཞུང་གི་རྒྱུ་དངོས་དང་འབྲེལ་བའི་གནད་དོན་ཆ་མཉམ། ཅ་འབྲུག་རྒྱལ་པོ་མཆོག་གིས་བཀའ་རྒྱ་གནང་བའི་གནད་དོན་གཞན་ཚུ། 15 པ། འབྲུག་རྒྱལ་པོ་མཆོག་སྐུ་ཉིད་ཀྱི་མཛད་འཕྲིན་ལུ་བརྟེན་ཁྲིམས་ཀྱི་འདུན་ས་ཅིག་ནང་ལན་འདེབས་ལས་འདས་པའི་ཁར་རྒྱལ་པོ་མཆོག་གི་ངོ་བོ་དྲི་མས་མ་གོས་པ་ཅིག་ཨིན། 16 པ། འབྲུག་རྒྱལ་པོ་མཆོག་གིས་རྒྱལ་པོའི་ཁེ་དབང་སྤྱོད་སྐབས་མཛད་ནི་འདི་ཡང་ཀ་གོ་ས་དང་གཟེངས་རྟགས་ལྷན་རྒྱས་དང་གཉིས་ཀྱི་མ་ལུ་སྔར་སྲོལ་དང་ལུགས་སྲོལ་ལྟར་གྱི་བདའ་གནང་ནི་དང་ཁ་མི་ཁུངས་དང་ས་གཞི་སྐྱིད་སྡུག་སྐྱིད་སྡུག་གཞན་ཚུ་གནང་ནི། ག་བཙོན་གྲོལ་དང་དགོངས་ཡངས་བཙོན་ཚད་ཕབ་ཆག་གནང་ནི། ང་སྤྱི་ཚོགས་ནང་དཔྱད་ཡིག་དང་ཐབས་ལམ་གཞན་ཚུ་བཙུགས་དགོ་པའི་བཀའ་རྒྱ་གནང་ནི། ཅ་རྩ་ཁྲིམས་ཆེན་མོ་ཡང་ན་ཁྲིམས་གཞན་གྱི་ནང་གསལ་མ་བཀོད་པའི་གནད་དོན་དང་འབྲེལ་བའི་དབང་ཚད་ཚུ་སྤྱོད་ནི། 17 པ། འབྲུག་རྒྱལ་པོ་མཆོག་གིས་རྒྱལ་ཁམས་ཀྱི་སྐུ་མགྲོན་ཚུ་བསུ་ལེན་དང་རྒྱལ་ཁབ་གཞན་ཁར་རྒྱལ་དོན་གཟིགས་སྐོར་མཛད་དེ་རྒྱལ་ཁབ་གཞན་དང་གཅིག་ཁར་ལེགས་སྨོན་དང་མཐུན་འབྲེལ་ཡར་སྤེལ་གནང་ནི། 18 པ། འབྲུག་རྒྱལ་པོ་མཆོག་གིས་འབྲུག་པའི་མི་སེར་གྱི་ཡང་དག་པའི་མཐའ་དོན་དང་ཕན་བདེའི་དོན་ལུ་རྩ་ཁྲིམས་ཆེན་མོ་འདི་ཉེན་སྐྱོབ་དང་གོང་ལུ་བཀུར་ནི། 19 པ། འབྲུག་རྒྱལ་པོ་མཆོག་གིས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་བསྐོ་བཞག་མཛད་ནི་འདི་ཡང་ཀ་རྩ་ཚན་21པའི་དོན་ཚན་བཞི་པ་ལྟར་འབྲུག་གི་ཁྲིམས་ཞིབ་བློན་པོ་དང་ཁ་རྩ་ཚན་21པའི་དོན་ཚན་ལྔ་པ་ལྟར་མངོན་མཐོ་ཁྲིམས་དོན་གྱི་དྲང་དཔོན་ཚུ། ག་རྩ་ཁྲིམས་21པའི་དོན་ཚན་11པ་ལྟར་ཆེ་མཐོ་ཁྲིམས་དོན་གྱི་ཁྲིམས་སྤྱི། ང་རྩ་ཁྲིམས་21པའི་དོན་ཚན་12པ་ལྟར་ཆེ་མཐོ་ཁྲིམས་དོན་གྱི་དྲང་དཔོན་ཚུ། ཅ་རྩ་ཚན་24པའི་དོན་ཚན་གཉིས་པ་ལྟར་བཙག་འཐུ་ལྷན་ཚོགས་ཀྱི་བཙག་འཐུའི་ལྷན་འཛིན་སྤྱི་ཁྱབ་དང་བཙག་འཐུའི་ལྷན་འཛིན་ཚུ། ཆ་རྩ་ཚན་25པའི་དོན་ཚན་གཉིས་པ་ལྟར་རྩིས་ཞིབ་ཡོངས་ཁྱབ། ཇ་རྩ་ཚན་26པའི་དོན་ཚན་གཉིས་པ་ལྟར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དང་འཐུས་མི་ཚུ། ཉ་རྩ་ཚན་27པའི་དོན་ཚན་གཉིས་པ་ལྟར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་དང་འཐུས་མི་ཚུ། ཏ་དམག་སྡེའི་གོ་གནས་བཀོད་ཚོགས་ཀྱིས་གྲོས་འདེབས་ཕུལ་བའི་མིང་ཐོའི་ནང་གསལ་ལས་སྲུང་སྐྱོབ་དམག་སྡེའི་འགོ་བདག་ཚུ། ཐ་རྩ་ཚན་29པའི་དོན་ཚན་གཉིས་པ་ལྟར་རྩོད་དཔོན་ཡོངས་ཁྱབ། ད་བློན་ཆེན་གྱི་གྲོས་འདེབས་ཐོག་འབྲུག་གི་དངུལ་ཁང་ལྟེ་བའི་སྤྱི་འཛིན། ན་རྩ་ཚན་30པའི་དོན་ཚན་དང་པ་ལྟར་དངུལ་ཕོགས་ལྷན་ཚོགས་ཀྱི་ཁྲི་འཛིན། པ་བློན་ཆེན་གྱི་གྲོས་འདེབས་ཐོག་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན། ཕ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གྲོས་འདེབས་ཐོག་ཚོགས་ཁང་རང་སོའི་ཡོངས་ཁྱབ་དྲུང་ཆེན། བ། བློན་ཆེན་གྱི་གྲོས་འདེབས་ཐོག་གཞུང་ཚབ་དང་དོན་གཅོད་པ་ཚུ། མ། བློན་ཆེན་གྱིས་གཟེངས་ཐོན་དང་རྒན་རིམ་འབྲེལ་ཡོད་བཅའ་ཡིག་གཞན་ཚུ་དང་འཁྲིལ་ཏེ་གདམ་ངོ་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ལས་ལེན་ཏེ་གྲོས་འདེབས་ཕུལ་ཐོག་གཞུང་དྲུང་ཆེན་ཚུ། ཙ། བློན་ཆེན་གྱིས་རྒྱལ་གཞུང་ཞི་གཡོག་ལྷན་ཚོགས་ལས་གདམ་ངོ་ཚུ་ལེན་ཏེ་གྲོས་འདེབས་ཕུལ་ཐོག་རྫོང་བདག་ཚུ། 20། འབྲུག་རྒྱལ་པོ་མཆོག་གིས་མཁྱེན་བཞིན་དུ་རྩ་ཁྲིམས་ཆེན་མོ་འདི་ལས་འགལ་བ་ཡང་ན་དྲན་ཤེས་ཀྱི་རྩ་དོན་ལས་ལྕོགས་གྲུབ་མེད་པའི་དབང་ལུ་ཐལ་བའི་གྲོས་དོན་ཅིག་རྩ་ཚན་འདིའི་དོན་ཚན་21པ་དང་22པ། 23པ། 24པ། 25པ་བཅས་ཀྱི་ནང་བཀོད་པའི་བྱ་བའི་གནོད་སྐྱོན་དང་འཁྲིལ་ཏེ་སྤྱི་ཚོགས་ལྷན་བཞུགས་ཀྱི་ཆ་འཇོག་གྲུབ་ཚེ་རྒྱལ་ཁྲི་སྤང་ནི། 21པ།